རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རེས་སྤ་རོ་ཚེས་10ཉིནམ་མཇུག་ནང་ལུ་དབུ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རེས་སྤ་རོ་ཚེས་10ཉིནམ་མཇུག་ནང་ལུ་དབུ་བཞུགས་གནང་ནུག། ཏེ་སྤ་རོ་རིན་སྤུངས་རྫོང་ནང་སྦེ་ཉིནམ་བཞི་གི་རིང་མཇལ་ཁ་གནང་མི་ཚེས་10འདི་ད་རེས་མི་མང་ལུ་གུ་རུའི་མཐོང་གྲོལ་མཇལ་ཁ་གནང་སྟེ་གྲོལ་ནུག། སྤ་རོ་ཚེས་10གི་སྐབས་བྱིན་རླབས་ཆེ་བའི་སྐུ་འཆམ་དང་འོག་ཕྱོགས་པའི་ཞལ་ཚུ་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་མས། ཏེ་ཚེས་10མཇལ་བར་ལྟ་བཤལཔ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་མི་100ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཧེ་མ་གི་ཟླཝ་ནང་རྒྱ་གར་བོན་གའི་སྒང་ལུ་བསམ་རྩེ་ལས་དེད་གཡོགཔ་ཅིག་བསད་མི་ནང་དོགས་པ་ཡོད་པའི་མི་ངོམ་གཉིས་བཟུང་ཡོདཔ་ཨིན་མས། ཏེ་ཁོང་མི་ངོམ་གཉིསཔོ་འདི་ཡང་ཁ་ཉིནམ་གཅིག་ཁ་ཉིནམ་སི་ལི་གུ་རི་ལས་དང་གཞན་མི་འདི་ཁ་ཙ་དགེ་ལེགས་ཕུག་དཱད་ག་རི་ལས་བཟུང་ཡོདཔ་ཨིན་མས། ཏེ་ཁོང་དོགས་པ་ཡོད་མི་གཉིས་ཆ་ར་འབྲུག་མི་ཨིནམ་ད་ཨ་སམ་གྱི་ཁྲིམས་སྲུང་འགག་པ་གིས་ཚེ་འདས་ཀྱི་སྣུམ་འཁོར་བྱང་མི་འདི་ཡང་ལོག་ཐོབ་ནུག། འདི་དང་གཅིག་ཁར་དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གནད་དོན་འདི་གུ་ཞིབ་དཔྱད་འབད་ནིའི་དོན་ལུ་ཨ་སམ་གྱི་ཁྲིམས་སྲུང་འགག་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཚེ་འདས་དེད་གཡོགཔ་འདི་དྭངས་ཤ་ཕུན་ཚོགས་གླིང་ལས་དགེ་ལེགས་ཕུག་ལུ་ཐོཝ་ལེན་པར་འགྱོ་སྟེ་ཡོད་རུང་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཕོ་རྒས་འདི་དགེ་ལེགས་ཕུག་ལུ་མ་ལྷོད་པས་ཟེར་ཨིན་མས། ཨིན་རུང་འདི་གི་ནངས་པ་ཨ་སམ་གྱི་ཁྲིམས་སྲུང་འགག་པ་གིས་དེད་གཡོགཔ་གི་ཕུངམ་འདི་རྒྱ་གར་བོན་གའི་སྒང་གི་གཙང་ཆུ་ཅིག་ནང་ལས་ཐོབ་ཡོདཔ་ཨིན་མས། ཏེ་ཚེ་འདས་བོ་ལེ་རོ་གི་དེད་གཡོགཔ་འདི་རྒྱ་ཡི་སྒང་ལུ་སྡོད་དོ་ཡོདཔ་ད་ཁོ་ལུ་ཨམ་སྲུ་དང་ཟླཝ་11ལང་མི་བུ་ཅིག་ཡོདཔ་ཨིན་མས། ཐིམ་ཕུག་གླིང་བཞི་དང་སུད་རྒྱལ་འོག་གི་མི་སེར་ཚུ་ལུ་ད་རེས་ནངས་པ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཐོབ་ནི་འདི་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། འདི་གིས་སྦེ་འཕྲལ་ཁམས་གཅིག་ཁར་ཚོགས་མི་ཐིམ་ཕུག་རྫོང་ཁག་ཚོགས་འདུ་དང་རྒེད་འོག་འདི་ཚུ་ནང་ལས་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་བློ་གཏད་ཚུགསཔ་སྦེ་བྱིན་དགོ་པའི་ཞུ་བ་འབད་ནུག། སུད་དང་གླིང་བཞི་རྒེད་འོག་ནང་སྡོད་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་མཁོ་མངགས་འབད་ནི་ནང་ལཱ་ཁག་བཏང་སྟེ་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་རྒེད་འོག་འགོ་ཁྲིདཔ་ཚུ་གིས་ཞུ་མི་ནང་ཧེ་མ་འབད་བ་ཅིན་ཞབས་ཏོག་ཚུ་ཉིནམ་གཅིག་དང་གཉིས་ཀྱི་ནང་འཁོད་ར་ཐོབ་ཚུགས་ནི་ཡོད་རུང་ད་རེས་བདུན་ཕྲག་ལས་བཅད་དེ་དང་འཕྲལ་འཕྲལ་ཟླཝ་ལས་བཅད་དེ་འགོར་དགོཔ་ཐོནམ་མས་ཟེར་ཨིན་མས། མ་གཞི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོད་རུང་ཞབས་ཏོག་ཚུ་དུས་ཚོད་ཁར་ཐོབ་མི་ཚུགས་དོ་ཡོདཔ་ལས་མི་ཚུ་དབུགས་འགམ་དགོཔ་ཐོན་ཏེ་འདུག། ང་བཅས་ར་གི་གནམ་གྲུ་གི་ཡིག་ཚང་ནང་ལས་ཏེ་ད་ཁྱེད་ར་བུག་སྟེ་འབད་ཟེར་རྐྱབ་སྟེ་ཉིནམ་ནམ་ཅིག་ཁར་ཏེ་འགྱོ་ཚུགས་ག་འདི་ང་གིས་སླབ་མི་ཤེས། ཏེ་ད་ལྟོ་འདི་བུག་རྐྱབ་རུང་མ་རྐྱབ་རུང་ད་ལྟོ་འདི་ང་བཅས་ཀྱིས་ཏེ་ད་ས་གོ་གོ་སྐབས་མེད་ཟེར། ཏེ་ཁག་ཆེ་བའི་གནམ་གྲུ་ཁ་ལུ་བསྐྱོད་ནི་མེད་པ་ཅིན་ཏེ་དེ་ལས་འདི་ཏེ་འགྲོ་གི་འགྲོ་གི་དང་རྐང་སྟོང་སྦེ་འོང་ད་རུང་བཏུབ་སྦེ་སྦེ་ཏེ་ཨ་ནི་བཟུམ་སྦེ་གི་སྐྱིད་སྡུག་ཨ་ཙི་རེ་ཕོགཔ་འབདཝ་ད་ལུ། ཨིན་རུང་འབྲུག་མཁའ་འགྲུལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ཞབས་ཏོག་ཚུ་དུས་ཚོད་ཁར་མི་ཐོབ་པས་ཟེར་སླབ་མི་འདི་མི་བདེན་ཟེར་བཤད་ཅི། དེ་ཡང་རླུང་མ་ཤུགས་སྦེ་འཕུ་མི་དང་ས་སྨུག་སྤུབ་མི་བཟུམ་གྱི་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ན་མ་གཏོགས་ཧེ་ལི་ཀོབ་ཊར་གྱི་ཞབས་ཏོག་འདི་དུས་ཚོད་ཁར་ར་བྱིན་དོ་ཟེར་ཨིན་མས། དེ་མ་ཚད་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ལུ་གནམ་མ་བཟང་རུང་ཡང་ཞབས་ཏོག་ཚུ་བྱིན་དོ་ཟེར་བཤད་ཅི། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་མི་ཚུ་གཞུང་གི་ཁས་བླངས་དང་འཁྲིལ་ཏེ་ཧེ་ལི་ཀོབ་ཊར་ཞབས་ཏོག་གི་གླ་ཕབ་ཆ་འདི་བརྒྱ་ཆ་60་བྱིན་ནི་ལུ་སྒུག་པའི་བསྒང་ར་ཡོད་ཟེར་ཨིན་མས། ད་རེས་ཁོང་ཆ་ཁྱབ་ལུ་གླ་ཕབ་ཆ་བརྒྱ་ཆ་50་བྱིན་དོ་ཡོདཔ་ཨིན་མས། ད་རུང་ཁོང་འགོ་ཁྲིདཔ་ཚུ་གིས་འབད་བ་ཅིན་ཞི་གཡོགཔ་ཚུ་གི་དོན་ལས་ཡང་གླ་ཕབ་ཆ་འདི་ལོག་འགོ་བཙུགས་དགོཔ་འདུག་ཟེར་ཨིན་མས། ཏེ་ད་མི་སེར་ལུ་ཏེ་གོང་འཕེལ་དང་འགྱུར་བ་ཏེ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མི་སེར་གྱི་ཞབས་ཏོག་ཞུ་མི་ལགས། ཏེ་ང་བཅས་ར་གི་ཏེ་ཞི་གཡོགཔ་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ཞི་གཡོགཔ་འདི་ཚུ་ལུ་ཏེ་མཐུན་རྐྱེན་འདི་ང་བཅས་ར་མི་སེར་དང་འདྲ་མཉམ་སྦེ་ཏེ་གནང་ཚུགསཔ་ཅིག་ཡོད་པ་ཅིན་ཏེ་ཁེ་ཕན་སྦོམ་སྦེ་ར་བྱུང་ནི་མས་ཟེར། ཏེ་འདས་པའི་གི་གཞུང་བཞུགས་པའི་གི་སྐབས་ལུ་ཏེ་གནང་སྟེ་ཡོད། ཏེ་བར་སྐབས་ཅིག་ཁ་ལས་ཏེ་འདི་ཏེ་བཏོག་སྟེ་བཏང་ད་ཡི། ཏེ་ཨ་ནི་ལོག་སྟེ་ར་ཏེ་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཏེ་ཞུ་བ་ཕུལ་ཨིན་པས་ཟེར་ཞུ་ནི་ལགས། དེ་ལུ་ནང་སྲིད་བློན་པོ་གིས་གསུངས་མི་ནང་མི་སེར་ཚུ་ལུ་གླ་ཕབ་ཆ་གི་གནད་དོན་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ཚོགས་ཆུང་ཅིག་གིས་བསྐྱར་ཞིབ་འབད་བའི་བསྒང་ཡོདཔ་མ་ཚད་ཞི་གཡོགཔ་དང་བླམ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཡང་གཞི་བཀོད་གསརཔ་ཅིག་བཟོ་ནི་གི་འཆར་གཞི་ཡོདཔ་ཨིན་མས། ད་རུང་བློན་པོ་གིས་ཞི་གཡོགཔ་ཚུ་གི་དོན་ལས་གླ་ཕབ་ཆ་མེདཔ་སྦེ་བཟོ་མི་འདི་ཁོང་ལུ་ཉིན་ལྟར་གྱི་འཐུས་དང་འགྲོ་འགྲུལ་གྱི་འཐུས་ཚུ་བྱིན་དོ་ཡོད་མི་ལུ་བརྟེན་ཏེ་ཨིན་ཟེར་གསུངས་ཡི། ཏེ་བློན་པོ་གིས་གསུངས་མི་ནང་སྒེར་གྱི་ཧེ་ལི་ཀོབ་ཊར་ཞབས་ཏོག་འདི་འགོ་བཙུགས་པའི་སྒང་ལས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་ཡར་དྲག་འགྱོ་བའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཁ་ཙ་ལས་འགོ་བཙུགས་མི་Four Nations Boxing Championship ཟེར་མི་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་རྒྱལ་མི་ཚུ་གིས་འགྲན་བསྡུར་ཁག་བཞི་ནང་ལུ་གྲལ་ཁར་གཏོགས་ས་ལས་གསུམ་རྒྱལ་ཡོདཔ་ཨིན་མས། ཏེ་འགྲན་བསྡུར་ཉིནམ་དང་པའི་ནང་ར་རྒྱལ་ཁ་གསུམ་ཐོབ་ཡོདཔ་ལས་མཛོ་ཁལ་རྒྱལ་མི་ཚུ་ཡང་བློ་སྟོབས་ཐོབ་ཡོདཔ་མ་ཚད་ལྟདམོ་ལྟ་བར་འོང་མི་ཚུ་ཡང་ངལ་རངས་ཡོདཔ་ཨིན་མས། ཕུག་རྒྱལ་གྱི་ལྗིད་ཚད་ཀེ་ཇི་60་འབད་མི་དབྱེ་ཁག་ནང་ཀྲོང་གསར་ལས་སྐྱེས་ལོ་21་ལང་མི་ཀུན་ལེགས་ཀྱིས་དོ་འགྲན་ཡིད་ངེས་ཐིང་ངེ་སྦེ་འབད་དེ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་མཛོ་ཁལ་རྒྱལ་མི་བཞི་ཡོདཔ་ད་ཀུན་ལེགས་ཀྱི་ཤུལ་མའི་རྩེད་འགྲན་འདི་དངུལ་གྱི་རྟགས་མའི་དོན་ལུ་འབད་ནི་ཨིན་མས། མེཆ་རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་མ་བཏུབ་བཏུབ་རྩེད་ཡི་ཞུ་ནི་ལགས། ཏེ་ང་བཅས་ཀོཆ་འདི་ཚུ་བསྟེན་བྱིན་མི་ཊེཀ་ནིཀ་འདི་ཚུ་ག་ར་ཡུསི་འབད་སྦེ་མ་བཏུབ་བཏུབ་རྩེད་ཡི་ཞུ་ནི་ལགས། ཏེ་ཀོཆ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་འབྲུག་མི་ཡོངས་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། རྒྱབ་སྐྱོར་འབད་དོ་མི་ནཱ་བུ་ཡང་རྒྱབ་སྐྱོར་མཛད་པ་ཅིན་ཞུ་ནི་ལགས། དེ་ལས་ཨམ་སྲུ་གི་ལྗིད་ཚད་ཀེ་ཇི་48་འབད་མི་དབྱེ་ཁག་ནང་མོང་སྒར་ལས་སྐྱེས་ལོ་22་ལང་མི་འཆི་མེད་དབང་མོ་གིས་དོ་འགྲན་མ་བཏུབ་བཏུབ་སྦེ་འབད་དེ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་ཡང་མཛོ་ཁལ་རྒྱལ་མི་བཞི་ཡོདཔ་ད་འཆི་མེད་ཀྱི་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མའི་དོན་ལུ་འབད་ནི་ཨིན་མས། འཆི་མེད་དབང་མོ་བྷུ་ཊཱན། ང་ར་གིས་རྐྱངམ་ཅིག་མེན་ལགས། འབྲུག་མི་ཡོངས་ཀྱི་རྒྱབ་སྐྱོར་ལུ་བརྟེན་ཏེ་གིས་ཟེར་ཞུ་ནི་ཨིན་ལགས། ད་ནེགསི་བོཊ་འདི་འབད་བ་ཅིན་ཕའི་ནཱལ་ཨིན་ལགས། ཏེ་ཕའི་ནཱལ་ནང་ལུ་ཡང་སྒེར་གྱི་རྒྱབ་སྐྱོར་ཅིག་མཛད་པའི་བཀའ་དྲིན་བསྐྱང་ཟེར་ཞུ་ནི་ཨིན། དེ་བཟུམ་སྦེ་ཨམ་སྲུ་གི་ལྗིད་ཚད་ཀེ་ཇི་50་འབད་མི་དབྱེ་ཁག་ནང་བསམ་རྩེ་ལས་སྐྱེས་ལོ་18་ལང་མི་འཇིགས་བྲལ་བཟང་མོ་གིས་དོ་འགྲན་འགྲན་ཟླ་སྦེ་ར་འབད་བའི་ཤུལ་ལུ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་མཛོ་ཁལ་རྒྱལ་མི་གསུམ་རྐྱངམ་ཅིག་ཡོདཔ་ལས་འཇིགས་བྲལ་གྱི་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མའི་དོན་ལུ་འབད་ནི་ཨིན་མས། ཏེ་ད་རིས་ང་ར་འགོ་དང་པ་སི་ནི་ཡར་ཀེ་ཊ་གོ་རི་ནང་རྩེད་ནི་འདི་གིས་རྒྱལ་ཁ་ཐོབ་ལས་བརྟེན་ང་གནམ་མེད་ས་མེད་སེམས་དགའ་ཡི་ཞུ་ནི་ཨིན། ཏེ་འདི་ཡང་ག་ར་ང་ར་གི་ཀོཆ་དང་ཕམ་དེ་ལས་ང་ར་གི་མཛོ་ཁལ་གྱི་ཊིམ་མེཊ་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་ཨིན་ལགས། We have Karma Phuntsho from Bhutan and Ustad Muhammad from Bangladesh. ཨིན་རུང་འབྲུག་པའི་མཛོ་ཁལ་རྒྱལ་མི་ཀརྨ་ཕུན་ཚོགས་ཀྱིས་རྩ་འགེངས་ཏེ་འབད་རུང་བང་ལ་དེཤ་ལས་ཕམ་སོངམ་ཨིན་མས། ཉིནམ་གསུམ་གྱི་འགྲན་བསྡུར་ལས་རིམ་འདི་ནངས་པ་མཇུག་བསྡུ་ནི་ཨིན་མས། ཏེ་ཁ་ཙ་འགྲན་བསྡུར་འབད་ས་ལུ་ལྟདམོ་བལྟ་མི་100ལས་བཅད་དེ་འཛོམས་ནུག། འགྲན་བསྡུར་ལས་རིམ་འདི་འབྲུག་མཛོ་ཁལ་སྤྱི་བདེ་གིས་ད་རེས་འགོ་དང་པ་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་དང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། ཏེ་འགྲན་བསྡུར་འདི་ནང་རྒྱ་གར་དང་བལ་པོ་དེ་ལས་བང་ལ་དེཤ་ལས་མཛོ་ཁལ་རྒྱལ་མི་24ཡོདཔ་ད་འབྲུག་ལས་15ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་17ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནད་ཀྱི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཞུ་ནི། དེ་བཞིན་མནའམ་ལེན་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The མངམ་emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དྲགས་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིབ་སྦེ་ཕྱི་ཁར་འཐོན་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བདའ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་མས་ཟེར་ཡར་རྒྱས་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་ དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDSTC སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDSTC འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་དེ་BCDSTC ནང་ལས་ག་ཅི་བདའ་ཚུགསཔ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འོག་འཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1ཇི་ཤི་ལས་ཚུར་འདི་ཟླཝ་གསུམ་ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་བདའ་ཚུགས་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས། ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡང་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་དེ་སྦེ་ལགས། अरूको लागि उमेरको अनुसारमा राम्रो जान्दछ, हैन? अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, हैन? अहिले भन्दैछ नि, तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་གི་སློབ་ཚན་BSc in Life Science, BSc in Mathematics, BSc in Chemistry and BSc in Physics གི་དོན་ལུ་ཡོངས་འབྲེལ་རིམ་ལུགས་ཐོག་ལས་འཛུལ་ཞུགས་འབད་ནི་འདི་ཡང་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024སློབ་རིམ་12པ་མཐར་འཁྱོལ་མི་དང་ཡང་ན་འདས་པའི་ལོའི་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་ཁྱད་ཚད་དང་ལྡན་པ་ཅིན་འཛུལ་ཞུགས་ཀྱི་དོན་ལུ་ཞུ་ཡིག་བཙུགས་གནང་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁྱོད་ར་ཧེ་མ་ལས་མཐོ་རིམ་སློབ་གྲྭ་སོ་སོ་ཚུ་ནང་ལུ་གདམ་འཐུ་གྲུབ་ཡོད་པ་ཅིན་གོང་གི་མཐོ་རིམ་སློབ་གྲྭ་ཚུ་ནང་གི་སློབ་ཚན་ནང་ལུ་ཞུ་ཡིག་བཙུགས་ནི་གི་འོས་འབབ་མེད་ཟེར་མས། ཏེ་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ཅིན་http://admission.rub.edu.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚེ་ཚད་དང་སྐྱེ་བ་རིན་བསྡུར་གྱི་ཞབས་ཏོག་ཚུ་ཆ་འཇོག་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་177-3203ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟངས་འཛིན་གྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་གྱི་མི་ངོམ་ཚུ་གིས་ཁྱོད་རའི་ས་ཆ་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་འཁོར་ལམ་བདའ་སྟེ་དང་ལམ་འཛོམས་ས་གོ་ཚུ་ནང་དེ་ལས་ཁྱོད་རའི་སྒེར་གྱི་ས་ཆ་ནང་ལུ་འབད་རུང་བཙུགས་མི་ཆོག་ཟེར་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་རྐྱངམ་ཅིག་སྟོན་དགོ་ཟེར་མས། དེ་བཟུམ་མའི་བརྡ་བྱང་ཚུ་ཧེ་མ་ལས་བཙུགས་ཏེ་ཡོད་པ་ཅིན་འཕྲལ་མགྱོགས་སྦེ་ར་བཏོན་གཏང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་འབད་རུང་རང་སོའི་ས་དང་སྒྲིང་ཁྱིམ་ངོས་འཛིན་འབད་ནི་གི་དོན་ལུ་ཁྲོམ་སྡེ་གིས་སྤྲོད་ཡོད་པའི་ཁ་བྱང་འདི་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིནམ་ད་སྒྲིང་ཁྱིམ་གྱི་ཇོ་བདག་གསརཔ་ཚུ་གིས་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལས་རང་སོའི་སྒྲིང་ཁྱིམ་གྱི་ཁ་བྱང་ཚུ་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་778-2798ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ན་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་མཐུན་བཟོ་སྟེ་བལྟ་དགོཔ་ཨིན། ན་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་གསལ་གྱི་ལས་རིམ་ནང་ལུ་དོན་ཚན་འདི་ཨིན་པ་ཅིན་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་དང་གཙོ་རིམ་ལས་འགུལ་དང་ཐབས་བྱུས་འདི་ཚུ་ཏེ་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་མང་ལུ་འདི་གི་དྲི་ལན་འབད་དེ་གིས་སྦེ་ཕུལ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་དང་སྒོ་ནོར་བློན་པོ་ནཱ་བྱོན་ཏེ་གིས་སྦེ་ཡོད་ཟེར། མི་རྗེ་ཁྱོད་ར་ད་རེས་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། ཨིན་རུང་ང་ར་གིས་ཞུ་བ་ཕུལ་བཞིན་དུ་ཏེ་ཁག་ཆེ་སེལ་དགོ་པས་མནོ་སྟེ་གིས་སྦེ་ཐུགས་བཞེད་ཨ་ནེམ་ཅིག་རྒྱ་ཆེ་ས་ལས་གནང་སྟེ་གིས་སྦེ་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་མ་གཞི་ལྷན་ཁག་གི་གནས་ཚད་ཁར་ལུ་ཕྱག་ལཱ་གི་རིམ་པ་ཚུ་བལྟ་བ་ཅིན་ལེ་ཤ་ར་གནངམ་ཨིན་པས་ཟེར། ཨིན་རུང་ད་རེས་ལས་རིམ་གྱི་ངོ་སྤྲོད་ཀྱི་གདངས་བཟུམ་ཅིག་སྦེ་མི་རྗེ་གིས་ལོ་གཅིག་ནང་ལུ་དམིགས་བསལ་གྱི་གྲུབ་འབྲས་ཅིག་ག་ཅི་ར་བཏོན་ཡི་ག་ཟེར་མི་ཅིག་ཨ་ནི་ཅིག་ཞུ་ནི་མས། ལགས། ལགས་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་ཕུན་ཚོགས་ཁྱོད་ར་ལུ་ཏེ་ང་བཅས་ར་ལྷན་ཁག་ལུ་ལྷག་པར་དུ་ང་ར་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ང་བཅས་ར་ད་འབྲུག་མི་ཡོངས་ད་རེས་རྒྱང་མཐོང་གི་ལས་རིམ་འདི་གཟིགས་གནང་མི་དང་སྙན་གསན་གནང་མི་འབྲུག་མི་ཕྱི་ཁར་ཡོད་མི་དང་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་21་རྒེད་འོག་205་ནང་ལུ་བཞུགས་ཏེ་ཡོད་མི་ག་ར་ལུ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་འདི་གཟིགས་པ་ལེགས་སོ་ཟེར་ཞུ་གེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་ལྟོ་མ་གཞི་གི་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ལྷན་ཁག་ནང་ལུ་ཏེ་ལཱ་འདི་ང་བཅས་ར་འབད་ཚུགས་ཚུགསཔ་ང་བཅས་ར་གིས་རྩ་འགེངས་ཏེ་སྦེ་ཏེ་ལཱ་འབད་དེ་སྡོད་པའི་གི་ལོ་གཅིག་གི་ནང་ལུ་གྲུབ་འབྲས་མ་པ་མ་ཐོབ་ཐོབ་སྦེ་ང་བཅས་རའི་ཁ་ཐུག་ལས་འབད་བ་ཅིན་ང་བཅས་ར་གི་རེ་བ་ལས་ལྷག་སྟེ་ཏེ་བཏོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་མ་པ་ལྟ་མ་ང་བཅས་ར་གསུང་གྲོས་གནང་ཡི་གནང་ཡི་འབདཝ་ད་ལུ་གཞན་མི་འདི་ཚུ་ཞུ་ནི་གི་གོ་སྐབས་ཐོབ་དོ་འོང་། ཨིན་རུང་ར་གཙོ་རིམ་སྒྲིག་སྟེ་གིས་སྦེ་ཁག་དག་པ་ཅིག་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་གཅིག་དང་པ་དང་པ་ང་རའི་ཁ་ཐུག་ལས་ད་གྲུབ་འབྲས་སྦོམ་ཤོས་འདི་ཏེ་ང་བཅས་ར་འདས་པའི་གི་ལོ་ནང་ལུ་ཏེ་འཆར་གཞི་13་འདི་ང་བཅས་རའི་ཁ་ཐུག་ལས་མ་བཏུབ་བཏུབ་སྦེ་བརྩམས། ཏེ་འདི་ཚུ་ཆ་འཇོག་གྲུབ་སྟེ་གིས་སྦེ་ལག་ལེན་འཐབ་ནི་གི་འགོ་བཙུགས་ཚུགས་མི་འདི་ཨིནམ་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་ལས་སྣ་ག་ཅི་ར་བརྩམས་ཏེ་འབད་རུང་འཆར་གཞི་ག་ཅི་བརྩམས་ཏེ་འབད་རུང་ར་གཞི་བཞག་ས་གི་ཏེ་ང་བཅས་ར་ཏེ་གཞི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལྷན་ཁག་གི་དོན་ལུ་ཏེ་འཆར་གཞི་13་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ཡིག་ཆ་ཅིག་རྐྱངམ་ཅིག་མེན་པར་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་ས་གི་ལཱ་འབད་ནི་གི་དོན་ལས་ཏེ་མ་འོངས་པ་ལུ་ང་བཅས་ར་གི་གྲུབ་འབྲས་འདི་བཏོན་ཚུགས་ཅི་ག་མ་ཚུགས་ཅི་ག་འདི་ལྟ་རྟོག་འབད་ནི་གི་གོ་སྐབས་ཅིག་ཡང་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་འཆར་གཞི་13་རྐྱངམ་ཅིག་མེན་པར་དོ་རུང་ར་འཕྲལ་ཁམས་ཅིག་ཁར་ང་བཅས་རའི་ཁ་ཐུག་ལས་ད་གཙོ་བོ་ར་ང་ར་གི་ད་ལྷན་ཁག་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གིས་ཏེ་ཁོང་ར་རྩ་འགེངས་ཏེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་Agri Food Sector Strategy ཟེར་ཨ་ནི་དབྱིན་ལོ་2034་གི་དོན་ལས་ང་བཅས་ར་གི་ཏེ་ཐབས་བྱུས་ཅིག་ཡིག་ཆ་ཅིག་འདི་ཡང་ཏེ་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་གྲུབ་འབྲས་སྦོམ་ཤོས་ཅིག་སྦེ་ཏེ་བརྩི་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅོག་ང་བཅས་ར་གི་ད་གཞན་མི་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་ལས་འགུལ་ལས་སྣ་ཅིག་ཨིན་པས་ལགས། ད་ཤིང་ལྕམ་ད་ཤིང་འབྲས་ཀྱི་ལྕམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཏེ་ན་ཧིང་ང་བཅས་ར་2024་ནང་ལུ་བཟུམ་ཅིག་འབད་བ་ཅིན་ཤོ་ཐེངས་གསུམ་པམ་འདི་ཨིན་པས་ཟེར་ཞུ་ནི་ལགས། Third phase། ད་ཨ་ནི་འབདཝ་ད་ལུ་ང་བཅས་འདི་ཡང་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་གྲུབ་འབྲས་ཅན་ཅིག་སྦེ་ཏེ་ང་བཅས་ར་གིས་ཏེ་ལཱ་འདི་ཚུ་འབད་ཚུགས་ཅི་ཟེར་ཞུ་ནི་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ཁ་ཐུག་ལས་ད་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་དང་འདི་ཚུ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལས་འགུལ་ཅིག་གི་ནང་ལས་སྦེ་ཏེ་དཔེ་འབད་བ་ཅིན་རྫོང་ཁག་ཆུ་ཁ་དང་དར་དཀར་ན་ཏེ་གསར་སྤང་དང་བསམ་རྩེ་ཚུ་ལས་ཕར་གྱི་ཏེ་ང་བཅས་ར་ལས་འགུལ་ཅིག་ཡོད་པས་ལགས། ད་ལས་འགུལ་འདི་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཏེ་ཁོང་གིས་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་སྦེ་འོང་ནི་གི་དོན་ལས་ཏེ་ང་བཅས་མི་ནི་ཊི་ལར་ཟེར་འཕྲུལ་གླང་ཆུང་ཀུ་ཅིག་ང་བཅས་ར་ཧ་ལམ་བསྡོམས་ཀྱིས་420་ལྷགཔ་ཅིག་ང་བཅས་ཏེ་བགོ་བཀྲམ་འབད་ཚུགས་ཅི་ཟེར་ཏེ་ཨ་ནི་ཅིག་ཞུ་ནི་ལགས། དེ་བ་ཁག་ཆེ་བ་ང་བཅས་ར་ལས་རིམ་ནང་ལུ་ཏེ་འཆར་གཞི་ནང་ལུ་མ་ཚུད་མི་ང་བཅས་རའི་ཁ་ཐུག་ལས་ཏེ་ཁག་ཆེ་བའི་གི་གྲུབ་འབྲས་ཅིག་ག་ཅི་ཐོན་ཚུགས་ཅི་ཟེར་བ་ཅིན་འཕྲལ་ཁམས་ཅིག་ཁར་མ་པ་བརྡ་བརྒྱུད་ནང་ལས་ཕར་ཡང་ཏེ་ང་བཅས་ཐོན་ཡི་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གི་མ་འོངས་པའི་གི་ཏེ་འགོ་ཁྲིདཔ་ང་བཅས་ར་ད་རེས་ཀྱི་ན་གཞོན་ཨ་ལུ་འདི་ཚུ་ཨིན་པས་ཟེར་ཞུ་ནི། སློབ་གྲྭ་ནང་ལས་ཕར་ཡོད་མི་གི་ད་ང་བཅས་ར་གི་ད་ཨ་ལུ་འདི་ཚུ་གི་གཟུགས་ཁ་ལུ་ཏེ་ཟས་བཅུད་ཡོད་པའི་གི་ཏེ་ཟས་ང་བཅས་ར་སྤྲོད་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ད་ འཛམ་གླིང་བཟའ་ཆས་ཚོགས་སྡེ་ཟེར་FAO་ཟེར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་གཙོ་ར་ང་བཅས་ར་མི་རྗེ་བློན་ཆེན་གྱི་དབུ་ཁྲིད་བཟང་པོའི་གི་འོག་ལུ་གྲུབ་འབྲས་སྦོམ་ཤོས་ཅིག་འདི་ང་བཅས་ར་གི་ཨ་ལུ་རེ་རེ་ལུ་ཉིནམ་རེ་རེ་ནང་ལུ་སྒོང་རྡོག་རེ་ཟེར་བའི་གི་ལས་རིམ་ཅིག་ཡང་ཏེ་ང་བཅས་འགོ་བཙུགས་སྦེ་སྦེ་ཏེ་ཨ་ནི་ད་ལྟོ་ལས་རིམ་འདི་ཚུ་མ་བཏུབ་བཏུབ་སྦེ་འགྱོ་དོ་ཟེར་ཞུ་ནི་ལགས། ད་མཇུག་ཅིག་ཞུ་གེ་ལགས། ད་གྲུབ་འབྲས་ཀྱི་ནང་ལས་མཇུག་ཅིག་འདི་ང་བཅས་ར་གི་ད་ལས་རིམ་དང་འཆར་གཞི་འདི་ཚུ་ག་དེ་སྦེ་ལེགས་ཤོམ་སྦེ་བརྩམས་ཏེ་འབད་རུང་ར་མཇུག་མཐའ་མཇུག་ལུ་ཏེ་ང་བཅས་ར་དགོཔ་འདི་མ་དངུལ་འདི་ཨིན་པས་ཟེར། ད་ད་རེས་ང་བཅས་ར་གི་ད་འཆར་གཞི་13་འདི་གཟིགསཔ་འདྲཝ་ཅིག་འབད་དེ་འབད་རུང་ར་ང་བཅས་ར་གིས་ཐད་རི་བ་རི་སྦེ་ད་ག་ར་ཆ་འཇོག་གྲུབ་སྟེ་སྦེ་ཐོབ་སྟེ་ཡོད་པའི་གི་ད་ཨིང་སྐད་ནང་འབད་བ་ཅིན་རོགས་སི་ཀིའོརཌ་བ་ཇེཊ་ཟེར་སླབ་མས་ལགས། ད་ཨ་ནི་འདི་ཏེ་ག་ར་ང་བཅས་ར་གིས་བགོ་བཀྲམ་འབད་དེ་ཡོད་མི་ག་ར་ཐོབ་སྟེ་ཡོད་ག་ཟེར་བ་ཅིན་མེད་ལགས། ད་ཨ་ནི་འབད་ནི་འདི་གིས་ལས་རིམ་ཅིག་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་སཱས་ཊེན་ཕཱནཌ་ཟེར་ང་བཅས་ར་གིས་ད་མ་དངུལ་མཁོ་སྒྲུབ་འབད་ནི་གི་ལས་རིམ་ཅིག་ཡང་བརྩམས་ཏེ་གིས་སྦེ་ཕྱག་ལཱ་གནང་སྟེ་གིས་སྦེ་འདི་ནང་ལུ་ཡང་དུམ་གྲ་རེ་གྲུབ་འབྲས་ཅིག་བཏོན་ཏེ་ཡོད་ཟེར་ཏེ་ཨ་ནི་ཞུ་གེ་ཟེར་ཞུ་ནི་ལགས། ལགས་སོ། མི་རྗེ་མ་གཞི་ཕྱག་ལཱ་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་ཨིན་རུང་བཅུད་བསྡུ་སུ་ཅིག་སྦེ་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་ཅི་ང་ར་གིས་མ་གཞི་ཨ་ནི་སྦེ་བལྟཝ་ད་ལུ་མི་རྗེ་ཏེ་གཟིགས་སྐོར་ནང་ལེ་ཤ་ཅིག་ར་བྱོན་ཡི་ཟེར། མ་གཞི་འདི་ཚུ་སྐྱོན་བཏང་ནི་གི་དོན་ལུ་དྲི་བ་འདྲི་ནི་གི་དོན་ལུ་མེན་པར་ཏེ་དགག་བཤེར་དང་སེལ་ཉམས་ཀྱི་སྒོ་ལས་བརྡ་བརྒྱུད་ཀྱི་ཕྱག་ཞུ་མི་ཅིག་འབདཝ་ད་ལུ་ཏེ་མི་རྗེ་ཚུ་ག་ཅི་མཛད་དོ་ག་ཡང་ཅིག་གིས་བལྟ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་མི་རྗེ་རྫོང་ཁག་མང་ཧེང་བཟོ་ཅིག་ནང་ལུ་ར་ཏེ་སོ་ནམ་གྱི་ལྟ་སྐོར་ནང་ཟེར་རུང་འདྲ་གཟིགས་སྐོར་ལེ་ཤ་ཅིག་ར་གནང་ས་ཨ་ནི་སྦེ་མཇལ་ཡི་ལགས། ཨ་ནི་འབདཝ་ད་མི་སེར་སོ་ནམ་པ་ཚུ་ལུ་མི་རྗེ་གཟིགས་སྐོར་ནང་བྱོན་འབདཝ་ད་སྟབས་མ་བདེཝ་སྦོམ་ཤོས་ཅིག་སོ་ནམ་གྱི་ཐད་ལས་འབད་རུང་འདྲ་སྒོ་ནོར་གྱི་ཐད་ལས་འབད་རུང་འདྲ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་ཏེ་ང་བཅས་ར་རྫོང་ཁག་20་ཡོད་ས་ལས་ད་ལྟོ་ཚུན་ཚོད་ཀྱི་བར་ན་འདས་པའི་གི་ལོ་གཅིག་ནང་ལུ་ཏེ་རྫོང་ཁག་ལ་ལུ་ཅིག་ནང་ལུ་ཏེ་ང་རྫོང་ཁག་ལྟེ་བ་ནང་ར་ལྷོད་སྦེ་སྦེ་ཁོང་ར་ཏེ་ང་བཅས་ར་རྫོང་ཁག་བདག་སྐྱོང་གི་ཏེ་ལས་བྱེདཔ་འདི་ཚུ་ཡང་ཏེ་ཕྱད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལ་ལུ་ཅིག་ནང་ལུ་ཕྱེད་ཀ་ཅིག་ས་གོ་ལ་ལུ་ཅིག་ནང་ལྷོད་སྦེ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཡོངས་བསྡོམས་ཧ་ལམ་རྫོང་ཁག་20་ཡོད་ས་ལས་17་ནང་ལུ་ང་གིས་ཧ་ལམ་ཅིག་ལྷོད་ཚུགས་ནུག་ཟེར་ཞུ་ནི་ལགས། ཨིན་རུང་ར་རྫོང་ཁག་ལ་ལུ་ཅིག་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་ཁོང་ར་གི་རྫོང་ཁག་ལྟེ་བ་ནང་འདི་ལྷོད་མ་ཚུགས་ཟེར་ཞུ་ནི་ལགས། ཨིན་རུང་ཁོང་ར་གི་ད་དྲུང་ཁག་ཡང་ལ་ལུ་ཅིག་ཁར་ལུ་ཏེ་རྒེད་འོག་ནང་ལས་ཕར་ལྷོད་སྦེ་སྦེ་ཏེ་ང་ར་གི་དོན་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་རང་ལུ་གོ་སྐབས་ཟེར་རུང་འདི་ཡང་ཏེ་གནམ་མེད་ས་མེད་མི་སེར་ལུ་ཕྱག་ཞུ་ནི་གི་གོ་སྐབས་དང་ཏེ་ང་བཅས་ར་འབྲུག་རྒྱལ་ཁབ་འདི་གཅིག་ལས་འབདན་ཏེ་ཏེ་རོགས་ཏེ་འབྲུག་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་འབད་ནི་ཁྱད་པར་ཅན་ཅིག་ཨིན་པས། ག་ཏེ་འབད་རུང་ཏེ་གནས་བཟུམ་ཅིག་ར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་ར་ལུ་ཡང་གནམ་མེད་ས་མེད་འདི་ཁེ་ཕན་བྱུང་ཡི་ཟེར་ཞུ་ནི་ལགས། ད་ནཱ་གི་ཐད་ཀར་དྲི་བ་གི་ལན་འདི་ཞུ་རོགས་ཞུ་བ་ཅིན་མི་སེར་གྱི་དཀའ་ངལ་འདི་གཅིག་མེན་པས་ཟེར་ཞུ་ནི་ལགས། ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་ང་བཅས་ར་འབྲུག་པའི་མི་འདི་ག་ར་ཏེ་ཁ་རྗེ་བསོད་ནམས་ཡོད་མི་གི་ཏེ་མི་ཨིན་པས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དུམ་གྲ་རེ་སྟབས་བདེཝ་མ་བདེཝ་ཡོད་ཟེར་ཞུ་ནི། ད་ནཱ་གི་དྲི་བ་འདི་ཏེ་ང་བཅས་ར་དཀའ་ངལ་རེ་ཟེར་ཨ་ནི་སྦེ་གསུངས་ཏེ་ལགས། དཀའ་ངལ་རེ་རེ་སྦེ་མེན་པར་ཧ་ལམ་ཅིག་ར་འདུག་ཟེར་ཞུ་ནི་ལགས། གཅིག་དང་པ་དང་པ་འདི་ང་བཅས་ར་གི་ཏེ་ང་བཅས་ར་ལཱ་རྩ་འགེངས་ཏེ་འབད་དེ་འབད་རུང་ར་ཏེ་མཇུག་མཐའ་མཇུག་ལུ་ཐོག་བསྡུ་རནམ་ད་ལུ་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་ཨ་ནི་ཅིག་འདུག་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ལུ་ང་བཅས་ར་གི་སོ་ནམ་གྱི་ཏེ་ཞིང་ཁ་ལས་ཕར་ལུ་ཏེ་ཞིང་ཆུ་མ་ལང་པའི་གི་དཀའ་ངལ་དུམ་གྲ་རེ་ཨིན་ནི་འདི་མ་ང་བཅས་ར་འདས་པའི་གི་གཞུང་ཟེར་ནི་མེད། ད་རེས་ཀྱི་གཞུང་ཟེར་ནི་མེད། རྩ་འདི་འགེངས་དོ་ལགས། དེ་ནང་ལུ་ཏེ་རྒྱབ་སྐྱོར་ཕུལ་ནི་གི་ཏེ་དཀའ་ངལ་ཅིག་འདི་ང་བཅས་ཞིང་ཆུ་མ་ལང་པའི་གི་དཀའ་ངལ། ད་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་གྲུབ་འབྲས་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་མ་ཤོར། ཏེ་ཞིང་ཆུ་ཡང་མ་བཏུབ་བཏུབ་སྦེ་ཏེ་ཐོབ་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་སྐྱེད་འདི་ཚུ་ལེགས་ཤོམ་སྦེ་ཐོན་ཏེ་འབད་རུང་ར་ཅིག་དཀའ་ངལ་འདི་ཁོང་ར་གི་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་དཀའ་ངལ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་ཅོག་ར་འཐདཔ་སྦེ་ཅིག་འདི་ད་རེས་ང་བཅས་ར་དེང་སང་ང་བཅས་ར་འབྲུག་རྒྱལ་ཁབ་ཟེར་ནི་མེད། ཏེ་རྒྱལ་ཁབ་ག་ཏེ་འབད་དེ་འབད་རུང་ར་རྒྱལ་སྤྱི་གི་ནང་ལུ་ར་ང་བཅས་ར་གི་ཏེ་གྲོང་གསེབ་ནང་ལས་ཏེ་གནས་སྤོ་སྟེ་གི་སྦེ་ཁྲོམ་ཁར་འོང་སྟེ་གི་ཡོད་མི་གི་ད་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སོ་ནམ་གྱི་ད་གྲོང་གསེབ་ཀྱི་ནང་ལས་ཕར་ཏེ་སོ་ནམ་ཞིང་ལཱ་འབད་མི་གི་མི་རློབས་འདི་མར་ཉམས་ཏེ་འགྱོ་བའི་གི་དཀའ་ངལ་ཨ་ནི་འདི་ཚུ་འདུག་ཟེར་ཞུ་ནི་ལགས། ལགས། མི་རྗེ་གིས་དཀའ་ངལ་ཚུ་བཅུད་བསྡུ་སྟེ་གི་སྦེ་གསུངམ་ཨིན་པས་ལགས། ང་ར་གི་ཁ་ཐུག་ལས་དཀའ་ངལ་རེ་རེ་བཞིན་དུ་གི་ཐབས་ལམ་ག་ཅི་སྟོན་དོ་ག་ཟེར་ལོགས་སུ་སྦེ་མི་ཞུ། མི་རྗེ་གིས་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་སྦེ་ར་བཀའ་དྲིན་བསྐྱང་གནང་ཟེར། ལགས། གཅིག་འདི་ད་དཀའ་ངལ་འདི་ཚུ་སེལ་དགོ་ནི་ཅིག་འཆར་གཞི་13་པའི་གི་དམིགས་ཡུལ་ལུ་ཡང་རག་ལས་དགོ་ནི་ཨིན་པས། གསུངས་ཏེ་ལགས། གཅིག་འདི་ག་ནི་བ་ཁག་ཆེཝ་ཅིག་འདི་གཞུང་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ཚུ་སྒྲིག་སྟེ་གི་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་ཕྱག་ལཱ་གནང་སྟེ་ལགས། ཏེ་གཞུང་གིས་བཏོན་མི་གི་ཐབས་ཤེས་འདི་ཚུ་གིས་ མི་སེར་གྱི་དཀའ་ངལ་སོ་ནམ་པ་ལྷག་པར་དུ་མི་སེར་སོ་ནམ་པ་ཚུ་ལུ་ཡོད་པའི་གི་དཀའ་ངལ་འདི་ཚུ་སེལ་ཚུགས་པའི་གི་གོ་སྐབས་དང་འོས་འབབ་ཚུ་ཡང་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་གོང་ལུ་འདི་ནཱ་གི་དྲི་བ་གི་ལན་སྦེ་ཐད་ཀར་ང་དཀའ་ངལ་ཙམ་ཅིག་ཏེ་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་ར་ལུ་གོ་སྐབས་འདི་གཙོ་བོ་ར་ཐབས་ལམ་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི། ད་དང་པ་ང་རའི་ཁ་ཐུག་ལས་ཞུ་དགོཔ་འདི་ང་བཅས་ར་འབྲུག་མི་ག་ར་གི་དོན་ལས་ཏེ་མ་པ་ག་ར་གིས་མཁྱེན་མཁྱེན་ནི་འདི་མཁྱེན་ཟེར་ཞུ་ནི། ད་ང་བཅས་ར་འཆར་གཞི་13འདི་བརྩམ་པའི་གི་ནམ་དུས་ལུ་ལེགས་ཤོམ་སྦེ་ང་བཅས་ར་གིས་ད་གསུང་གྲོས་འདི་ཚུ་གནང་སྟེ་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་འབད་འབདཝ་ལུ་བརྟེན་ཏེ་གིས་སྦེ་ད་ཅི་ང་རའི་ཁ་ཐུག་ལས་གོང་ལུ་ཞུ་མི་གི་དཀའ་ངལ་འདི་ཚུ་ག་ར་འདི་ཚུ་སེལ་ནི་གི་དམིགས་ཡུལ་ང་བཅས་དམིགས་ཡུལ་འདི་གཙོ་བོ་ར་ད་གོང་ལུ་བཀོད་དེ་ཡོད་མི་གི་ད་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལས་སྦེ་ང་བཅས་ཀྱིས་འཆར་གཞི་འདི་བརྩམས་ཏེ་ཡོད་ཟེར་ཞུ་ནི་ལགས། དང་པ་ད་ཅི་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་སྦོམ་ཤོས་ག་ཅི་ཞུ་ཡི་ཟེར་བ་ཅིན་ང་བཅས་ར་གི་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ། ད་རེས་ང་བཅས་ར་གཞུང་གི་ཁ་ཐུག་ལས་ཏེ་གཙོ་རིམ་ཟེར་རུང་ཏེ་ང་བཅས་ར་འཆར་གཞི་13གྱི་ནང་གི་གཙོ་རིམ་ཟེར་རུང་ཏེ་གཙོ་བོ་ར་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ལྕགས་ཀྱུ་དྲ་མིག་གི་ཏེ་ལས་རིམ་འདི་ང་བཅས་གཙོ་རིམ་ཅིག་སྦེ་ཏེ་འགྲོ་ང་བཅས་ར་ཁ་ཐུག་ལས་ཏེ་འདི་ནང་ལུ་ལཱ་འབད་དོ་ཟེར་ཞུ་ནི་ལགས། ད་འཆར་གཞི་13ནང་ཡང་ཏེ་མ་དངུལ་ཡང་སྒོ་ཀྲམ་ཏེ་ཐེར་འབུམ་གཅིག་དང་ཕྱེད་དེ་ཅིག་ང་བཅས་བཞག་སྟེ་གིས་སྦེ་ད་རེས་ཀྱི་འཆར་ལོ་ནང་བཟུམ་ཅིག་འབད་བ་ཅིན་འདས་པའི་གི་ད་ང་བཅས་ར་ལོ་གཅིག་ནང་བཟུམ་ཅིག་འབད་བ་ཅིན་ང་བཅས་ད་རྒེད་འོག་ང་བཅས་ར་205ཡོད་ས་ལས་88ཀྱི་ནང་ལུ་ད་ཏེ་ང་བཅས་ར་ཀི་ལོ་མི་ཊར་གྱི་ཚད་ལུ་ཕབ་པ་ཅིན་ཧ་ལམ་ཏེ་ཀི་ལོ་མི་ཊར་407དེ་ཅིག་གི་ཏེ་ང་བཅས་ར་ལྕགས་ཀྱུ་དྲ་མིག་རྐྱབ་ནི་གི་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ལྟོ་ལཱ་འདི་ཚུ་འབད་བའི་སྒང་ཡོད་ཡོད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་རིང་ཐུང་གི་ད་ཀི་ལོ་མི་ཊར་407ཟེརཝ་ད་ལུ་ག་ཏེ་ཚུན་ཚོད་ལྷོད་འོང་ག་ཟེར་བ་ཅིན་ནཱ་ལས་ཕར་འབད་བ་ཅིན་ཅོ་པན་ཏེ་ང་བཅས་ནཱ་ཐིམ་ཕུག་ལས་ཕར་མོང་སྒར་ཚུན་ཚོད་ཀྱི་ཏེ་རིང་ཐུང་ཨ་ནེམ་ཅིག་ཨིན་པས་ཟེར་ཞུ་ནི། མོང་སྒར་ཚུན་ཚོད་འབད་བ་ཅིན་402ཨིན་མས་སྨོ་ཤིག་ལགས། ཀི་ལོ་མི་ཊར། ད་ཨ་ནི་འབདཝ་ད་ད་རུང་ཀི་ལོ་མི་ཊར་འདི་བ་ཡང་ལྔ་ཐེབས་འདུག་ཟེར་ཞུ་ནི་ལགས། ད་མ་དངུལ་ད་འདི་གི་ཁེ་ཕན་འདི་ག་ཅི་བྱུང་ཟེར་བ་ཅིན་ཧ་ལམ་ས་ཨེ་ཀར་11 12དེ་ཅིག་ང་བཅས་ཀྱིས་འདི་གིས་ཁྱབ་ཚུགས་པས་ཟེར་ཞུ་ནི་ལགས། ད་གུང་གྲངས་ཡང་ཧ་ལམ་4618དེ་ཅིག་ད་ང་བཅས་ར་རྫོང་ཁག་20ནང་ལུ་མི་སེར་ཨ་ནེམ་ཅིག་ལུ་ཏེ་ཕན་ཐོགས་ནི་གི་འོས་འབབ་འདུག་ཟེར་དང་པ་ཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ར་གི་དཀའ་ངལ་སྦོམ་ཤོས་ཅིག་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིང་ཆུ་ཡང་ལངམ་སྦེ་ཐོབ། ཏེ་རི་དྭགས་སེམས་ཅན་གྱི་གནོད་པ་ཡང་མ་བཀལ། ཏེ་ཨ་ནི་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་ཚུགས་ཏེ་འབད་རུང་ཏེ་ཚོང་ལམ་གྱི་ལྡུམ་ར་རེ་སྟབས་མ་བདེཝ་ཐོན་ནུག་ཟེར། ད་ཨ་ནི་འབད་ནི་འདི་གིས་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ཏེ་ས་གོ་སོ་སོ་དང་ཏེ་རུང་ཨ་ནི་ང་བཅས་ར་གི་འབྲེལ་བ་ད་བཙུགས་ཏེ་འདི་ཚུ་ད་གཅིག་ཁར་ཏེ་ཕྱག་ལཱ་འདི་ཚུ་གནང་བའི་གི་ཁར་ལུ་གཙོ་བོ་ར་དཔེ་འབད་བ་ཅིན་ང་བཅས་ར་གི་ཀེ་བ་བཟུམ་ཅིག་གི་མནོ་བསམ་དབང་དུ་བཏང་པ་ཅིན་དེ་བཟུམ་སྦེ་ང་བཅས་ར་གི་ཚོད་བསྲེ་ཏེ་རུལ་མགྱོགས་པ་ར་རུལ་འགྱོ་ནི་གི་ཡོད་མི་གི་ཉེན་ཁ་ཡོད་པའི་གི་ཏེ་ཐོན་སྐྱེད་འདི་ཚུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གཙོ་བོ་ར་ཡུན་བརྟན་སྦེ་ཨ་ཙི་དུས་ཡུན་རིང་སུ་ཅིག་སྦེ་བཞག་དགོཔ་བཟུམ་ཅིག་འབད་བ་ཅིན་ཏེ་བསིལ་མཛོད་ཁང་འདི་ཚུ་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདས་པའི་གི་ལོ་ནང་ལུ་ང་བཅས་ར་བསིལ་མཛོད་ཁང་ཡང་ཏེ་རྫོང་ཁག་དག་པ་ཅིག་ནང་ལུ་བཙུགས་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ཕར་ཕོབ་སྦྱིས་ཁ་ལུ་ཏེ་ང་བཅས་ར་ཊེཌ་ཕེ་སི་ལི་ཊེ་ཤཱན་སེན་ཊར་ཟེར་ཅིག་བསམ་རྩེ་ལུ་ཅིག་དར་དཀར་ན་དེ་བཟུམ་སྦེ་གཞལམ་སྒང་ལུ་ཏེ་ཨ་ནི་ང་བཅས་ཀྱིས་ཏེ་འདི་ཚུ་ཏེ་རྐྱབ་སྟེ་གིས་སྦེ་ཏེ་མི་སེར་ལུ་ཞབས་ཏོག་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་ཞུ་གེ་ལགས། དུས་ཚོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གོ་སྐབས་ཕུལ་གེ། ཏེ་ཅིག་འདི་ང་བཅས་ར་གི་ད་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གཞུང་ལྟེ་བ་འདི་ཡང་ཏེ་ཞིང་ཆུ་ཡང་ཏེ་ང་བཅས་ར་གཞུང་ལྟེ་བ་གི་ཁ་ཐུག་ལས་མར་གཙོ་རིམ་ཅིག་སྦེ་ཨིན་ཟེར་ཞུ་ནི། འཆར་གཞི་13ནང་ལུ་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ད་རྩིས་ལུ་ཕབ་འདྲཝ་ཅིག་འབད་བ་ཅིན་ད་ས་བཟའ་སྤྱོད་འབད་བཏུབ་པའི་ས་གོ་ཡོད་མི་གི་ནང་ལས་ཏེ་ཞིང་ཆུ་དགོཔ་ཡོད་མི་བརྒྱ་ཆ་ལས་བཅད་པ་ཅིན་ང་བཅས་ར་གི་ད་ལྟོ་བརྒྱ་ཆ་ལས་29ལྷགཔ་ཅིག་ལས་ཀྱི་ང་བཅས་ད་ལྟོ་ཞིང་ཆུ་ལངམ་སྦེ་ཕུལ་ཏེ་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་ནང་ལུ་འདི་ལཱ་ང་བཅས་ར་གིས་རྩ་འགེངས་སྦེ་འབད་དགོཔ་ཡོད། ད་ཨ་ནི་འབད་ནི་འདི་གིས་ཏེ་འཆར་གཞི་13ནང་ལུ་ཡང་ཏེ་དམིགས་གཏད་གཙོ་རིམ་ཅིག་སྦེ་ཨིན། ཏེ་འདས་པའི་གི་ལོ་གཅིག་ནང་ད་རེས་ཀྱི་ལས་རིམ་འདི་ད་ང་བཅས་ར་གཙོ་བོ་ར་འདས་པའི་གི་ལོ་ནང་ལུ་ང་བཅས་ག་ཅི་འབད་ཡི་ག་ཟེར་བའི་གི་གྲུབ་འབྲས་ཀྱི་སྙན་ཞུ་བཟུམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད་ལུ་ད་གཞུང་ལྟེ་བ་གི་ཁ་ཐུག་ལས་ཧ་ལམ་ད་ཞིང་ཆུ་གི་ད་ལས་འགུལ་སྦོམ་ཤོས་ལྔ་དེ་ཅིག་ང་བཅས་ཀྱིས་ད་ལྟོ་འགོ་འདྲེན་འབད་དེ་གིས་ཏེ་ལཱ་དེ་ཚུ་འབད་དེ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་ཕྱག་ལཱ་གནང་མི་གང་ཡོད་ཟེར། དེ་བཟུམ་སྦེ་ང་བཅས་ར་གི་རྫོང་ཁག་དང་ས་གནས་གཞུང་གི་ཁ་ཐུག་ལས་ཁག་ལེ་ཤ་ཏེ་ལ་ལུ་ཅིག་ཉམས་བཅོས་ཨིན་པས། ལ་ལུ་ཅིག་གསརཔ་སྦེ་ར་རྐྱབ་སྟེ་གིས་སྦེ་ཏེ་ཕྱག་ལཱ་དེ་ཚུ་གནང་མི་གང་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ན་ཧིང་དབྱིན་ཟླ་བརྒྱད་པའི་ནང་ལུ་མི་རྗེ་ལས་གོ་སྐབས་ཅིག་ཞུ། ད་རེས་བཟུམ་སྦེ་ར་མི་རྗེ་དང་གྲོས་བསྡུར་འབད་ནི་གི་དྲི་ལན་འབད་ནི་གི་གོ་སྐབས་ཅིག་ཞུཝ་འབདཝ་ད་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ ང་བཅས་སོ་ནམ་པ་འདི་ཚུ་མི་རྗེ་གིས་ད་ཅི་གོང་ལུ་བཤད་མི་དཀའ་ངལ་ཚུ་ར་མས་ལགས། དཀའ་ངལ་ཨ་ནི་ཚུ་ཐོན་ཏེ་གིས་སྦེ་ཏེ་འབད་འབདཝ་ད་མཐའ་མ་ཤུལ་མེདཔ་སྦེ་ཨ་ནི་སྦེ་འགྱོཝ་འབདཝ་ད་ལུ་གནམ་མེད་ས་མེད་རྒུད་ཕོག་སེམས་ཤུགས་ཉམས་སྦེ་སྦེ་ཉེན་ཁ་ཐོན་མས། དེ་གི་ཐབས་ཤེས་ཅིག་སོ་ནམ་གྱི་ནང་ལུ་ཉེན་བཅོལ་གྱི་ལས་རིམ་ཅིག་སོ་ནམ་འདི་སྒོ་ནོར་གྱི་ནང་ལུ་གནོད་པ་འབྱུང་མི་ཚུ་ལུ་ཉེན་བཅོལ་གྱི་ལས་རིམ་ཅིག་ཟེརཝ་ད་ལུ་མི་རྗེ་གིས་འདི་གནམ་མེད་ས་མེད་འོས་འབབ་ཡོད་ཟེར། འདི་འབད་དགོཔ་ངེས་ཏེ་གིས་ཨིན་ཟེར། འདི་ང་ར་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་འབད་ནི་སྦེ་ཞལ་གྱིས་བཞེས་གནང་ཡི་ཟེར། ཨིན་རུང་སྐབས་ཅིག་འདི་གི་ལོ་རྒྱུས་ཅིག་ཆེམ་ཅིག་མ་གོ་ཟེར། ཨ་ནི་འབདཝ་ད་ད་ཉེན་བཅོལ་གྱི་ལས་རིམ་འདི་དེམ་ཅིག་སྦེ་ལུས་སོཔ་འདྲས་ཟེར། དང་ཉེ་ས་བཞག་སྦེ་ར་ཡོད་ག་ཡང་ཅིན་མ་འདི་གི་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། གནད་དོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དྲི་བ་དང་པའི་གི་ལན་སྦེ་ཨིན་པས་ལགས། དེ་ནང་ལུ་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་ཅིག་འདི་ང་བཅས་ར་ད་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་འདི་དེ་གི་སྐོར་ལས་ཞུ་ཡི་ཟེར་ཞུ་ནི་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ང་བཅས་ར་འཆར་གཞི་13ནང་ལུ་ཡང་ཏེ་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ང་བཅས་ར་ལས་རིམ་འདི་ཚུ་གཙོ་རིམ་སྒྲིག་སྦེ་འབདཝ་ད་ལུ་ཉེན་བཅོལ་གྱི་ལས་རིམ་འདི་ཏེ་ང་བཅས་ར་འཆར་གཞི་13ནང་ལུ་ཡང་ཏེ་འདི་ནང་ལུ་གཙོ་རིམ་ཅིག་སྦེ་ཚུད་དེ་ཡོད་ལགས། ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ལགས། དེ་བ་ཁག་ཆེཝ་ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ཡང་ཏེ་མ་འདི་ནང་ལུ་གནམ་མེད་ས་མེད་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ང་བཅས་ར་གཞུང་འདི་དབུ་བརྙེས་སྤྱི་ཚོགས་དང་པའི་གི་ཚོགས་ཐེངས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་གི་སྐབས་ལུ་ར་ཁོང་གིས་འདི་གུ་ལུ་ཏེ་དྲི་བ་འདི་ཚུ་ཡང་བཀོད་དེ་གྲོས་འདེབས་འདི་ཚུ་ཕུལ་ང་བཅས་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་དེ་ལས་ཚུར་ཏེ་ཚོགས་ཐེངས་གཉིས་པའི་གི་སྐབས་ལུ་ཡང་འདི་འཕྲོ་མཐུད་དེ་སྦེ་གསུང་གྲོས་འདི་ཚུ་གནང་སྟེ་ཁོང་གིས་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ར་གི་འཆར་གཞི་13ནང་ལུ་ཚུད་དེ་ཡོད་པའི་གི་གཙོ་རིམ་ཅིག་ཨིན་པའི་གུ་ལུ་ཏེ་རོགས་སྤྱི་ཚོགས་ཀྱི་ཁ་ཐུག་ལས་འདི་ནང་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་མི་སྒང་ལས་ཏེ་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་ངེ་གི་མཉམ་རོགས་འདི་ཚུ་ཡང་ཏེ་གནམ་མེད་ས་མེད་སེམས་ཤུགས་དང་ཏེ་བློ་སྟོབས་འདི་ཚུ་སྦོམ་སྦེ་ཐོབ་སྦེ་སྦེ་ཕྱག་ལཱ་འདི་ཚུ་གནང་། ད་རེས་ཀྱི་གནས་ཚུལ་ཁར་ལུ་འབད་བ་ཅིན་ད་ནཱ་གི་ད་ལྟོ་ཏེ་དེ་སྦེ་ར་ལུས་སོཔ་ཨིན་ན་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། འདི་ཏེ་གྲུབ་འབྲས་ཐོན་ཏེ་ཡོད། ང་བཅས་ཁ་ཐུག་ལས་ད་ཕར་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་བཀའ་སློབ་འདི་ཚུ་ཡང་ཞུ། ང་བཅས་ར་མཁས་མཆོག་འདི་ཚུ་དང་གཅིག་ཁར་འབྲེལ་བ་འཐབ། ང་བཅས་ར་དངུལ་རྩིས་ལྷན་ཁག་དང་གཅིག་ཁར་ཡང་ཏེ་གྲོས་བསྟུན་འབད། དེ་བཟུམ་སྦེ་ང་བཅས་ར་རོགས་ཉེན་བཅོལ་གྱི་ཏེ་ལས་འཛིན་འདི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་དེ་གིས་སྦེ་ཡི་གུ་ང་བཅས་ར་གི་ཁ་ཐུག་ལས་ད་འདི་ནང་ལུ་གྲོས་འདེབས་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཞུ་ནི་ལགས། ད་རེས་མ་འགྲིག་པའི་གི་འགྲིག་འགྲིག་པའི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ལྷན་རྒྱས་གཞུང་ཚོགས་ནང་ལུ་ཁ་ཙ་ཁ་ཉིནམ་གི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་ཞལ་འཛོམས་ནང་ལུ་གསུང་གྲོས་གནང་ཞིནམ་ལས་ད་འདི་ཏེ་བཀའ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་ར་འདི་ལས་རིམ་གནམ་མེད་ས་མེད་གཙོ་རིམ་ཅན་དང་གནམ་མེད་ས་མེད་ཁག་ཆེ་བའི་ལས་རིམ་ཅིག་ཨིན་པས་ཟེར་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ལེགས་ཤོམ་སྦེ་ང་བཅས་ར་གིས་གསུང་གྲོས་གནང་སྟེ་གིས་སྦེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཏེ་བཟོ་གནང་དགོ་ཟེར་ཏེ་དེ་སྦེ་བཀའ་གནང་སྟེ་གིས་སྦེ་ཏེ་ད་རེས་ནངས་པ་ཆུ་ཚོད་2:30དེ་ཅིག་ཁར་ལུ་ང་བཅས་ཏེ་ཚོགས་ཆུང་ཅིག་བཟོ་སྟེ་ཡོད་པས་ཟེར་ཞུ་ནི་ལགས། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཚོགས་ཆུང་ཅིག་བཟོ། ཏེ་ང་བཅས་ར་བློན་པོ་གསུམ་ཞལ་འཛོམས་གནང་སྟེ་གིས་སྦེ་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ནི་སྦེ་ཡོད་ཡོད་ཟེར། ད་གནས་ཚུལ་ཅིག་འབད་བ་ཅིན་ཨ་ནེམ་ཅིག་ཁར་ལུ་ལྷོད་དེ་ཡོད་ལགས། ལགས་སོ། ཏེ་བདག་ཉིད་ཟེར་ལུ་ཏེ་ཨ་ནི་བཞག་ནི་འོང་བཞག་སྦེ་མ་ལུས་ཟེར་ལགས། བཀའ་དྲིན་ཆེ་ལགས། ཨ་ནི་ཅིག་ཞུ་གེ་ལགས། ལགས་སོ། ལྷན་རྒྱས་གཞུང་ཚོགས་ནང་ལུ་གཙོ་རིམ་ཅན་ཅིག་ཨིན་པའི་གི་ལོ་རྒྱུས་བྱུང་བ་གིས་མ་ཚད་ཚོགས་ཆུང་ཅིག་ཡང་གཞི་བཙུགས་སྦེ་སྦེ་ཕྱག་ལཱ་ཚུ་གནང་བའི་སྒང་ར་ཡོད་དོ་འོང་ནི་མས་ལགས། དེ་ཚུ་ཐག་བཅད་དེ་སྲིད་བྱུས་ཀྱི་རིམ་པ་སྦེ་མི་སེར་གྱི་གདོང་ཁ་ལུ་སྟོན་འབདཝ་ད་ལུ་ལོག་སྟེ་ར་གོ་སྐབས་ཞུ་སྟེ་གིས་སྦེ་དེ་གི་ཁ་གསལ་ཅིག་མི་རྗེ་ལས་ར་བཀའ་དྲིན་བསྐྱང་དགོ་ཟེར། ལགས། ད་རེས་གསུང་མི་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ཁ་གི་ཞལ་ལས་གསུང་མི་འདི་སོ་གིས་ཐུབ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ལོག་ཅི་ར་གོ་སྐབས་འདི་གུ་ཞུ་དགོ་ནི་མས་ཟེར། གཅིག་འདི་ད་སོ་ནམ་གྱི་ཉེན་བཅོལ་རྐྱངམ་ཅིག་མེན་པར་རྒྱུན་མཐུད་ཅིག་མནོ་བསམ་ག་དེ་སྦེ་བཏང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རི་དང་བྱ་གིས་བཅད་བཅད་པའི་གི་རྒྱལ་ཁབ་སྦེ་འབདཝ་ད་འཕྲལ་འཕྲལ་སྐབས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་ལེ་ཤ་བྱུངམ་ཨིན་པས་ལགས། སྒོ་ནོར་སེམས་ཅན་ལུ་ཟེརཝ་འབད་ནི་མེད། ང་བཅས་ར་སོ་ནམ་ཞིང་ལཱ་འབད་མི་ཚུ་ལུ་ཟེརཝ་འབད་ནི་མེད། དེ་བཟུམ་སྦེ་ར་ང་བཅས་རི་དྭགས་སེམས་ཅན་ལས་བརྟེན་པའི་གི་གནོད་པ་དེ་ཚུ་བྱུང་འབདཝ་ད་ལུ་མི་སེར་སོ་ནམ་པ་ཚུ་ལུ་ཧང་ཏུ་མ་རྒུད་རེ་ཕོག་འབདཝ་ད་སེམས་ཤུགས་ཉམས་པ་གིས་མ་ཚད་ལོ་ཐེངས་གཅིག་དཀའཝ་སྤྱད་མི་འདི་གྲུབ་འབྲས་ཤིག་གི་ཅིག་ལག་པར་མེད་འབདཝ་ད་གནམ་མེད་ས་མེད་འདི་སེམས་འཁྲུལ་སི་སི་སྦེ་ཐལཝ་ཨིན་པས་ཟེར། ཨ་ནི་འབདཝ་ད་གཞུང་གི་ཁ་ཐུག་ལས་དེ་ཚུ་ལུ་རྒྱུན་མཐུད་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར་མི་ཅིག། ལགས། མ་གཞི་གི་ད་ཨ་ནི་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་ཏེ་གསུང་གྲོས་མ་བྱུང་ག་ཟེར་ཏེ་གསུང་གྲོས་བྱུང་ཡི་ལགས། ཏེ་ང་བཅས་སྤྱི་ཚོགས་ཀྱི་ནང་ལུ་ཏེ་ང་བཅས་ར་ཚོགས་ཁང་ནང་ལུ་གསུང་གྲོས་བྱུང་ཡི་ལགས། ཏེ་ང་བཅས་ར་གི་ཁ་ཐུག་ལས་ལེགས་ཤོམ་སྦེ་ཧེ་མ་གི་ང་བཅས་ར་ཕྱག་ལཱ་གནང་མི་འདི་ཚུ་ལེགས་ཤོམ་སྦེ་ ཏེ་དབྱེ་ཞིབ་ཅིག་མཛད་གསུང་གྲོས་ཅིག་གནང་སྦེ་འབདཝ་ད་ལུ་ད་དེ་བཟུམ་གྱི་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཧེ་མ་ཏེ་བརྩམས་ཏེ་གི་སྦེ་ཏེ་བསྟར་ཅིག་ཅིག་མ་འབད་ག་ཟེར་ཏེ་དུམ་གྲ་རེ་འབད་ནུག་ཟེར་ཞུ་ནི་ལགས། ད་འདི་སྒང་ང་བཅས་ར་ད་སོ་ནམ་དང་སྒོ་ནོར་ལྷན་ཁག་སྦེ་མེན་པར་སོ་ནམ་དང་ཏེ་ནགས་ཚལ་ཏེ་ལྷན་ཁག་སྦེ་ཏེ་སྡོད་པའི་གི་ནམ་དུས་ལུ་ད་འདི་ནང་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཏེ་ལས་རིམ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་རི་དྭགས་སེམས་ཅན་དང་འབྲེལ་འཛིན་ད་གཙོ་བོ་ར་ཏེ་ས་གོ་འདི་འབད་བ་ཅིན་ཏེ་ཀླུ་ཕུན་ཚོགས་ཁྱོད་ར་གི་ཏེ་རྫོང་ཁག་ནང་ཨིན་པས། ཀྲོང་གསར་རྫོང་ཁག་ལུ་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཡང་འགོ་བཙུགས་སྦེ་ཏེ་བསྟར་ཅིག་འབད་ད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཉམས་མྱོང་ཅིག་ང་བཅས་རིག་པ་ཅིག་ག་ཅི་ཐོབ་ཅི་ཟེར་བ་ཅིན་རྒྱུན་མཐུད་ཀྱི་ལས་རིམ་འདི་གིས་གནམ་མེད་ས་མེད་ཡུན་བརྟན་སྦེ་གནས་མི་ཚུགས་པས་ལགས། ད་འདི་ཚུ་ང་བཅས་ར་རབ་བྱུང་པ་ཅིན་ཨིན་པས་ལགས། ད་ནཱ་གིས་གསུངས་དོ་བཟུམ་སྦེ་དཀའ་ངལ་འདི་འདུག་ལགས། ཏེ་ང་བཅས་ར་གཞུང་གིས་འབད་ཚུགས་པ་ཅིན་འདི་རྒྱབ་སྐྱོར་འདི་ཕུལ་དགོ་ནི་མས། ཨིན་རུང་ར་ང་བཅས་ར་དགོཔ་འདི་ལེ་ཤ་སྦེ་ཏེ་རང་གི་ར་ཐོན་ཁུངས་འདི་གནམ་མེད་ས་མེད་ཚད་ཅིག་ལས་མེད་པའི་སྒང་ལས་ཏེ་གཙོ་རིམ་ཅིག་སྒྲིག་དགོ་པས་ལགས། ཏེ་གཙོ་རིམ་ཅིག་སྒྲིག་པའི་སྒང་ལས་དུམ་གྲ་ཅིག་ད་རེས་གནམ་མེད་ས་མེད་ད་ཡུན་བརྟན་ཅིག་སྦེ་གནས་དགོ་པ་ཅིན་མི་སེར་ལུ་འཕྲལ་དང་ཕུགས་གཉིས་ཆ་ལུ་ཕན་ཐོགས་དགོ་པ་ཅིན་ཏེ་ང་བཅས་ར་ཏེ་ཉེན་བཅོལ་གྱི་ལས་རིམ་འདི་ལས་ར་ཨིན་པས་ཟེར། ད་འདི་བཟུམ་གྱི་རྒྱུན་མཐུད་ཀྱི་ལས་རིམ་འདི་མ་པ་ལས་ར་མེདཔ་ཨིན་ན་ཟེར་བ་ཅིན་འདི་ཡང་དུམ་གྲ་ཅིག་ད་རེས་ཡང་མ་པ་གཞུང་གི་ཁ་ཐུག་ལས་སྲིད་བྱུས་དང་ལས་རིམ་སྦེ་གཙོ་རིམ་སྦེ་སོ་སོ་སྦེ་སྒྲིག་སྟེ་འདི་མེད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་འབྲུག་རྒྱལ་ཁབ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། གནམ་མེད་ས་མེད་ཁ་རྗེ་ཅན་གྱི་མི་སེར་ཨིན་པས། བསོད་བདེ་བསོད་ནམས་ཡོད་པའི་གི་མི་སེར་ཨིན་པས། ཏེ་ང་བཅས་ར་སྟབས་མ་བདེ་རུང་ཐོན་པ་ཅིན་དེ་འཕྲལ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས་རྒྱུན་མཐུད་འདི་ཚུ་ཏེ་སྐྱིད་སྡུག་འདི་ཚུ་གནང་སྟེ་ར་ད་ལྟོ་དེ་སྦེ་ར་ཡོད་ཡོད་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ། ལགས། ད་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་ཅིག་ཏེ་གསལ་ཏོག་ཏོ་སྦེ་མིན་འདུག། ཨིན་རུང་ཡང་མི་དབང་མངའ་བདག་རིན་པོ་ཆེ་གིས་ཡར་ལས་གནང་མི་འདི་གིས་མ་བཏུབ་བཏུབ་སྦེ་འཐུས་མས་ཟེར་མི་སེར་གྱིས་གནམ་མེད་ས་མེད་བསམ་རྫོགསཔ་ཨིན་པས་ཟེར། ནཱ་མི་རྗེ་གིས་འབད་རུང་ཞུ་བ་འདི་ར་ཕུལཝ་ཨིན་པས། བཀའ་དྲིན་ཆེ་ཟེར། ད་ཨ་ནི་ལོག་སྟེ་ར་ནི་ཉེན་བཅོལ་གུ་དུམ་གྲ་ཅིག་བསམ་སྦེ་བཟོ་ནི་མས་ཟེར། དྲི་བ་ལོག་མོ་ཞུ་བ་ཅིན། ད་ན་ཧིང་མི་རྗེ་གིས་ཏེ་ང་ར་ད་དྲི་ལན་གྱི་ལས་རིམ་ཅིག་ཞུ་འབདཝ་ད་མི་རྗེ་གིས་ག་ཅི་གསུངས་ཡི་ཟེར་བ་ཅིན་ད་འདི་གི་ཉེན་བཅོལ་གྱི་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་མི་སེར་གྱིས་འགན་ཁུར་མ་བཏུབ་བཏུབ་སྦེ་འབག་གནང་ཟེར་གསོལ་འདེབས་ལོག་ཞུཝ་ཨིན་པས་ཟེར། དེ་སྒང་ང་ར་གིས་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ཝའི་མི་སེར་གྱིས་ནད་སེལ་སའི་གི་ཁེ་ཀོ་ཅིག་བཏོན་སྦེ་ཅིག་འབག་ཚུགས་ག་ཟེར། ནཱ་མི་རྗེ་གིས་གསོལཝ་བཏབ་མི་བཟུམ་སྦེ་ར་མི་སེར་གྱིས་འབད་ཚུགས་ག་ཟེར། དེ་ནང་ལུ་ན་ཧིང་མི་རྗེ་གིས་གནང་མི་གི་ཞུ་བ་འདི་གུ་སྦེ་ར་ཡོད་ག། ཡང་ཅིན་ད་རིས་འབདཝ་ད་ལུ་མི་སེར་སོ་ནམ་པ་ཚུ་གུ་ལྗིད་དུམ་གྲ་ཅིག་ཡང་སུ་ཅིག་གཞུང་གིས་དུམ་གྲ་ཅིག་མང་སུ་ཅིག་སྦེ་འབད་ཚུགས་པའི་གི་ཐུགས་བཞེད་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་ལྟོ་ང་ར་གིས་ང་བཅས་ར་གི་ད་གྲོས་འདེབས་འདི་ནང་ལུ་ད་ག་དེ་སྦེ་ཡོད་ག་དེ་སྦེ་ག་ར་ཏེ་ཧིང་སངས་ས་སྦེ་ཏེ་ནཱ་གི་ལས་རིམ་ནང་བཀོད་དོ་བཟུམ་སྦེ་ལས་རིམ་གྱི་མིང་བཟུམ་སྦེ་ཏེ་ར་སེལ་ཁུངས་སེལ་སྦེ་ང་ཞུ་བ་ལུ་དུམ་གྲ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཐག་མ་བཅད་ནི་འདི་གིས་ང་མི་ཞུ་ཟེར་ཞུ་ནི་ལགས། ཨིན་རུང་ར་ད་ན་ཧིང་དང་ཕྱདཔ་ད་ལུ་ང་བཅས་ཀྱིས་ད་དུམ་གྲ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་འོས་འབབ་ཅིག་ཡོད་ག་མེད་ག་ཁོང་གིས་འབག་ཐེག་ག་མི་ཐེག་ག་འདི་ཚུ་ང་བཅས་ཁ་ཐུག་ལས་བལྟ་ཞིནམ་ལས་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི་ལགས། དེ་བ་ཡང་ཁག་ཆེཝ་དེ་ཚེ་ང་བཅས་འཕྲལ་ཁམས་ཅིག་ཁར་ལྷན་རྒྱས་གཞུང་ཚོགས་འདི་ཏེ་ཚོགས་པའི་གི་ནམ་དུས་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་འབད་དེ་འབད་རུང་ཁོ་ར་གི་ཐུགས་ཀྱི་ཚ་གྱང་སྦོམ་འདི་ར་ཏེ་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མི་སེར་གྱིས་ཏེ་འབག་ཐེག་ག་མི་ཐེག་ག་ཏེ་ལྗིད་འདི་ཨ་ནི་སྦེ་ང་བཅས་ཁ་ཐུག་ལས་ཚར་གཅིག་གུ་གཞུང་གི་ཁ་ཐུག་ལས་ཏེ་མི་སེར་གུ་ཨ་ནེམ་ཅིག་ཨིན་ཟེར་ཏེ་བཀལ་ནི་མེན་མ་ཤེས་ན་ལེགས་ཤོམ་སྦེ་མི་སེར་གྱི་མི་སེར་ལུ་ལྕོགས་གྲུབ་ཡོད་ག་མེད་ག་འོས་འབབ་ཡོད་ག་མེད་ག་ལེགས་ཤོམ་སྦེ་བལྟ་དགོ་པས། ཏེ་བཀའ་སློབ་ཡང་ལས་ཡང་དུ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་ནངས་པ་ཏེ་ཚོགས་ཆུང་ཅིག་ཏེ་ཚོགས་ནི་ཨིན་མི་འདི་འདི་ཚུ་ཏེ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། མི་རྗེ་གི་ཁ་ཐུག་ལས་གསལ་ཏོག་ཏོ་ཏེ་ལོག་ཤུལ་ལས་གནང་ནི་སྦེ་ཨ་ནི་སྦེ་ཐུགས་བཞེད་གནང་ཆེད་དུ་བཀའ་དྲིན་ཆེ་ཟེར་བཀའ་དྲིན་ཆེ། ཅིག་ད་ན་ཧིང་གི་ལས་རིམ་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ཟེར། དེ་མེན་ང་བཅས་ཀྱི་ལས་རིམ་ཅིག་སོ་སོ་ཅིག་ད་རུང་སོ་སོ་སྦེ་འགྱོཝ་ད་མི་མང་གི་ཡིད་ཆེས་དང་བློ་གཏད་ག་དེ་སྦེ་འདྲོངས་ག་ཟེར་གྱི་ཚ་གྱང་རེ་གནང་དགོ་པས་ཟེར། ཨ་ནི་འབདཝ་ད་ན་ཧིང་མི་རྗེ་གིས་ང་བཅས་ར་སོ་ནམ་འདི་འཆར་གཞི་13པའི་གི་དམིགས་གཏད་དང་འཁྲིལ་རྒྱ་སྐྱེད་ཐེག་དགོ་པས། གོང་འཕེལ་སྦོམ་སྦེ་གཏང་དགོ་པས་ཟེར་ཞུཝ་ད་ལུ་མི་རྗེ་གིས་ད་ལྟོ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་རྐྱངམ་ཅིག་སྦེ་འབད་དོ་མས་ཟེར། ད་སོ་ནམ་ཚོང་འབྲེལ་ལུ་ར་བསྒྱུར་བཅོས་འབད་དེ་གིས་སྦེ་ཕྱག་ལཱ་གནང་དགོཔ་འདུག་ཟེར་མི་རྗེ་གིས་ཐུགས་འཆར་ཅིག་དེ་སྦེ་གསུངས་གནང་ཡི། འཆར་གཞི་གི་རིམ་པ་ནང་ཡང་ཡོདཔ་སྦེ་གསུངས་གནང་ཡི་ལགས། ད་རིས་འབདཝ་ད་ལུ་རང་གིས་གསོ་སྐྱོང་འབད་མི་རྐྱངམ་ཅིག་མེན་པར་སོ་ནམ་ཚོང་འབྲེལ་ལུ་རྒྱ་སྐྱེད་འབད་ནི་གི་འཆར་གཞི་གི་རིམ་པ་ཚུ་ཡང་ག་ཏེ་ལས་ཕར་ཅིག་ལྷོད་དེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་སློབ་དཔོན་ཕུན་ཚོགས་ཀྱིས་ད་ལྟོ་ཞུ་མི་འདི་ཐུགས་བདེན་ཟེར་ཞུ་ནི་ལགས། ན་ཧིང་ང་རའི་ཁ་ཐུག་ལས་ཏེ་ཁྱོད་ར་གི་ལས་རིམ་ནང་ལུ་ར་ཞུ་ཡི་ལགས། ད་འདི་གང་འབད་བ་ཅིན་ང་བཅས་ར་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་གཙོ་བོ་ར་ད་སོ་ནམ་ཟེར་ག་ལས་རང་གིས་རང་ལངམ་ཅིག་ ཏེ་ཐོན་ཁུངས་འདི་ག་དེམ་ཅིག་ཐོན་ཏེ་རང་གི་ཏེ་ལོངས་སྤྱོད་ཚུན་ཚོད་ཏེ་ལོངས་སྤྱོད་འདི་གིས་སྦེ་ཏེ་ལྷག་མཇུག་ལུས་མི་འདི་ཡང་ཅིན་མ་རང་གི་སེམས་ཅན་ལུ་ཏེ་ཆགས་སྦེ་བྱིན། དེ་མེན་ཏེ་དེ་སྦེ་ར་ཏེ་ང་བཅས་ར་ཏེ་མེདཔ་བཏངམ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་དེ་གིས་ཡང་མ་ཚད་ང་བཅས་ར་གིས་མནོ་བསམ་བཏང་ཐངས་ར་དེ་སྒང་འབད་བ་ཅིན་སོ་ནམ་གྱི་ལཱ་འདི་ཏེ་ང་བཅས་ར་འོང་འབབ་བཟོ་ནི་དང་དེ་ཚུ་གི་མ་པ་ལས་ར་ཐུགས་བཞེད་མི་གནང་མས་ཟེར་ཞུ་ནི་ལགས། ད་དེ་ཚུ་ག་ར་ང་བཅས་ར་འབྲུག་མི་ཡོངས་ཀྱིས་ཡང་མཁྱེན། ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ཡང་མཁྱེན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་འཆར་གཞི་13ནང་ལུ་དམིགས་གཏད་གཙོ་རིམ་ཅིག་སྦེ་ཅིག་འདི་ང་བཅས་ར་གིས་ད་རང་གིས་རང་ལངམ་སྦེ་ལཱ་འབད་འཚོ་སྐྱོང་འཐབ་ནི་ལས་ཏེ་ང་བཅས་ར་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་གྱི་དོན་ལུ་འབད་དགོ་པའི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཀོ་མར་ཤཱལ་ཕར་མིང་ཟེར་ཏེ་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་ར་གཙོ་རིམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་གི་ཅིག་གཙོ་བོ་ར་ང་བཅས་ར་མི་གི་ད་མནོ་བསམ་བཏང་ཐངས་ར་ཏེ་ལཱ་འབད་ཐངས་ར་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། ད་མནོ་བསམ་བཏང་ཐངས་དང་བསྒྱུར་བཅོས་ཏེ་ལཱ་འབད་ཐངས་ཀྱི་བསྒྱུར་བཅོས་འབད་དགོ་པ་ལུ་དང་པ་ཁོང་ལུ་ཏེ་ལྕོགས་གྲུབ་ཡོདཔ་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་པ་དང་པ་འདི་ཨིང་སྐད་ནང་འབད་བ་ཅིན་རུང་ཊེཀ་ནི་ཀཱལ་སཔོརཊ་ཟེར་ཨིན་པས་ལགས། ད་མཁས་མཆོག་གི་མཁས་རིག་གི་རྒྱབ་སྐྱོར་སྦྱོང་བརྡར་འདི་ཚུ་ཕུལ་དགོ་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ཁ་ཐུག་ལས་ད་མི་སེར་ད་ཅི་ང་བཅས་ར་གསུང་གྲོས་བྱུང་དོ་བཟུམ་སྦེ་ར་ད་ང་བཅས་ར་འབྲུག་ལུང་པ་གི་མི་སེར་བཟུམ་ཅིག་འབད་བ་ཅིན་ག་ར་ཉམ་ཆུང་ཏེ་དགོཔ་འདི་ག་ར་ལུ་ཡོད་ལགས། ད་ཨ་ནི་མ་དངུལ་དང་ཐོན་སྐྱེད་ཀྱི་རྒྱབ་སྐྱོར་དགོཔ་ཡོད་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་རིམ་འདི་ཚུ་ཏེ་ང་བཅས་ར་ལས་འགུལ་འདི་ཚུ་ནང་ལས་ཕར་ཏེ་ང་བཅས་ར་གི་འོས་འབབ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་ཚུགས་ས་ལུ་ཏེ་མ་དངུལ་དང་དེ་ལས་ཅ་ཆས་ཀྱི་རྒྱབ་སྐྱོར་འདི་ཚུ་ཡང་ཏེ་ཕུལ་ཏེ་ར་ཡོད་ཡོད་ཟེར། ཏེ་དེ་བ་ཁག་ཆེཝ་ཅིག་ད་ད་རེས་ང་བཅས་ར་འབྲུག་རྒྱལ་ཁབ་ནང་གི་མི་སེར་གྱི་ཨིང་སྐད་ནང་འབད་བ་ཅིན་ད་ལེནཌ་ཧོལ་ཌིང་ཟེར་ཨིན་མས་ལགས། ཏེ་ང་བཅས་ར་ས་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་མི་རེ་རེ་གིས་དེ་སྦེ་འཆང་ནི་མེད་པས་ལགས། ཏེ་དེ་འབད་ནི་འདི་གིས་ཏེ་གཞུང་གི་ས་གླར་ཅིག་གུ་ལེན་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་དེ་ནང་ལུ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་འདི་གླ་ཁར་སྤྱོད་ནི་གི་དོན་ལས་ཏེ་ལེན་ནི་གི་ཐབས་ལམ་དང་སྒྲིག་གཞི་འདི་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་དེ་གིས་སྦེ་དེ་བ་ཁག་ཆེཝ་སྲིད་བྱུས་དང་ལས་རིམ་འདི་ཚུ་ཡང་ཏེ་ང་བཅས་ཏེ་མི་སེར་ལུ་ཏེ་ཚོང་འབྲེལ་གྱི་ལཱ་འཇམ་ཏོང་ཏོ་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་ད་ལྟོ་ཕུལ་ནི་གི་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕྱག་ཞུ་སྟེ་སྦེ་ཡོད་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་མི་རྗེ། ད་མི་རྗེ་གིས་ཞལ་གྱིས་བཞེསཔ་འདྲཝ་ཅིག་འབད་བ་ཅིན་མ་གཞི་མི་རྗེ་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། གནས་ཚུལ་གྱི་བར་མཚམས་ཅིག་ལེན་སྦེ་འཕྲོ་མཐུད་དེ་གིས་སྦེ་ཕུལ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་ལགས། ལགས། མི་རྗེ། ད་མི་རྗེ་གི་ཁ་ཐུག་ལས་ཞལ་གྱིས་བཞེསཔ་ཨིན་པས། ང་ར་གིས་འབད་དེ་སྦེ་གནས་ཚུལ་གྱི་ཤུལ་ལས་ད་སོ་ནམ་དང་སྒོ་ནོར་དང་འབྲེལ་བའི་གི་གནད་དོན་དག་པ་ཅིག་ལྷག་མཇུག་ལུས་ཏེ་གིས་སྦེ་ཡོད་ཟེར། དེ་ཚུ་གུ་དྲི་ལན་གྱི་རིམ་པ་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་གི་སློབ་ཚན་BSc in Life Science, BSc in Mathematics, BSc in Chemistry and BSc in Physics གི་དོན་ལུ་ཡོངས་འབྲེལ་རིམ་ལུགས་ཐོག་ལས་འཛུལ་ཞུགས་འབད་ནི་འདི་ཡང་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024སློབ་རིམ་12པ་མཐར་འཁྱོལ་མི་དང་ཡང་ན་འདས་པའི་ལོའི་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་ཁྱད་ཚད་དང་ལྡན་པ་ཅིན་འཛུལ་ཞུགས་ཀྱི་དོན་ལུ་ཞུ་ཡིག་བཙུགས་གནང་ཟེར་ཨིནམ་ད་ག་དེམ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁྱོད་ར་ཧེ་མ་ལས་མཐོ་རིམ་སློབ་གྲྭ་སོ་སོ་ཚུ་ནང་ལུ་གདམ་འཐུ་གྲུབ་ཡོད་པ་ཅིན་གོང་འཁོད་མཐོ་རིམ་སློབ་གྲྭ་ཚུ་ནང་གི་སློབ་ཚན་ནང་ལུ་ཞུ་ཡིག་བཙུགས་ནི་གི་འོས་འབབ་མེད་ཟེར་མས། ཏེ་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ཅིན་http://admission.rub.edu.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོད་བསྲེ་དང་ཀེ་བ་རིན་བསྡུར་གྱི་ཞབས་ཏོག་ཚུ་འཕྲལ་མགྱོགས་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་1773203ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་3པའི་ཚེས་3ལས་7ཚུན་ཀྲོང་གསར་སྟག་གཟིག་གི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་འབྲུག་གསུམ་དགོན་པའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,450སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་གྱི་མི་ངོམ་ཚུ་གིས་ཁྱོད་རའི་ས་ཆ་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་འཁོར་ལམ་བདའ་སྟེ་དང་ལམ་འཛོམས་ས་གོ་ཚུ་ནང་དེ་ལས་ཁྱོད་རའི་སྒེར་གྱི་ས་ཆ་ནང་ལུ་འབད་རུང་བཙུགས་མི་ཆོག་ཟེར་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་རྐྱངམ་ཅིག་སྟོན་དགོ་ཟེར་མས། དེ་བཟུམ་མའི་བརྡ་བྱང་ཚུ་ཧེ་མ་ལས་བཙུགས་ཏེ་ཡོད་པ་ཅིན་འཕྲལ་མགྱོགས་སྦེ་ར་བཏོན་གཏང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་འབད་རུང་རང་སོའི་ས་དང་སྒྲིང་ཁྱིམ་ངོས་འཛིན་འབད་ནི་གི་དོན་ལུ་ཁྲོམ་སྡེ་གིས་སྤྲོད་ཡོད་པའི་ཁ་བྱང་འདི་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིནམ་ད་སྒྲིང་ཁྱིམ་གྱི་ཇོ་བདག་གསརཔ་ཚུ་གིས་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལས་རང་སོའི་སྒྲིང་ཁྱིམ་གྱི་ཁ་བྱང་ཚུ་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་2པའི་24སྤྱི་ཟླ་4པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་4པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་7780779ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤ་རོ་ཚེས་བཅུ་ཉིནམ་མཇུག་ནང་དབུ་བཞུགས་མཛད་གནང་ནུག། གློག་ཤུགས་གླ་འཁོར་གྱི་ཇོ་བདག་32་དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་ས་ཡ་41་ལྷགཔ་ཅིག་བཏབ་མ་ཚུགས་པར་ཡོདཔ་ཨིན་མས། Four Nations Boxing Championship ཟེར་མི་མཛུབ་རྐྱལ་འགྲན་བསྡུར་འདི་ནང་འབྲུག་པའི་མཛུབ་རྐྱལ་རྐྱབ་མི་གསུམ་གྱིས་བང་ལ་དེཤ་ལས་རྒྱལ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རེས་སྤ་རོ་ཚེས་བཅུ་ཉིནམ་མཇུག་ནང་ལུ་དབུ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རེས་སྤ་རོ་ཚེས་བཅུ་ཉིནམ་མཇུག་ནང་ལུ་དབུ་བཞུགས་གནང་ནུག། ཏེ་སྤ་རོ་རིན་སྤུངས་རྫོང་ནང་སྦེ་ཉིནམ་བཞི་གི་རིང་མཇལ་ཁ་གནང་མི་ཚེས་བཅུ་འདི་ད་རེས་མི་མང་ལུ་གུ་རུའི་མཐོང་གྲོལ་མཇལ་ཁ་གནང་སྟེ་གྲོལ་ནུག། སྤ་རོ་ཚེས་བཅུ་གི་སྐབས་བྱིན་རླབས་ཆེ་བའི་སྐུ་འཆམ་དང་འོག་ཕྱོགས་པའི་ཞལ་ཚུ་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་མས། ཏེ་ཚེས་བཅུ་མཇལ་བར་ལྟ་བཤལཔ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་མི་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནམ་གཤིས་འགྱུར་བ་དང་མི་གཞིས་སྤོ་འགྱོ་མིའི་སྐོར་ལས་ཞལ་འཛོམས་ཅིག་ཚོགས་ས་ལུ་མཁས་མཆོག་ཚུ་གིས་སླབ་མི་ནང་ལུ་འབྲུག་ལུ་གྲོང་གསེབ་ལས་ཁྲོམ་ཁ་དང་ཕྱི་རྒྱལ་ལས་ཕར་གནས་སྤོ་འགྱོ་དགོ་མི་ཅིག་གནམ་གཤིས་འགྱུར་བ་ལས་བརྟེན་ཨིན་པའི་དོགས་པ་ཡོད་ཟེར་བཤད་ཅི། ཏེ་ཞིབ་འཚོལ་ནང་ལུ་ཡང་ཁྲོམ་ཁ་ལུ་གནས་སྤོ་འགྱོ་མི་མང་ཤོས་ཅིག་ལུ་དཔལ་འབྱོར་དང་མི་སྡེ་དང་འབྲེལ་བའི་སྟབས་མ་བདེཝ་ཐོན་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། དེ་འབདཝ་ལས་མཁས་མཆོག་ཚུ་གིས་གནས་སྤོ་འགྱོ་མི་དང་གྲོང་གསེབ་གཡུས་ཁ་ལུ་སྡོད་མི་གཉིས་ཆ་ར་ལུ་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལུ་ཁྲོམ་ཚོགས་འཆར་གཞི་དང་འབྲེལ་བའི་གི་སྲིད་བྱུས་ཚུ་བརྩམ་དགོཔ་གལ་ཆེ་བས་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་མཁས་མཆོག་ཅིག་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ད་འབྲུག་ལུ་གནམ་གཤིས་འགྱུར་བ་དང་འབྲེལ་བའི་གདོང་ལེན་ཚུ་ལས་བརྟེན་གནས་སྤོ་འགྱོ་མི་གི་གནད་དོན་གཙོ་བོ་ཚུ་ག་ཅི་ར་ཐོན་ཡོདཔ་ཨིན་ན་ཅིག་གསུང་གནང་། ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་གནམ་གཤིས་འགྱུར་འགྲོས་ལས་བརྟེན་ཏེ་ང་བཅས་ར་གི་ལ་ཐོག་ཁ་ལས་ཕར་ཡོད་མི་ཁྱེགས་འདི་ཚུ་བཞུ། དེ་ལས་བརྟེན་ཏེ་ཨིང་སྐད་ནང་ལས་འབད་བ་ཅིན་གློཕ་ཟེར། Glacier Lake Outburst Flood། ཨ་ནི་འོང་ནི་གི་ཉེན་ཁ་ཡོད་པའི་གི་གནམ་གཤིས་འགྱུར་བ་དང་འབྲེལ་བའི་གི་གནས་སྤོ་འགྱོ་བའི་གི་ད་ཞིབ་འཚོལ་འབད་དེ་ང་བཅས་འབྲུག་རྒྱལ་ཁབ་ནང་འབད་འབདཝ་འདི་མིན་འདུག། ད་ལྟོ་ཚུན་ཚོད་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ད་གནམ་གཤིས་འགྱུར་འགྲོས་ལས་བརྟེན་ཏེ་གདོང་ལེན་ཤུལ་མ་ལས་འོང་སྲིད་ནི་མས་མནོ་སྟེ་ད་འོང་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གི་འཚོ་བ་གི་གནས་སྟངས་སྐྱོང་ཐབས་ལུ་ད་ཨ་ནི་གནས་སྤོ་འགྱོ་ནི་འདི་ད་གནམ་གཤིས་འགྱུར་འགྲོས་ལུ་ག་དེ་སྦེ་མི་ཊི་གེཊ་ཟེར་ཨིང་སྐད་ནང་ལས་འབད་བ་ཅིན་མི་ཊི་གེཊ་འབད་ཚུགས་ག་དེ་ལས་ཨེ་ཌེཔཊ་འབད་ཚུགས་ག་ཟེར་ཨ་ནི་གི་དོན་ལུ་སྦེ། ད་ད་ལྟོ་ཚུན་ཚོད་སག་སེསི་སླབ་མི་ལས་འགུལ་ནང་ལས་ང་བཅས་འབྲུག་པའི་མི་སྡེ་ནང་ལུ་གྲུབ་འབྲས་ག་ཅི་བཟུམ་ཅིག་ར་ཐོན་ཚུགསཔ་ཅིག་ག་ཅི་གསུང་གནང་། གནམ་གཤིས་འགྱུར་འགྲོས་ལས་བརྟེན་ཏེ་ད་གདོང་ལེན་ག་ཅི་ར་ཡོད་ག་མི་སེར་ཚུ་ལུ་དེ་ནང་དོན་ཉིད་ལས་ད་ཤུལ་མ་ལས་ཉེན་ཁ་ག་ཅི་ར་ཡོད་ག་དེ་གི་སྐོར་ལས་ཞིབ་འཚོལ་ལས་འབད་ཡི། ད་ལྟོ་འབདཝ་ད་ལུ་ང་བཅས་ཀྱིས་ད་ཞིབ་འཚོལ་ཁག་ལེ་ཤ་འབད་མི་འདི་གཅིག་ཁར་སྦེ་ཞིབ་འཚོལ་པ་ག་ར་གཅིག་ཁར་སྦེ་འཛོམས་ཏེ་གིས་སྦེ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ཀོརོསི་པོ་ལི་ནེ་ཤཱན་ཟེར། ད་ཞིབ་འཚོལ་པ་མ་འདྲཝ་ཚུ་གཅིག་ཁར་འཛོམས། ད་ནཱ་ལས་ཡར་ལཱ་ག་ཅི་ར་འབད་དགོ་པས་ག་ཟེར། ད་ཤུལ་མ་ལས་རྒྱལ་ཁབ་ནང་ལུ་གོང་འཕེལ་གྱི་ལས་སྣ་དང་འཁྲིལ་ཏེ་ང་བཅས་གནམ་གཤིས་འགྱུར་བ་གི་གདོང་ལེན་འབད་ཐབས་ལུ་ཨ་ནི་ཨ་ནི་ཚུ་འབད་དགོ་པས་ཟེར། ཨ་ནི་བཟུམ་ལས་སྣ་འདི་ཚུ་བརྩམ་དགོ་པས་ཟེར་ང་བཅས་ཀྱིས་རེ་ཀོ་མེནཌ་འབད་ནི་གི་དོན་ལུ་ད་ལྟོ་ཨ་ནི་འབད་བསྒང་ཨིན་ཟེར་ཞུ་ནི་ལགས། འབྲུག་ལུ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་ཚུ་ལུ་གནམ་གཤིས་འགྱུར་བ་དང་དཔལ་འབྱོར་གྱི་བྱེམ་ཚུ་ག་དེ་སྦེ་ར་ཕོག་སྟེ་ཡོདཔ་ཨིན་ན་ཅིག་གསུང་གནང་། གྲོང་གསེབ་ཁ་ལས་ཁྲོམ་ཁ་ལུ་མི་གཞིས་སྤོ་འོངམ་ད་ལུ་ང་བཅས་ཁྲོམ་ཁ་ལུ་མི་ག་དེམ་ཅིག་གཞིས་སྤོ་འོངམ་ཨིན་ན་ཨ་ནེམ་ཅིག་ཤོང་ཚུགས་པའི་གི་ས་གོ་ཡོད་ག། ཏེ་འདི་ནང་དོན་ཉིད་ལས་ད་ཨིང་སྐད་ནང་ལས་འབད་བ་ཅིན་ང་བཅས་ཨར་བཱན་སི་ཊེ་རེསི་ཨེན་ཝའི་རོན་མེན་ཊལ་སི་ཊེ་རེསི་ཟེར་ཨིན་ཕ་ར་སི་ཊྲག་ཅར་སི་ཊེ་རེསི་ཟེར། ཏེ་ཨ་ནི་བཟུམ་འདི་ཚུ་ད་ང་བཅས་མི་མང་ཤོས་ཁྲོམ་ཁར་སྤོ་འོང་པའི་སྒང་ལས་ཨ་ནི་སི་ཊེ་རེསི་ཟེར་མི་འདི་ཚུ་གནམ་མེད་ས་མེད་ཨ་ནི་ཡར་འགྱོཝ་མས་པ་ལགས། མ་པ་རུང་གཞུང་གིས་ཕྱག་ལཱ་གནང་མི་ དེ་ལས་རོགས་ལཱ་གཞན་མི་ཚོང་རེ་རྐྱབ་འབད་མི་འདི་ཚུ་རོགས་མ་དངུལ་རང་གི་མ་དངུལ་དང་འཁྲིལ་ཏེ་གིས་མ་པ་མི་ཚེ་ལེགས་ཤོམ་སྦེ་སྐྱོང་མི་གི་ཨ་ནི་ཡང་འདུག་ལགས། ཨ་ནི་ཡང་འདུག། དཔེ་ཡང་འདུག། དེ་འབདཝ་ད་ལུ་ད་ང་བཅས་ར་གི་ལཱ་འགན་དང་འཁྲིལ་མ་དངུལ་མང་ཉུང་དང་འཁྲིལ་འབདཝ་ད་ལུ་ལ་ལུ་གནམ་མེད་ས་མེད་ལཱ་ཁག་རྐྱབ་མས་པ་ལགས། ཁྲོམ་ཁར་འོངམ་ད་གྲོང་གསེབ་ལས་ཁྲོམ་ཁར་འོང་འབདཝ་ད་ལུ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ང་བཅས་ཨི་མོ་བཱའིལ་པོ་པུ་ལེ་ཤཱན་ཟེར་སླབ་འོང་ལགས། ཏེ་ད་ཨ་ནི་གྲོང་གསེབ་ནང་ལུས་མི་རོགས་ལོག་མ་འོང་མི་ཁྲོམ་ཁར་གཞི་མ་སྤོ་མི་འདི་གཞན་ཁར་སྤོ་མ་འགྱོ་མི་འདི་ཚུ་གི་དོན་ལུ་ད་ང་བཅས་ཀྱིས་ཁོང་ག་ཅི་དགོཔ་འདུག་ག། ད་ག་ཅི་སྦེ་ཟེར་བ་ཅིན་ང་བཅས་གྲོང་གསེབ་ལས་ཁྲོམ་ཁར་གཞི་སྤོ་འོང་མི་སྒང་ལས་ཨ་ནི་སྤོ་སྟེ་ར་འོང་པ་ཅིན་ང་བཅས་གྲོང་གསེབ་གཡུས་ཁ་གཡུས་སྒོ་ཁ་ཚུ་ནང་ལས་ཕར་མི་སེར་བཟོ་ནི་མས་པ་ལགས། ཏེ་བཟོ་བའི་སྒང་ལས་ད་ང་བཅས་ར་གི་སོ་ནམ་གྱི་ལཱ་འབད་མི་མེད། ཏེ་ཞིང་སྟོངམ་སྦེ་ལུས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ད་ང་བཅས་ར་གི་འཚོ་བ་གི་གནས་སྟངས་རྐྱངམ་ཅིག་མེན་ལགས། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཐད་ཁར་ལས་འབད་རུང་དེ་ལས་སོ་ཤོ་ཀལ་ཅ་རལ་གྱི་ཨ་ནི་གི་ཐད་ཁར་ལས་ར་འབད་རུང་ཨ་ནི་འདི་ཨ་ཙི་ཅིག་སྟབས་མ་བདེ་ཁག་ཁ་ཅིག་མས་པ་ལགས། ཨ་ནི་ཡུན་བརྟན་མིན་འདུག་པ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ད་གྲོང་གསེབ་ནང་ང་བཅས་མི་སེར་མར་བཞག་ཐབས་ལུ་ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ག། ཏེ་ཁོང་གི་དགོས་པ་དང་དགོཔ་ག་ཅི་ཡོད་ག། ཏེ་ཨ་ནི་འདི་ང་བཅས་ཀྱིས་བྱིན་ཚུགས་པ་ཅིན་ཁོང་མར་གྲོང་གསེབ་ནང་སྡོད་ནི་གི་ད་དང་འདོད་ཅིག་ཡང་འོང་ནི་མས། ད་གྲོང་གསེབ་ནང་ལས་ཁྲོམ་ཁ་ལུ་གཞིས་སྤོ་འོང་མི་འདི་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གནམ་གཤིས་འགྱུར་འགྲོས་ཀྱི་གདོང་ལེན་ལས་བརྟེན་ཏེ་འོངམ་འདི་ད་ལྟོ་མེན་ཟེར་ཏེ་སླབ་མི་ཚུགས། དེ་འབདཝ་ད་ལུ་ཨིན་ན་ཟེར་བ་ཅིན་ད་ལྟོ་ཨ་ནི་སྦེ་རྡོག་ཐོ་རེ་རེ་ཅིག་ག་ནི་ཡང་མིན་འདུག་ལགས། མ་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ང་བཅས་མི་སེར་འདི་ཚུ་གིས་གྲོང་གསེབ་ལས་ཁྲོམ་ཁར་འོང་ནི་གི་ད་ཌི་སི་ཤཱན་འདི་ཚུ་ཊེཀ་འབདཝ་ད་ལུ་འདི་ཨ་ནི་གི་ཨ་ནི་ཅིག་འདུག་པ་ལགས། ཨ་ནི་གི་ཨིན་ཕུ་ལུ་ཨེནསི་ཅིག་འདི་འདུག། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་གནས་སྟངས་སྤྱིར་བཏང་ལུ་སྦེ་ཧ་གོ་དགོ་པས་ཟེར། ད་ལྟོ་ང་བཅས་སག་སེསི་པྲོ་ཇེཀཊ་ཀྱི་ཞིབ་འཚོལ་འབད་མི་འདི་ཨ་ནི་ཨིན་ཟེར་ཞུ་ནི། ཧེ་མ་གི་ཟླཝ་ད་རྒྱ་གར་བོན་གའི་སྒང་ལུ་བསམ་རྩེ་ལས་དེད་གཡོགཔ་ཅིག་བསད་མི་ནང་ལུ་དོགས་པ་ཡོད་པའི་མི་ངོམ་གཉིས་བཟུང་ཡོདཔ་ཨིན་མས། ཁོང་མི་ངོམ་གཉིསཔོ་འདི་ཡང་གཅིག་ཁ་ཉིནམ་སི་ལི་གུ་རི་ལས་དང་གཞན་མི་འདི་ཁ་ཙ་དགེ་ལེགས་ཕུག་དཱད་ག་རི་ལས་བཟུང་ཡོདཔ་ཨིན་མས། ཏེ་ཁོང་དོགས་པ་ཡོད་མི་གཉིས་ཆ་ར་འབྲུག་མི་ཨིནམ་ད་ཨ་སམ་གྱི་ཁྲིམས་སྲུང་འགག་པ་གིས་ཚེ་འདས་ཀྱི་སྣུམ་འཁོར་བྱང་མི་འདི་ཡང་ལོག་ཐོབ་ནུག། འདི་དང་གཅིག་ཁར་དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གནད་དོན་འདི་གུ་ཞིབ་དཔྱད་འབད་ནིའི་དོན་ལུ་ཨ་སམ་གྱི་ཁྲིམས་སྲུང་འགག་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཚེ་འདས་དེད་གཡོགཔ་འདི་དྭངས་ཤ་ཕུན་ཚོགས་གླིང་ལས་དགེ་ལེགས་ཕུག་ལུ་དོ་ལེན་པར་འགྱོ་སྟེ་ཡོད་རུང་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཕོ་སྐྱེས་འདི་དགེ་ལེགས་ཕུག་ལུ་མ་ལྷོད་པས་ཟེར་ཨིན་མས། ཨིན་རུང་དེ་གི་ནངས་པ་ཨ་སམ་གྱི་ཁྲིམས་སྲུང་འགག་པ་གིས་དེད་གཡོགཔ་གི་ཕུངམ་འདི་རྒྱ་གར་བོན་གའི་སྒང་གི་གཙང་ཆུ་ཅིག་ནང་ལས་ཐོབ་ཡོདཔ་ཨིན་མས། ཏེ་ཚེ་འདས་བོ་ལི་རོ་གི་དེད་གཡོགཔ་འདི་རྒྱ་ཡི་སྒང་ལུ་སྡོད་དོ་ཡོདཔ་ད་ཁོ་ལུ་ཨམ་སྲུ་དང་ཟླཝ་11ལང་མི་བུ་ཅིག་ཡོདཔ་ཨིན་མས། ཐིམ་ཕུག་སུད་དང་གླིང་བཞི་རྒེད་འོག་གི་མི་སེར་ཚུ་ལུ་ད་རེས་ནངས་པ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཐོབ་ནི་འདི་གདོང་ལེན་ཅན་ཅིག་ལུ་གྱུར་ཏེ་ཡོདཔ་ཨིན་མས། དེ་གིས་སྦེ་འཕྲལ་ཁམས་གཅིག་ཁར་ཚོགས་མི་ཐིམ་ཕུག་རྫོང་ཁག་ཚོགས་འདུ་དང་རྒེད་འོག་དེ་ཚུ་ནང་ལས་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་བློ་གཏད་ཚུགསཔ་སྦེ་བྱིན་དགོ་པའི་ཞུ་བ་འབད་ནུག། སུད་དང་གླིང་བཞི་རྒེད་འོག་ནང་སྡོད་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་མཁོ་མངགས་འབད་ནི་ནང་ལཱ་ཁག་བཏང་སྟེ་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་རྒེད་འོག་འགོ་ཁྲིདཔ་ཚུ་གིས་ཞུ་མི་ནང་ཧེ་མ་འབད་བ་ཅིན་ཞབས་ཏོག་ཚུ་ཉིནམ་གཅིག་དང་གཉིས་ཀྱི་ནང་འཁོད་ར་ཐོབ་ཚུགས་ནི་ཡོད་རུང་ད་རེས་བདུན་ཕྲག་ལས་བཅད་དེ་དང་འཕྲལ་འཕྲལ་ཟླཝ་ལས་བཅད་དེ་འགོར་དགོཔ་ཐོནམ་མས་ཟེར་ཨིན་མས། མ་གཞི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོད་རུང་ཞབས་ཏོག་ཚུ་དུས་ཚོད་ཁར་ཐོབ་མི་ཚུགས་དོ་ཡོདཔ་ལས་མི་ཚུ་དབུགས་སྒམ་དགོཔ་ཐོན་ཏེ་འདུག། ང་བཅས་ར་གི་གནམ་གྲུ་གི་ཡིག་ཚང་ནང་ལས་ཏེ་ད་ཁྱེད་ར་བུག་སྟེ་འབད་ཟེར་རྐྱབ་སྟེ་ཉིནམ་ནམ་ཅིག་ཁར་ཏེ་འགྱོ་ཚུགས་ག་འདི་ང་གིས་སླབ་མི་ཤེས། ཏེ་ད་ལྟོ་འདི་བུག་རྐྱབ་རུང་མ་རྐྱབ་རུང་ད་ལྟོ་འདི་ང་བཅས་ཀྱིས་ཏེ་ད་ས་གོ་གོ་སྐབས་མེད་ཟེར། ཏེ་ཁག་ཆེ་བའི་ནམ་དུས་ཁར་ལུ་བཅོལ་ནི་མེད་པ་ཅིན་ཏེ་དེ་ལས་འདི་ཏེ་འགྲོ་གི་འགྲོ་གི་དང་རྐང་སྟོང་སྦེ་འོང་ད་རུང་ཡང་བཏུབ་སྦེ་སྦེ་ཏེ་ཨ་ནི་བཟུམ་སྦེ་གི་སྐྱིད་སྡུག་ཨ་ཙི་རེ་ཕོགཔ་འབདཝ་ད་ལུ། ཨིན་རུང་འབྲུག་མཁའ་འགྲུལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ཞབས་ཏོག་ཚུ་དུས་ཚོད་ཁར་མི་ཐོབ་པས་ཟེར་སླབ་མི་འདི་མི་བདེན་ཟེར་བཤད་ཅི། དེ་ཡང་རླུང་མ་ཤུགས་སྦེ་འཕུ་མི་དང་ས་སྨུག་སྤུབ་མི་བཟུམ་གྱི་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ན་མ་གཏོགས་ཧེ་ལི་ཀོབ་ཊར་གྱི་ཞབས་ཏོག་འདི་དུས་ཚོད་ཁར་ར་བྱིན་དོ་ཟེར་ཨིན་མས། དེ་མ་ཚད་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ལུ་གནམ་མ་བཟང་རུང་ཡང་ཞབས་ཏོག་ཚུ་བྱིན་དོ་ཟེར་བཤད་ཅི། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་མི་ཚུ་གཞུང་གི་ཁས་བླངས་དང་འཁྲིལ་ཏེ་ཧེ་ལི་ཀོབ་ཊར་ཞབས་ཏོག་གི་གླ་ཕབ་ཆ་འདི་བརྒྱ་ཆ་60བྱིན་ནི་ལུ་སྒུག་པའི་སྒང་ར་ཡོད་ཟེར་ཨིན་མས། ད་རེས་ཁོང་ཆ་ཁྱབ་ལུ་གླ་ཕབ་ཆ་བརྒྱ་ཆ་50བྱིན་དོ་ཡོདཔ་ཨིན་མས། ད་རུང་ཁོང་འགོ་ཁྲིདཔ་ཚུ་གིས་འབད་བ་ཅིན་ཞི་གཡོགཔ་ཚུ་གི་དོན་ལས་ཡང་གླ་ཕབ་ཆ་འདི་ལོག་འགོ་བཙུགས་དགོཔ་འདུག་ཟེར་ཨིན་མས། ཏེ་ད་མི་སེར་ལུ་ཏེ་གོང་འཕེལ་དང་འགྱུར་བ་ཏེ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མི་སེར་གྱི་ཞབས་ཏོག་ཞུ་མི་ལགས། ཏེ་ང་བཅས་ར་གི་ཏེ་ཞི་གཡོགཔ་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ཞི་གཡོགཔ་འདི་ཚུ་ལུ་ ཏེ་ཐོན་སྐྱེད་འདི་ང་བཅས་ར་མི་སེར་དང་འདྲ་མཉམ་སྦེ་ཏེ་གནང་ཚུགསཔ་ཅིག་ཡོད་པ་ཅིན་ཏེ་ཁེ་ཕན་སྦོམ་སྦེ་ར་བྱུང་ནི་མས་ཟེར། ཏེ་འདས་པའི་གི་གཞུང་བཞུགས་པའི་གི་སྐབས་ལུ་ཏེ་གནང་སྟེ་ཡོད། ཏེ་བར་སྐབས་ཅིག་ཁ་ལས་ཏེ་འདི་ཏེ་བཏོག་སྟེ་བཏང་ད་ཡི། ཏེ་ཨ་ནི་ལོག་སྟེ་ར་ཏེ་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཏེ་ཞུ་བ་ཕུལ་ཨིན་པས་ཟེར་ཞུ་ནི་ལགས། དེ་ལུ་ནང་སྲིད་བློན་པོ་གིས་གསུངས་མི་ནང་མི་སེར་ཚུ་ལུ་གླ་ཕབ་ཆག་གི་གནད་དོན་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ཚོགས་ཆུང་ཅིག་གིས་བསྐྱར་ཞིབ་འབད་བའི་བསྒང་ཡོདཔ་མ་ཚད་ཞི་གཡོགཔ་དང་བླམ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཡང་གཞི་བཀོད་གསརཔ་ཅིག་བཟོ་ནི་གི་འཆར་གཞི་ཡོདཔ་ཨིན་མས། ད་རུང་བློན་པོ་གིས་ཞི་གཡོགཔ་ཚུ་གི་དོན་ལས་གླ་ཕབ་ཆག་མེདཔ་སྦེ་བཟོ་མི་འདི་ཁོང་ལུ་ཉིན་ལྟར་གྱི་འཐུས་དང་འགྲོ་འགྲུལ་གྱི་འཐུས་ཚུ་བྱིན་དོ་ཡོད་མི་ལུ་བརྟེན་ཏེ་ཨིན་ཟེར་གསུངས་ཡི། ཏེ་བློན་པོ་གིས་གསུངས་མི་ནང་སྒེར་གྱི་ཧེ་ལི་ཀོབ་ཊར་ཞབས་ཏོག་འདི་འགོ་བཙུགས་པའི་སྒང་ལས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་ཡར་དྲག་འགྱོ་བའི་རེ་བ་ཡོད་ས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཁ་ཙ་ལས་འགོ་བཙུགས་མི་Four Nations Boxing Championship ཟེར་མི་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་རྒྱབ་མི་ཚུ་གིས་འགྲན་བསྡུར་ཁག་བཞི་ནང་གྲལ་ཁར་གཏོགས་ས་ལས་གསུམ་རྒྱལ་ཡོདཔ་ཨིན་མས། ཏེ་འགྲན་བསྡུར་ཉིནམ་དང་པའི་ནང་ར་རྒྱལ་ཁ་གསུམ་ཐོབ་ཡོདཔ་ལས་མཛོ་ཁལ་རྒྱབ་མི་ཚུ་ཡང་བློ་སྟོབས་ཐོབ་ཡོདཔ་མ་ཚད་ལྟདམོ་བལྟ་བར་འོང་མི་ཚུ་ཡང་ངལ་རངས་ཡོདཔ་ཨིན་མས། ཕུག་གི་ལྗིད་ཚད་ཀེ་ཇི་60འབད་མི་དབྱེ་ཁག་ནང་ཀྲོང་གསར་ལས་སྐྱེས་ལོ་20ལང་མི་ཀུན་ལེགས་ཀྱིས་དོ་འགྲན་ཡིད་ངེས་ཐིང་ངེ་སྦེ་འབད་དེ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་མཛོ་ཁལ་རྒྱབ་མི་བཞི་ཡོདཔ་ད་ཀུན་ལེགས་ཀྱིས་ཤུལ་མའི་རྩེད་འགྲན་འདི་དངུལ་གྱི་རྟགས་མའི་དོན་ལུ་འབད་ནི་ཨིན་མས། མེཆ་རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་མ་བཏུབ་བཏུབ་རྩེད་ཡི་ཞུ་ནི་ལགས། ཏེ་ང་བཅས་ཀོཆ་འདི་ཚུ་བསྟེན་བྱིན་མི་ཊེཀ་ནིཀ་འདི་ཚུ་ག་ར་ཡུསི་འབད་སྦེ་མ་བཏུབ་བཏུབ་རྩེད་ཡི་ཞུ་ནི་ལགས། ཏེ་ཀོཆ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་འབྲུག་མི་ཡོངས་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། རྒྱབ་སྐྱོར་འབད་དོ་མི་ནཱ་བུ་ཡང་རྒྱབ་སྐྱོར་མཛད་པ་ཅིན་ཞུ་ནི་ལགས། དེ་ལས་ཨམ་སྲུ་གི་ལྗིད་ཚད་ཀེ་ཇི་48འབད་མི་དབྱེ་ཁག་ནང་མོང་སྒར་ལས་སྐྱེས་ལོ་22ལང་མི་འཆི་མེད་དབང་མོ་གིས་དོ་འགྲན་མ་བཏུབ་བཏུབ་སྦེ་འབད་དེ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་ཡང་མཛོ་ཁལ་རྒྱབ་མི་བཞི་ཡོདཔ་ད་འཆི་མེད་ཀྱིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མའི་དོན་ལུ་འབད་ནི་ཨིན་མས། འཆི་མེད་དབང་མོ་བྷུ་ཊཱན། ང་ར་གིས་རྐྱངམ་ཅིག་མེན་ལགས། འབྲུག་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་ཟེར་ཞུ་ནི་ཨིན་ལགས། ད་ནེགསི་བོཊ་འདི་འབད་བ་ཅིན་ཕའི་ནཱལ་ཨིན་ལགས། ཏེ་ཕའི་ནཱལ་ནང་ལུ་ཡང་སྒེར་གྱི་རྒྱབ་སྐྱོར་ཅིག་ཟེར་བའི་བཀའ་དྲིན་བསྐྱང་ཟེར་ཞུ་ནི་ཨིན། དེ་བཟུམ་སྦེ་ཨམ་སྲུ་གི་ལྗིད་ཚད་ཀེ་ཇི་50འབད་མི་དབྱེ་ཁག་ནང་བསམ་རྩེ་ལས་སྐྱེས་ལོ་18ལང་མི་འཇིགས་བྲལ་བཟང་མོ་གིས་དོ་འགྲན་འགྲན་ཟླ་སྦེ་ར་འབད་བའི་ཤུལ་ལུ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་མཛོ་ཁལ་རྒྱབ་མི་གསུམ་རྐྱངམ་ཅིག་ཡོདཔ་ལས་འཇིགས་བྲལ་གྱིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མའི་དོན་ལུ་འབད་ནི་ཨིན་མས། ཏེ་ད་རིས་ང་ར་འགོ་དང་པ་སི་ནི་ཡར་ཀེ་ཊི་གོ་རི་ནང་རྩེད་འདི་གིས་རྒྱལ་ཁ་ཐོབ་སྟེ་བརྟེན་ང་གནམ་མེད་ས་མེད་སེམས་དགའ་ཡི་ཞུ་ནི་སྦེ་ཨིན། ཏེ་འདི་ཡང་ག་ར་ང་ར་གི་ཀོཆ་དང་ཕམ་དེ་ལས་ང་ར་གི་མཛོ་ཁལ་གྱི་ཊིམ་མེཊ་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། We have Karma Phuntsho from Bhutan and Ustad Muhammad from Bangladesh. ཨིན་རུང་འབྲུག་པའི་མཛོ་ཁལ་རྒྱབ་མི་ཀརྨ་ཕུན་ཚོགས་ཀྱིས་རྩ་འགེངས་ཏེ་འབད་རུང་བང་ལ་དེཤ་ལས་ཕམ་སོངམ་ཨིན་མས། ཉིནམ་གསུམ་གྱི་འགྲན་བསྡུར་ལས་རིམ་འདི་ནངས་པ་མཇུག་བསྡུ་ནི་ཨིན་མས། ཏེ་ཁ་ཙ་འགྲན་བསྡུར་འབད་ས་ལུ་ལྟདམོ་བལྟ་མི་བརྒྱ་ལས་བཅད་དེ་འཛོམས་ནུག། འགྲན་བསྡུར་ལས་རིམ་འདི་འབྲུག་མཛོ་ཁལ་སྤྱི་བདེ་གིས་ད་རེས་འགོ་དང་པ་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་དང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། ཏེ་འགྲན་བསྡུར་འདི་ནང་རྒྱ་གར་དང་བལ་པོ་དེ་ལས་བང་ལ་དེཤ་ལས་མཛོ་ཁལ་རྒྱབ་མི་24ཡོདཔ་ད་འབྲུག་ལས་15ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་དངུལ་ཁང་གིས་གློག་ཤུགས་ཀྱི་གླ་འཁོར་30ལྷགཔ་ཅིག་གི་ཇོ་བདག་ཚུ་ལས་སྐྱིན་འགྲུལ་དངུལ་ཀྲམ་ས་ཡ་41ལྷགཔ་ཅིག་ཐོབ་མ་ཚུགས་པར་ཡོདཔ་ཨིན་མས། དེ་གིས་སྦེ་དངུལ་ཁང་གིས་གླ་འཁོར་གྱི་ཇོ་བདག་ཚུ་ལས་གློག་ཤུགས་ཀྱི་གླ་འཁོར་ལྔ་རྩིས་ལེན་ཡོདཔ་ཨིན་མས། དུས་ཅི་སྤྱི་ཟླ་གསུམ་པ་ཚུན་གློག་ཤུགས་གླ་འཁོར་གྱི་ཇོ་བདག་32དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་བཏབ་མ་ཚུགས་པར་ཡོདཔ་ཨིན་མས། དེ་གིས་སྦེ་དངུལ་ཁང་གིས་ཧེ་མ་ལས་གླ་འཁོར་ལྔ་ལེན་ཡོདཔ་ད་ད་རུང་གླ་འཁོར་34དེ་ཅིག་དངུལ་ཁང་གིས་ལེན་ནི་གི་ཉེན་ཁ་ཡོདཔ་ཨིན་མས། དེ་ཡང་དངུལ་ཁང་འདི་ལུ་གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གླ་འཁོར་གྱི་སྐྱིན་འགྲུལ་ལེན་མི་246ཡོདཔ་སྦེ་བཤད་ཅི། ཏེ་དངུལ་ཁང་གིས་སྐྱིན་འགྲུལ་ནང་སྦེ་གླ་འཁོར་ལེན་མི་ཚུ་ལུ་སྐྱིན་འགྲུལ་བཏབ་ནིའི་དུས་ཡུན་འདི་ཟླཝ་གསུམ་ཚུན་ཚོད་བྱིན་དོ་ཡོདཔ་ད་ག་དེམ་ཅིག་སྦེ་དུས་ཚོད་དེ་ཁར་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འབྲུག་གླ་འཁོར་ཚོགས་པ་དང་གཅིག་ཁར་སྣུམ་འཁོར་ཚུ་བཟུང་དོ་ཡོདཔ་ཨིན་མས། ད་ ད་རུང་དངུལ་ཁང་གིས་གནད་དོན་ལེ་ཤ་ཅིག་ལུ་བརྟེན་སྐྱིན་འགྲུལ་བཏབ་ནི་ལུ་སྟབས་མ་བདེཝ་འདུག་ཟེར་ཨིནམ་ད་དེ་ཡང་གླ་འཁོར་གྱི་ཇོ་བདག་ལ་ལུ་ཅིག་གིས་དངུལ་ཁང་ལུ་སྙན་ཞུ་མ་འབད་མི་དང་སྐྱིན་འགྲུལ་མིང་ཐོ་མ་སྤོ་བར་སྣུམ་འཁོར་ཚུ་བཙོང་དོ་ཡོདཔ་ལས་དེ་གིས་སྐྱིན་འགྲུལ་ལེན་ནི་ལུ་ལཱ་ཁག་བཏངམ་མས་ཟེར་བཤད་ཅི། དེ་བཟུམ་སྦེ་གླ་འཁོར་བཅོ་ཁ་རྐྱབ་ནི་གི་དུས་ཚོད་རནམ་སྦེ་འགོར་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འབད་མི་མེད་ནི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོཝ་མས་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཡོངས་དངུལ་ཁང་ནང་ལས་སྐྱིན་འགྲུལ་ལེན་ཏེ་གློག་ཤུགས་ཀྱི་གླ་འཁོར་ཉོ་མི་གཉིས་ཀྱིས་ཡང་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་སྦེ་ཧ་གོ་སྟེ་ཡོད་རུང་ང་བཅས་རྒྱང་བསྒྲགས་ཀྱིས་དངུལ་ཁང་དེ་དང་གཅིག་ཁར་ཏན་ཏན་ཨིན་ན་མེན་ན་དབྱེ་བ་དཔྱད་མ་ཚུགསཔ་ཨིན། ཏེ་གླ་འཁོར་གྱི་ཇོ་བདག་ཚུ་གིས་སླབ་མི་ནང་ཁོང་ཆ་ཁྱབ་སྐྱིན་འགྲུལ་ལོག་བཏབ་ནི་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། དེ་ཡང་སྣུམ་འཁོར་དེ་ཚུ་བཅོ་ཁ་དང་ཉམས་བཅོས་འབད་སར་བློ་གཏད་ཚུགསཔ་སྦེ་མེད་མི་དང་གློག་ཤུགས་བསྐྱར་གསོ་འབད་སའི་ས་གོ་ཚད་གཅིག་ལས་བརྒལ་མེད་མི་དེ་བཟུམ་སྦེ་གླ་འཁོར་གྱི་གྱངས་ཁ་ཡར་སེང་འགྱོ་མི་ལས་བརྟེན་འོང་འབབ་བཟོ་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། ལཱ་འབད་ནི་བ་འདི་ཅརཇ་གི་ནང་ཊའིམ་མངམ་ཡར་སོ་ཡི་ལགས། ཨ་ནི་འབད་ནི་འདི་ནང་ཨ་ནི་NPL ནང་ལུས་སོ་ཡི་ལགས། འདི་སྟབས་མ་ཚངམ་ལས་ར་ད་རུང་གིར་བོགསི་ཡར་སོ་ཡི་ལགས། ད་གིར་བོགསི་འདི་བརྡུང་པ་ཅིན་ཨིན་ཤུ་རེནསི་ཐོབ་པས་ལགས། ཏེ་མ་བརྡུང་པར་སྦེ་རང་ག་རི་བཏང་སྡོད་སྡོད་པ་ནང་འགྱོ་བ་ཅིན་ཨིན་ཤུ་རེནསི་མི་ཐོབ་པས། ཏེ་གིར་བོགསི་གོང་འདི་འབུམ་གཉིས་ལངམ་མ་ལངམ་ཅིག་འདུག་ལགས། འདི་ཡང་ད་རིས་འགྱོཝ་ད་ད་རིས་ནཱ་ལས་མི་ཐོབ་པས་ལགས། ཟླཝ་ཉུང་ཤོས་ཟླཝ་གསུམ་འགོརཝ་མས་ལགས། ཉིནམ་གཅིག་ཉིནམ་གཅིག་ང་ཊེག་སི་མང་མང་འོང་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཅིག་ང་བཅས་པ་རའི་ཝེཊ་གི་ནང་ལས་ང་པི་ཊི་ཀོསཊ་ཅིག་མི་ལེ་ཤ་འོང་དོ་བ་ལགས། ད་ཨ་ནི་འབདཝ་ད་ཉིནམ་གཅིག་ནང་ལུ་ག་རི་ཉུང་ཤོས་ར་ག་རི་10་དེ་ཅིག་འོང་མས་ལགས། ཏེ་ག་རི་མང་མང་མང་འོངམ་ག་ལས་ཏེ་ང་བཅས་ལཱ་འདི་གུ་སྦེ་ཐོ་ཕོགཔ་མས་པ་ལགས། ཏེ་རྫོང་ཁག་ཁག་ལུ་སྦེ་འགྱོ་སྦེ་འབདཝ་ད་ལམ་དང་ཅརཇ་གི་སྟབས་མ་བདེཝ་ཡོད། ནངས་པ་ག་རི་འདི་གནམ་མེད་ས་མེད་ཀམ་ཕོརཊ་འདུག་དགའ་ཡི་ཟེར་ཨ་ནི་སྦེ་སླབ་མས་ལགས། དེ་འབདཝ་ད་ལམ་དང་ཅརཇ་རྐྱབ་སྟེ་སྦེ་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་འདུག། ཏེ་ཁྱེད་ར་མར་ལས་འཛུལ་ག་ལས་ར་ཏེ་ཨ་ནི་ཅརཇ་འདི་ཚུ་ཀྲིག་ཀྲི་ཡོད་ག་ལམ་ཁར་སྡོད་མི་དགོ་ག་ཟེར། ཏེ་ཨ་ནི་འབད་བ་ཅིན་ཁོང་འགྱོ་ནི་ཟེར་ཨ་ནི་བཟུམ་སྦེ་སླབ་སྦེ་ཨ་ནི་སྦེ་འདུག། ད་རུང་ཁོང་གླ་འཁོར་བཏང་མི་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་ནང་འཁོད་ཀྱི་སྣུམ་འཁོར་བཅོ་མི་ཚུ་གློག་ཤུགས་ཀྱི་སྣུམ་འཁོར་བཅོ་ནི་གི་སྦྱོང་བརྡར་བྱིན་དགོཔ་འདུག་ཟེར་བཤད་ཅི། དེ་བཟུམ་སྦེ་སྣུམ་འཁོར་གྱི་ཅ་ཆས་ཚུ་ཡང་གོང་ཚད་རན་ཏོག་ཏོ་སྦེ་དགོཔ་མ་ཚད་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གློག་ཤུགས་བསྐྱར་གསོ་འབད་ས་མང་སུ་བཙུགས་དགོཔ་འདུག་ཟེར་ཨིན་མས། ཏེ་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་སླབ་མི་ནང་གློག་ཤུགས་སྣུམ་འཁོར་བཏང་མི་ཚུ་གིས་ངོས་འཛིན་འབད་དེ་ཡོད་པའི་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་མི་འཐབ་དོ་ཡོདཔ་ལས་སྣུམ་འཁོར་ཚུ་དུས་ཚོད་མ་རནམ་ལས་བཅོ་མ་ཚུགས་པར་ལུསཔ་མས་ཟེར་ཨིན་མས། ད་རུང་དུས་རྒྱུན་གྱི་བཅོ་ཁ་རྐྱབ་ནིའི་དོན་ལུ་ཅ་ཆས་ཚུ་ཡོད་རུང་བཅོ་ཁ་སྦོམ་སྦེ་རྐྱབ་དགོ་པ་ཅིན་ཅ་ཆས་ཚུ་ཕྱི་རྒྱལ་ལས་ལེན་དགོཔ་ལས་ཟླཝ་གསུམ་དེ་ཅིག་འགོརཝ་མས་ཟེར་ཨིན་མས། དེ་བཟུམ་སྦེ་སྣུམ་འཁོར་ཚུ་ཚོང་འབྲེལ་འཐབ་ཚར་བའི་ཤུལ་དེ་གི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཁོང་གི་ཚོང་ལས་ནང་ལུ་རྒྱ་ནག་དང་ཐའི་ལེནཌ་ལས་སྦྱོང་བརྡར་འབད་མི་འཕྲུལ་རིགཔ་ཚུ་ཡོད་ཟེར་ཨིན་མས། ལས་འགུལ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བལྟ་དོ་ཡོདཔ་ལས་ལས་ཁུངས་ཀྱིས་སླབ་མི་ནང་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་དུས་ཚོད་བྱིན་མི་གི་ནང་འཁོད་སྣུམ་འཁོར་འདི་མེདཔ་ཡར་སོང་པ་ཅིན་བཅོ་ཁ་རྐྱབ་ནིའི་འགན་ཁུར་འདི་ཁོང་ལུ་ཕོག་ཟེར་བཤད་ཅི། ག་དེམ་ཅིག་སྦེ་བཅོ་ཁ་རྐྱབ་མ་ཚུགས་པ་ཅིན་སྣུམ་འཁོར་འདི་གི་སྐྱིན་འགྲུལ་འདི་ཁོང་གིས་སྤྲོད་དགོཔ་སྦེ་ཡོདཔ་ཨིན་མས། ཏེ་ལས་ཁུངས་ཀྱིས་སྐྱིན་འགྲུལ་ཚུ་ལོག་ག་དེ་སྦེ་ར་བཏབ་དོ་ག་དང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ག་ཅི་ལས་བརྟེན་ཡར་སེང་འགྱོཝ་ཨིན་ན་གི་ཞིབ་དཔྱད་འབད་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་སྤ་རོ་ཚེས་10་ཉིནམ་མཇུག་ནང་དབུ་བཞུགས་མཛད་གནང་ནུག། གློག་ཤུགས་གླ་འཁོར་གྱི་ཇོ་བདག་32་དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་ས་ཡ་41་ལྷགཔ་ཅིག་བཏབ་མ་ཚུགས་པར་ཡོདཔ་ཨིན་མས། Four Nations Boxing Championship ཟེར་མི་གི་མཛོ་ཁལ་འགྲན་བསྡུར་འདི་ནང་ལུ་འབྲུག་པའི་མཛོ་ཁལ་རྒྱལ་མི་གསུམ་གྱིས་བང་ལ་དེཤ་ལས་རྒྱལ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་2་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་དཀོན་གཉེར་གསརཔ་བསྐོ་ནི་རིག་གསར་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་ཚེས་17་ལྷག་པའི་གི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དཀོན་གཉེར་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ལས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཞུ་ནི། དེ་བཞིན་གནམ་ལེགས་ནི་དང་སོན་ཤིང་གི་སྨོན་ཚིག་བཏབ་ནི་ཚུ་མི་བཏུབ་པས། གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བཅོས་སྐུ་རིམ་འབྱུང་བཞི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་བཞི་པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་འཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་འཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་འཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་འཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་འཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་གིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་རིས་ཀྱི་ལས་རིམ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ནང་ལུ་འཆར་གཞི་དང་ལས་རིམ་ཚུ་གུ་གཞི་བཟུང་སྦེ་བྱོན་ཏེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་མི་རྗེ་འཕྲོ་མཐུད་བཞུགས་གནང་མི་ལུ་བཀའ་དྲིན་ཆེ། ད་འཕྲོ་མཐུད་དེ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་སོ་ནམ་གསོ་སྐྱོང་ལས་སོ་ནམ་ཚོང་འབྲེལ་ལུ་ཏེ་རྒྱ་སྐྱེད་འབད་ནི་གི་ཐད་ཁར་ལྷོདཔ་ད་མི་རྗེ་གིས་གསུང་ལན་གསུངས་པའི་བར་ན་དུས་ཚོད་ཀྱི་རིམ་པ་ལས་བརྟེན་ཏེ་གིས་སྦེ་འཕྲོ་བཅད་དགོཔ་ཐལ་ཚུལ་ལགས། དེ་ཅིག་ཡོངས་སུ་རྫོགསཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཅི་གི་འཕྲོ་མཐུད་དེ་སྦེ་ད་ཞུ་གེ་ཟེར་ཞུ་ནི་ལགས། མ་པ་ཐབས་ལམ་དག་པ་ཅིག་འདི་ད་ཅི་ཞུ་ཡི་ལགས། ད་དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གི་འཚོ་སྐྱོང་འཐབ་ནི་གི་དོན་ལུ་ཏེ་སོ་ནམ་གྱི་ལཱ་འདི་འབད་དེ་ནུག་ལགས། ཏེ་ད་རེས་འབད་སྒང་ལས་གོ་སྐབས་ལེགས་ཤོམ་ཅིག་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་སྒོ་ནོར་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་རང་གིས་ཏེ་འཚོ་སྐྱོང་འཐབ་ནི་རྐྱངམ་ཅིག་མེན་པར་ཐེབས་འོང་འབབ་དེ་ཚུ་བཟོ་ཚུགས་ནི་གི་གོ་སྐབས་ཡང་གནམ་མེད་ས་མེད་སྦོམ་སྦེ་ཏེ་འདི་ནང་ལུ་འདུག་ཟེར། ད་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ཐད་ཀར་དུ་ད་རེས་འཆར་གཞི་13ནང་ལུ་ཏེ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་ལཱ་འགོ་དེ་ཚུ་སྒྲིག། ཏེ་འདི་གི་ནང་དེ་ཉིད་ལས་ང་བཅས་ར་གཞུང་གིས་ཐད་ཀར་དུ་མི་སེར་ལུ་རྒྱབ་སྐྱོར་ཏེ་ཕུལ་ཚུགས་པའི་གི་ ཏེ་འོས་འབབ་དང་ལས་རིམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་ལུ་གཞི་བཞག་འདྲཝ་ཅིག་བཟུམ་འབད་བ་ཅིན་ལགས། ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ར་གངས་ལྗོངས་ཀྱི་རྒྱལ་ཁབ་ཅིག་འབད་བའི་སྒང་ལས་ད་ང་བཅས་ར་སྐྱེལ་འདྲེན་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་སྐྱེལ་འདྲེན་གྱི་འདི་ནང་ལུ་ཨིན་པས་ཟེར། དང་ང་བཅས་ར་ས་གོ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་འབད་ནི་འདི་གིས་ད་ང་བཅས་ར་འཕྲུལ་ཆས་ལག་ལེན་འཐབ་བཏུབ་པའི་གི་ས་གོ་ཚད་ཅིག་ལས་མེད། ཏེ་འབད་བའི་སྒང་ལས་ཏེ་ང་བཅས་ར་མི་གིས་སྦེ་ར་ལཱ་འབད་དགོ་ཡོད་པ་ལགས། ད་ང་བཅས་ར་འཕྲུལ་ཆས་ཅིག་བཙུགས་དཔ་བཟུམ་ཅིག་འབད་བ་ཅིན་ད་རོགས་ཨིང་སྐད་ནང་འབད་བ་ཅིན་ཏེ་རོགས་cost of production ཟེར་ཨིན་པས། ད་ང་བཅས་རའི་ནང་ལུ་འབད་བ་ཅིན་ད་ཐོན་སྐྱེད་འདི་བཏོན་ནི་གི་དོན་ལས་ཏེ་ཟད་འགྲོ་འདི་ནང་ལུ་བཏང་ནི་གི་འདི་ཐེབས་སྦེ་བྱུངམ་མས་པ་ལགས། ད་རོགས་འཕྲུལ་ཆས་འདི་བཙུགས་འདྲཝ་ཅིག་འབད་བ་ཅིན་འདི་ཕབ་ཚུགས་པས་པ་ལགས། ད་ཕབ་ཚུགས་པའི་སྒང་ལས་རང་གི་ཐོན་སྐྱེད་འདི་ཐོན་མི་འདི་རོགས་ཏེ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ནང་འཁོད་ནང་ལུ་ཏེ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ཏེ་གོང་ཨ་ཙི་ཅིག་དམའ་སུ་ཅིག་སྦེ་རང་གིས་བཙོང་ཚུགས་ནི་གི་འོས་འབབ་འདུག་པ་ལགས། ད་དེ་སྦེ་མེན་པར་ང་བཅས་ནང་འདི་ཏེ་ད་ཐོན་སྐྱེད་ཐོན་ནི་གི་དོན་ལས་ར་ད་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་འབདཝ་ལས་བརྟེན་ཏེ་གིས་སྦེ་བཙོངམ་ད་ཡང་ཏེ་གོང་ཨ་ཙི་ཅིག་མཐོ་སུ་ཅིག་སྦེ་བཙོང་དགོཔ་ཐོན། ད་འདི་གིས་ཡང་ཏེ་ང་བཅས་ལུ་གནོདཔ་ཨིན་མས་ལགས། ད་གཉིས་པ་ཟེརཝ་ད་ལུ་ཅིག་ང་བཅས་ར་གི་ཐོན་སའི་གི་ས་གོ་ཡང་གནམ་མེད་ས་མེད་ཏེ་ཚད་ཅིག་ལས་མེད་ནི་འདི་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་རང་གི་ཐོན་སྐྱེད་འདི་ཚུ་བཏོན་མི་ཚུགས་པས་པ་ལགས། ད་ཨ་ནི་འབད་ནི་འདི་གིས་ཨིང་སྐད་ནང་འབད་བ་ཅིན་scale of production ཟེར་ཨིན་པས་པ་ལགས། ད་ཨ་ནི་གི་དཀའ་ངལ་འདི་ཚུ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཅིག་ད་རེས་ང་བཅས་ཐབས་ལམ་ཅིག་ག་ཅི་བལྟ་དོ་ཟེར་བ་ཅིན་ཏེ་ལས་འགུལ་འདི་ཚུ་སྒྲིག་སྟེ་གིས་སྦེ་ཕུལ་དོ་ག་ཟེར་བ་ཅིན་ཅིག་ང་བཅས་ར་གི་སོ་ནམ་གྱི་ཏེ་སོ་ནམ་པ་འདི་ཚུ་གི་སྡེ་ཚན་བཟོ། མཉམ་འབྲེལ་འདི་ཚུ་བཟོ། ཏེ་མཉམ་འབྲེལ་མཉམ་ལས་ཚོགས་སྡེ་འདི་ཚུ་བཟོ། ཨིང་སྐད་ནང་འབད་བ་ཅིན་farmers group དང་farmers cooperative ཟེར། ད་དེ་སྦེ་འབད་དགོ་མི་འདི་ཡང་གཙོ་བོ་ར་ང་བཅས་ར་མི་གཅིག་གིས་འབད་བ་ཅིན་ཐོན་སྐྱེད་གནམ་མེད་ས་མེད་ཐོན་ནི་མིན་ནུག། ཏེ་སོ་ནམ་པ་གཉིས་གསུམ་བཞི་ཟེར་དེ་ལས་མངམ་སྦེ་ཁོང་ཁ་བསྡོམས་ད་པའི་སྒང་ལས་ཏེ་ཐོན་སྐྱེད་ཨ་ཙི་ཅིག་འབོར་ཆེ་ཏོག་ཏོ་སྦེ་བཏོན་ཚུགས་པས་པ་ལགས། ད་ཨ་ནི་གི་གོ་སྐབས་འདི་ཚུ་ཡང་ལེན། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་དེ་བ་ཁག་ཆེཝ་ཏེ་ཚོང་ལམ་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་ད་ལྟོ་ཏེ་ལཱ་འདི་ཚུ་ལས་འགུལ་སྒྲིག་སྟེ་གིས་སྦེ་ཏེ་ཚོང་ལམ་བཏོན་ནི་གི་ལཱ་འདི་ཚུ་ཡང་འབད་བའི་སྒང་ཡོད་ཡོད་ཟེར། ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ཅི་ཨ་ནི་ལུས་སོ་ཡི་ལགས། བཀའ་དྲིན་ཆེ་ལགས། མ་གཞི་མཉམ་ལས་ཚོགས་སྡེ་སྦེ་བཟོ་རུང་སོ་ནམ་པ་སྡེ་ཚན་སྦེ་བཟོ་རུང་ཅིག་འདི་གཞུང་གི་སྤྱི་རུབ་ཀྱི་སོ་ནམ་གྱི་ལས་རིམ་ཅིག་ཡང་འགོ་བཙུགས་ཡི་སྨོ་ལགས། ཏེ་ཨ་ནི་འབདཝ་ད་དུས་ཚོད་དང་བསྟུན་དགོས་མཁོ་དང་བསྟུན་པའི་གི་རྒྱབ་སྐྱོར་ཚུ་འདི་ཏེ་གཞུང་ལས་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ཏེ་དེ་ནང་ལཱ་འབད་བཅའ་མར་གཏོགས་མི་ཚུ་གིས་དེ་སྦེ་ར་བཤདཔ་ཨིན་པས་ལགས། ཨིནམ་ད་ལུ་དུག་འཕྲུལ་ལས་དགོ་པའི་གི་དུག་འཕྲུལ་ལས་དགོཔ་ཐོན་འབད་བ་ཅིན་གཞུང་ལས་ག་ཅི་ཅིག་གནང་དོ་ག་ཟེར། དུག་འཕྲུལ་ལས་འདི་ཐོབ་ཚུགས་པར་ལཱ་ཁག་འདུག་པ་སྨོ་ལགས། ག་ཅི་ར་འབད་རུང་དུག་འཕྲུལ་ལས་རྒྱབ་སྐྱོར་འབད་ཚུགསཔ་ཅིག་ག་ཅི་ཡོད་ག་ཟེར། ད་དུག་འཕྲུལ་ལས་ཏེ་ང་བཅས་ར་གི་ཏེ་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་ཞུ་དོ་བཟུམ་སྦེ་ད་མི་ང་ར་བཟུམ་ཅིག་སྦེ་ཏེ་སོ་ནམ་པ་ཅིག་ཨིན་པས། ཏེ་ང་ར་ཚོང་འབྲེལ་སོ་ནམ་ཏེ་གི་ལཱ་འདི་ཏེ་ཚོང་འབྲེལ་གྱི་ཐོག་ལས་ང་ད་ཏེ་ཚོང་ལམ་གྱི་དོན་ལས་སྦེ་ཏེ་ཚོང་གི་དོན་ལས་སྦེ་ཏེ་ལག་ལེན་ཏེ་ལཱ་འབད་ནི་ཟེར་བ་ཅིན་ད་ང་གིས་ཏེ་སོ་ནམ་ལྷན་ཁག་ནང་ལུ་ཏེ་རྒྱབ་སྐྱོར་དང་པ་དང་པ་འདི་ག་ཅི་འཚོལ་དགོཔ་འདུག་ག་ཟེར་བ་ཅིན་འདི་ནང་ལུ་ཏེ་ང་ར་གིས་འབད་ནི་གི་འཆར་གཞི་བརྩམ་མི་ལཱ་འདི་ལུ་འོས་འབབ་ཅིག་འདུག་ག་མིན་འདུག་ག་རོགས་མཁས་མཆོག་འདི་ཚུ་གིས་དབྱེ་ཞིབ་ཅིག་འབད་དེ་གིས་སྦེ་བལྟ་ནི་གི་ཨ་ནི་གོ་སྐབས་ཅིག་ང་བཅས་ཀྱིས་ད་རྒྱབ་སྐྱོར་ཅིག་ཕུལ་དོ་ཟེར་ཞུ་ནི་ལགས། འབད་བ་ཅིན་གསུངས་ནི་ལགས། ཁྱད་རིག་གི་གཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གིས་ད་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་ནི་གི་ཏེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་གཅིག་ང་བཅས་ར་ལས་འགུལ་དང་ལས་རིམ་འདི་ཚུ་ཧེ་མ་ལས་ཏེ་ཡོད་པ་ཅིན་ཏེ་འདི་ནང་ལུ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་རྒྱབ་སྐྱོར་ཕུལ་ཚུགས་པའི་གི་ས་གོ་ཡོད་པ་ཅིན་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་དེ་འབད་རུང་འདྲ་ཏེ་ཅ་ཆས་ཀྱི་ཐོག་ལས་འབད་དེ་འབད་རུང་འདྲ་དེ་ཚུ་གོ་སྐབས་དེ་ཚུ་ཏེ་ཞབས་ཏོག་དེ་ཚུ་ཕུལ་ད་ལྟོ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ལགས། དེ་བ་ཁག་ཆེཝ་ད་ཅི་ཞུ་དོ་བཟུམ་སྦེ་ཏེ་ཐད་ཀར་དུ་ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་ས་གནམ་མེད་ས་མེད་ཚད་ཅིག་ལས་བརྒལ་མེད་ལགས། ད་མེདཔ་ལས་བརྟེན་ཏེ་གིས་སྦེ་ད་ག་དེམ་ཅིག་སྦེ་གཞུང་གི་ས་གླར་ཅིག་གུ་ལེན་ནི་ཨིན་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་ཕྱག་ལཱ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་རོགས་ང་བཅས་ས་ཆ་རྒྱལ་ཡོངས་ས་ཆ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཁོང་མཉམ་འབྲེལ་འབད་དེ་གིས་སྦེ་འབྲུག་རྒྱལ་ཁབ་ཀྱི་ཏེ་རྫོང་ཁག་དག་པ་ཅིག་ནང་ལུ་ཏེ་གླར་ཅིག་གུ་ལེན་བཏུབ་པའི་གི་ས་གོ་ཏེ་ག་དེམ་ཅིག་འདུག་ག་དེ་ཚུ་གི་ཞིབ་འཚོལ་ཅིག་ཡང་ང་བཅས་འབད་དེ་ཡོད་ལགས། ད་ཨ་ནི་གི་སྙན་ཞུ་ཅིག་ཡང་ཐོན་ཏེ་ཡོད་ལགས། དེ་ནང་ལུ་ད་ང་བཅས་ར་གི་གནད་དོན་བཞི་ག་ཅི་གུ་བཞག་སྟེ་འབད་ཡོད་ཟེར་བ་ཅིན་ད་ཧེ་མ་ར་དེ་ནང་ལུ་ཏེ་ཞིང་ཆུ་ཏེ་བཏོན་ཚུགས་པའི་གི་འོས་འབབ་འདུག་ག་མིན་འདུག་ག། ཏེ་ག་རི་ལམ་ང་བཅས་ར་སྣུམ་འཁོར་གྱི་ལམ་ལས་འབད་བ་ཅིན་ཏེ་རིང་ཐུང་ག་དེ་ཅིག་འདུག་ག་མིན་འདུག་ག། ས་གི་གྱོན་ཛ་དྲག་ག་དེ་སྦེ་འདུག་ག་མིན་འདུག་ག་དེ་ཚུ་བལྟ། དེ་ལས་ས་གི་སྤུས་ཚད་ད་དེ་ནང་ལུ་བཅུད་ག་དེ་སྦེ་ཡོད་ག་མིན་འདུག་ག་དེ་ཚུ་ག་ར་བལྟ། དེ་ལས་ས་གི་ཏེ་རྒྱ་ཚད་ག་དེམ་ཅིག་འདུག་ག། ད་ དཔེ་འབད་བ་ཅིན་ས་གི་རྒྱ་ཚད་འདི་ཨེ་ཀར་1་དང་2་འབད་བ་ཅིན་འདི་ནང་ལུ་ང་བཅས་ར་གིས་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་ལཱ་འབད་སྦེ་ཏེ་ཁེབ་ས་བཟོ་ཚུགས་ནི་གི་འོས་འབབ་ཅིག་མིན་འདུག་པ་ལགས། ཏེ་ཉུང་ཤོས་ཉུང་ཤོས་ང་བཅས་ཀྱིས་ཨེ་ཀར་25་ལས་ཏེ་ཡར་ཅིག་རྐྱངམ་ཅིག་ས་གོ་ཏེ་ང་བཅས་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་དེ་ལས་ས་གི་རྒྱུན་ཛ་དྲག་ཡང་འདི་ག་རུང་ཨིང་སྐད་ནང་འབད་བ་ཅིན་ཨ་ནི་སི་ལོཔ་ཌི་གི་རི་གི་སི་ལོཔ་ཟེར་ཨིན་པས་ལགས། ད་ནཱ་ལུ་རྒྱུན་ཛ་དྲག་ག་དེ་སྦེ་ཡོད་ག། ད་འདི་ཡང་ཏེ་ང་བཅས་ར་རྒྱུན་ཛ་དྲག་ད་ཨིང་སྐད་ནང་ཞུ་བ་ཅིན་30་degrees ཟེར། ད་ཨ་ནི་གི་འོག་ཏེ་མན་ཆད་རྐྱངམ་ཅིག་འདི་ནང་ལུ་རྐྱངམ་ཅིག་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་བཏུབ་པས་ལགས། དེ་ལས་ང་བཅས་ར་གི་ས་གི་ཏེ་མཐོ་དམན་ད་ཡར་ཨིང་སྐད་ནང་འབད་བ་ཅིན་དོ་རུང་ཨལ་ཊི་ཊུཌ་ལགས། ད་ང་བཅས་ར་2000་ལས་ཡར་ཅིག་མེན་མ་མན་ཆད་འདི་ཚུ་ང་བཅས་ཀྱིས་མཐོ་ཚད་འདི་ཚུ་འདི་ནང་ལུ་གཞི་བཞག་སྟེ་གིས་སྦེ་དེ་ལས་ས་གི་བཅུད་ག་དེ་སྦེ་འདུག་ག་མིན་འདུག་ག། ཏེ་ཞིང་ཆུ་འདི་ཚུ་བཏོན་ནི་ཨིན་པ་ཅིན་འདི་ནང་ལུ་འོས་འབབ་ཅིག་འདུག་ག་མིན་འདུག་ག། ཧེ་མ་ལས་ཞིང་ཆུ་གི་མཐུན་རྐྱེན་སྦོ་ལོགས་ཁ་ལས་ཕར་ཡོད་ག་མེད་ག་འདི་ཚུ་ཡང་བལྟ་སྦེ་སྦེ་ཏེ་ང་བཅས་ཀྱིས་དེ་གི་ཏེ་གྲུབ་འབྲས་སྙན་ཞུ་ཅིག་ཡང་བཏོན་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ངེ་གི་ཡིག་ཚང་ནང་ལུ་རོགས་དག་པ་ཅིག་ཏེ་སྤྲོ་བ་གི་ཐོག་ལས་ཁོང་ར་གིས་ཏེ་གྲོས་འདེབས་འདི་ཚུ་འབག་སྦེ་འོངམ་ད་ལུ་ཏེ་གཙོ་བོ་ར་ང་གིས་ཏེ་ཁྱོད་ར་ས་མ་ཐོབ་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱིས་ནཱ་ལས་ཏེ་ཞིབ་ང་བཅས་ཀྱིས་ཏེ་ལཱ་ཅིག་འབད་དེ་གིས་སྦེ་གྲུབ་འབྲས་ཅིག་བཏོན་ཏེ་ཡོད་ཟེར་ཁོང་ལུ་འདི་ཚུ་ཡང་ཏེ་ཁོང་ལུ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དང་ཕུལ་བཞིན་པ་ཡོད་ལགས། ལགས་སོ་ལགས་སོ། ད་ཅི་དཀའ་ངལ་གྱི་ལོ་རྒྱུས་ཐོན་འབདཝ་ད་མི་རྗེ་གིས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཚོང་ལམ་འདི་ཏེ་དཀའ་ངལ་གྱི་གྲལ་ཁར་སྦེ་གསུངམ་ཨིན་པས་ཟེར། མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་སྡེ་ཚན་སྦོམ་སྦེ་བཟོ་སྟེ་གིས་སྦེ་སོ་ནམ་ཚོང་འབྲེལ་སྦོམ་སྦེ་འབད་མི་འདི་ཆེམ་ཅིག་མེད་ལགས། རེ་རེ་གཉིས་གཉིས་ཡོད་མི་ཚུ་ཡང་ན་ཧིང་ཤིང་ཚོང་ལམ་འགྱོ་མི་བཏུབ་པས་ཟེར་གྱི་བྱེད་སྐད་ཅིག་དེ་ར་ཤོར་ནི་ཡོད་ཟེར། ཨིན་རུང་སྐབས་ཅིག་ཚོང་ལམ་འགྱོ་མི་བཏུབ་པས་ཟེར་མི་བྱེད་སྐད་ཤོར་མི་ཆེམ་ཅིག་མིན་འདུག་ལགས། ཡང་ཅིན་འདི་གིས་དཀའ་ངལ་ར་སེལ་ད་པས་ན་ཟེར། ཡང་ཅིན་རེ་བ་རེ་ཆེ་ར་བཟོ་སྟེ་གིས་སྦེ་མི་ཚུ་ཁུ་སིམ་སི་སྦེ་སྡོདཔ་ཨིན་ན་ཟེར་གྱི་དོགས་པ་གཉིས་སྦེ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཡོད་ལགས། ལགས། ད་དང་པ་ར་ནཱ་གིས་ཐད་ཀར་ལན་སྦེ་ཞུ་འགྱོ་ཅིག་འབད་བ་ཅིན་ད་ཚོང་ལམ་གྱི་དཀའ་ངལ་འདི་མ་པ་ལས་ར་མེད་ཟེར་བ་ཅིན་འདི་ཤོབ་ཨིན་ལགས། ད་འདི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཨིན་རུང་ར་ད་འཕྲལ་ཁམས་ཅིག་ཁར་གྱི་ན་ཧིང་གཞེས་ཧིང་ཅིག་ཁར་གྱི་ནཱ་གི་ལོ་རྒྱུས་སྦེ་གསུངམ་ཨིན་པས། དེ་སྒང་ང་ར་ཡང་ཏེ་ད་ང་ར་གིས་ཡང་གོ་ཡི། ད་རྒྱུས་ནང་ལས་ཕར་ཡང་ག་དེ་ཅིག་ཡང་ཐོན་ཡི། ད་དཔེ་ཅིག་སྦེ་འབད་བ་ཅིན་ཕྱིར་ཚོང་འཐབ་ནི་གི་དོན་ལུ་ཨིན་པས་ལགས། ད་དཔེ་ཅིག་འབད་བ་ཅིན་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་ད་དོན་ལུ་ཏེ་ཕྱིར་ཚོང་འཐབ་པའི་གི་ནམ་དུས་ལུ་ན་ཧིང་གཞེས་ཧིང་དེ་ཅིག་ཁར་འབད་བ་ཅིན་ད་འདི་ནང་ལུ་ད་ཚལ་ལུ་ཕྱིར་ཚོང་འཐབ་པའི་སྐབས་ལུ་ཏེ་དགོ་མི་འདི་ང་བཅས་སྒྲོམ་འདི་ཨིན་པས་ལགས། འདི་ནང་ལུ་ནད་ཡམས་ཀྱི་ཡང་སྟབས་མ་བདེཝ་ཐོན། དེ་གུ་ལུ་དུམ་གྲ་ཅིག་ང་བཅས་ར་གི་ཏེ་འཆར་གཞི་དང་ལཱ་འགོ་སྒྲིགཔ་ད་ཡང་ཏེ་སྟབས་མ་བདེཝ་ཐོན་སོཔ་ཨིནམ་འདྲས། ཏེ་འདི་ནང་ལུ་ལོག་ཅི་ལོག་ཅི་ར་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་གནས་ཚུལ་ནང་ལས་ཕར་ཡང་ཐོན་ཡི། ཏེ་གཞན་མི་གསར་ཤོག་ནང་ལས་ཕར་ཡང་ཏེ་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་སྒྲོམ་མ་ལང་པའི་གི་དཀའ་ངལ་ཨ་ནི་བཟུམ་ཅིག་ཏེ་ཐོན་ཡི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ཏེ་ཀེ་བ་གི་ཡང་འདི་ནང་ལུ་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་ཐད་ཁར་ལྷོདཔ་ད་ལུ་ད་དང་པ་ང་བཅས་ར་ད་ཚལ་ལུ་གི་ཏེ་གཞི་བཞག་སྟེ་གིས་སྦེ་ཞུ་འགྱོ་ཅིག་འབད་བ་ཅིན་དུས་ཅི་ང་བཅས་ར་ག་ར་གི་བསོད་བདེ་བསོད་ནམས་ཨིན་པས། ཅིག་ཟེར་ཏེ་ཅིག་ཟེར་ཏེ་ང་བཅས་ར་ད་ང་ར་གི་ལྷན་ཁག་འོག་ལུ་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་འདི་ནང་ལུ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་གིས་ཏེ་ཕྱག་ལཱ་མ་བཏུབ་བཏུབ་སྦེ་གནང་མི་གི་ཏེ་འབྲས་བུ་བཟུམ་ཅིག་སྦེ་ཏེ་ང་ར་གིས་ཏེ་དེ་སྦེ་ཆ་བཞག་དོ་ཟེར་ཞུ་ནི་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ཏེ་ཚལ་ལུ་གི་ཏེ་སྒྲོམ་མ་ལང་ལོ་ཟེར་འདི་ཚུ་ཏེ་གནས་ཚུལ་ནང་ཡང་ཏེ་ང་ར་གིས་ཡང་ཏེ་གནམ་མེད་ས་མེད་མཐོང་ཡང་མ་མཐོང་ཏེ་གོ་ཡང་མ་གོ་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འདི་ཚ་གྱང་ཐེབས་ཅིག་འབག་སྟེ་གིས་སྦེ་ང་ར་གིས་ཡང་ཏེ་མར་ཏེ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ཕར་འགྱོ་མེ་འཛུགས་བཏབ་སྦེ་སྦེ་ང་ར་ཏེ་སྒྲོམ་འདི་ཚུ་ག་དེ་ལང་མས་ག་མི་ལང་མས་ག་ཟེར་ཨ་ནི་ཅིག་ཡང་དྲིས་ཡི་ལགས། ཏེ་དེ་བ་ཁག་ཆེཝ་ང་ར་གི་ད་ལྷན་ཁག་གི་འོག་ལུ་ལས་ཁུངས་ཏེ་ལས་ཁུངས་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཧེ་མ་ལས་ར་སྔོན་འགོག་གི་ཕྱག་ལཱ་འདི་ཚུ་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་འཆར་གཞི་འདི་ཚུ་བསྟར་སྤྱོད་འབད་བའི་གི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། དཔྱེ་ཅིག་སྦེ་ཞུ་བ་ཅིན་ད་ཚལ་ལུ་ཚོང་སྒྱུར་འཐབ་ནི་གི་ད་དུས་ཡུན་འདི་མ་རན་པའི་གི་ཧེ་མ་ཟླཝ་གསུམ་གྱི་ཧེ་མ་ཁོང་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ཕྱིར་ཚོང་འཐབ་མི་གི་རོགས་ཚོང་འབྲེལ་པ་འདི་ཚུ་དང་དེ་བཟུམ་སྦེ་ང་བཅས་ར་ནཱ་རྒྱལ་ཁབ་ནང་གི་ཏེ་གཙུག་སྡེ་སོ་སོ་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་སྒེར་གྱི་ནང་ལུ་ཕྱག་ལཱ་གནང་མི་དཔེ་འབད་བ་ཅིན་ཤིང་དྲ་ཁང་དང་ཤིང་བཟོ་གྲྭ་ཁང་གི་མི་ཧ་ལམ་རོགས་ཁོང་གྲངས་ཀ་འབད་བ་ཅིན་30་དེ་ཅིག་དང་གཅིག་ཁར་ལུ་ཏེ་གསུང་གྲོས་ལོག་ཅི་ལོག་ཅི་གནང་། དེ་ལས་སྒྲོམ་གྱི་ཏེ་ཁེ་གུ་ད་སྒོ་ཁྱུད་ག་དེམ་ཅིག་དགོཔ་ཨིན་ན་འདི་ཚུ་ཡང་ཏེ་ཁོང་ལུ་ཁོང་ང་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ང་ར་ལུ་ཁོང་གི་ཁ་ཐུག་ལས་སྙན་ཞུ་ལྷོད་དོ་བཟུམ་ཅིག་འབད་བ་ཅིན་ཧ་ལམ་ཆིངས་ཡིག་ཡང་ཁོང་གིས་15་དེ་རེ་ཏེ་འདི་ནང་ལུ་མཚན་རྟགས་བཀོད་དེ་གིས་སྦེ་ལཱ་འབད། དེ་བ་ཁག་ཆེཝ་ཅིག་འདི་ཁག་ཆེ་ཤོས་ཆེ་ཤོས་ང་བཅས་ར་ཏེ་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་གི་ཁ་ཐུག་ལས་སྦེ་ཡང་ཏེ་འདི་ནང་ལུ་ཁོང་གིས་ཡང་བཅའ་མར་གཏོགས་ཏེ་གིས་སྦེ་ད་རེས་ཚལ་ལུ་གི་སྒྲོམ་འདི་ཚུ་བཟོ། ཏེ་ཧེ་མ་ཁོང་ར་ཕྱིར་ཚོང་འཐབ་མི་འདི་ཚུ་གིས་ཁོང་ང་འདི་ཧ་ལམ་འབུམ་གསུམ་ལྷགཔ་ཅིག་འབད་ནུག། འགྲུལ་གྱི་འགྲུལ་གྱི་དང་ཤུལ་ལས་འབད་སྒང་ལས་ཏེ་ང་བཅས་ར་ད་མཇུག་མཐའ་མཇུག་ལུ་ཏེ་དགོཔ་འདི་ཧ་ལམ་སྒྲོམ་ཏེ་འབུམ་དྲུག་ལྷགཔ་ཅིག་ཐོན་ནུག་ལགས། ཏེ་ཁོང་རའི་ཁ་ཐུག་ལས་ད་རེས་ང་བཅས་ར་ཤིང་བཟོ་གྲྭ་ཁང་30་དེ་ཅིག་དང་དེ་ལས་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་ཁོང་ག་ར་བསྡོམས་སྦེ་འབདཝ་ད་ལུ་ཏེ་མ་དངུལ་ཡང་ཧ་ལམ་ཏེ་ས་ཡ་80་དེ་ཅིག་གནས་པའི་གི་ཏེ་སྒྲོམ་འདི་ཚུ་བཟོ་སྦེ་སྦེ་ཏེ་ཁེབ་ས་འདི་ཚུ་བཟོ་ཚུགས་ནུག་ཟེར། ད་ཀེ་བ་གི་ཐད་ཁར་ལྷོདཔ་ད་ལུ་འདི་ནང་ལུ་གཅིག་ལས་འབདན་ཏེ་ང་བཅས་ར་དུས་ཅི་མི་གི་ང་བཅས་ར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། ཏེ་གཅིག་ལས་འབདན་ཏེ་ང་བཅས་ར་དོ་རུང་ལྷན་ཁག་གི་ཁ་ཐུག་ལས་འདི་ནང་ལུ་མཐུན་རྐྱེན་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་བསིལ་མཛོད་ཁང་འདི་ཚུ་ས་གནས་ཐེམ་ཐད་ཁར་ལས་ཕར་རྐྱབ། ཏེ་ཨ་ནི་སྦེ་ཞབས་ཏོག་འདི་ཚུ་ཕུལ་ནི་འདི་གིས་ཨིན་ན། ད་དཔེ་འབད་བ་ཅིན་ཏེ་ང་བཅས་ར་ཕར་སྒང་སྟེང་ལུ་ཡོད་མི་གི་ད་ཏེ་ཚོང་འབྲེལ་གྱི་ཏེ་འདི་ནང་ལུ་མཐུན་རྐྱེན་ཅིག་བཟོ་སྟེ་ཡོད་པས་ལགས། ཨིང་སྐད་ནང་འབད་བ་ཅིན་Potato Trade Facilitation Center ཟེར། འདི་ནང་ལུ་ག་ཅི་འབད་འོང་ཟེར་བ་ཅིན་ད་ང་བཅས་ར་ཀེ་བ་འདི་ཚུ་འདི་ནང་ལུ་ལྷོད་པའི་སྒང་ལས་ཏེ་ཕྱི་བསིལ་ནང་བསིལ་རྐྱབ་སྟེ་གིས་སྦེ་ཏེ་འདི་ནང་ལུ་ཆུ་འཁྱུ་ནི་ལོ་དེ་ལས་ལེགས་ཤོམ་སྦེ་སྐམ་སྟེ་གིས་སྦེ་དེ་ལས་ཏེ་ཕར་དེད་དེ་གིས་སྦེ་ལེགས་ཤོམ་སྦེ་བཟོ་སྟེ་གིས་སྦེ་ཏེ་གོང་ཚད་ཏེ་མ་བཏུབ་བཏུབ་སྦེ་ཐོབ་སྦེ་སྦེ་ཏེ་འདི་ནང་ལུ་ཨིན་ཡང་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ད་རིན་བསྡུར་འདི་ཚུ་འབད་ནི་ཡོད་པས་ལགས། ད་ཨ་ནཱ་ནང་ལས་ཡང་ཏེ་ཏི་རུ་མ་ཁོང་གིས་ད་ཧ་ལམ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཚུགས་པའི་གི་ཏེ་འདི་ནང་ལུ་གནས་ཚུལ་འདི་ཚུ་གོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཅིག་དུས་ཅི་ང་བཅས་ར་ཀེ་བ་གི་ཐད་ཁར་ལྷོདཔ་ད་ལུ་ཧེ་མ་ད་ལྟོ་ཚུན་ཚོད་ཏེ་ད་རེས་བཟུམ་གྱི་དུས་ཅི་བཟུམ་གྱི་གོང་ཚད་ཡང་ཏེ་མ་ཐོབ་པའི་གི་ལོ་རྒྱུས་ཡང་ཏེ་ཨ་ནི་ཅིག་སླབ་སྟེ་ད་རེས་གནམ་མེད་ས་མེད་ལེགས་ཤོམ་འགྱོ་བཏུབ་པའི་གི་ཏེ་ཨ་ནི་གནས་ཚུལ་ཅིག་སྦེ་སླབ་སྟེ་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་གཅིག་ཟེར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། གཉིས་པ་ཟེརཝ་ད་ལུ་ཏེ་དུས་ཅི་གི་ནང་ལུ་ཏེ་ང་བཅས་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་རྒྱ་གར་དང་ཏེ་ཕར་བལ་པོ་ལས་ཕར་ཏེ་ཀེ་བ་གི་ཐོན་སྐྱེད་ལེགས་ཤོམ་སྦེ་ཐོན་མ་བཏུབ་ལས་བརྟེན་ཏེ་གིས་སྦེ་དུས་ཅི་ང་བཅས་ནང་ལུ་གོང་ལེགས་ཤོམ་འགྱོཝ་ཨིནམ་འདྲས་ཟེར་བའི་གི་ཏེ་དེ་སྦེ་ཏེ་བསམ་འཆར་འདི་ཚུ་སྐྱེ་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ཨིན་ལགས། ད་ལྟོ། བཀའ་དྲིན་ཆེ། ལགས། ད་ཚོང་ལམ་གྱི་སྟབས་མ་བདེཝ་སེལ་ནི་གི་དོན་ལུ་ད་རེས་ཞལ་བཞུགས་པའི་གི་གཞུང་གི་དམིགས་བསལ་གྱི་གཙོ་རིམ་ཅིག་ག་ཅི་འོང་ཡི་ཟེར་བ་ཅིན་པ་རའིསི་གེ་རེན་ཊི་ཟེར། ལགས། གོང་ཚད་འགན་ལེན་འབད་དེ་གིས་སྦེ་སྲིད་བྱུས་ཅིག་འདི་ལག་ལེན་འཐབ་ནི་ཨིན་པས་གསུངས་ཡི་ཟེར། ལགས། འདི་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ཨིན་ལགས། ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ནཱ་སྟབས་མ་བདེཝ་སྦོམ་ཤོས་འདི་ཏེ་སོ་ནམ་གྱི་ཏེ་ཐོན་སྐྱེད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ། ད་ནཱ་ལུ་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཐབས་ལམ་ལེ་ཤ་བཏོན་ཡོད་པའི་གི་ནང་གསེས་ལས་གཅིག་འདི་གོང་ཚད་འགན་ལེན་གྱི་ཏེ་ལས་རིམ་ཅིག་ཨིང་སྐད་ནང་འབད་བ་ཅིན་པ་རའིསི་གེ་རེན་ཊི་སི་ཀིམ་ཟེར་སྨོ་ལགས། ད་འདི་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་ལས་རིམ་གཙོ་ཆེན་ཅིག་སྦེ་འདི་ཨིན་ཟེར་ཞུ་ནི་ལགས། འདི་ནང་ལུ་མ་དངུལ་འདི་ཚུ་ཡང་ཏེ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་བགོ་བཀྲམ་འབད་དེ་ཡོད་ལགས། ཏེ་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་ལུ་འདི་བསྟར་སྤྱོད་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གཞུང་དབང་གི་ཏེ་ལས་སྡེ་གཉིས་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་ཏེ་སོ་ནམ་འཕྲུལ་ཆས་ལས་འཛིན་ཟེར་ཁོང་གཉིས་ཀྱིས་ཏེ་བརྒྱུད་དེ་གིས་སྦེ་ང་བཅས་ཀྱིས་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་མ་པ་ང་ར་གི་ཁ་ཐུག་ལས་ན་ཧིང་ཏེ་སློབ་དཔོན་ཁྱོད་ར་གི་ལས་རིམ་ནང་ཨིན་ན་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཅིག་ནང་ལུ་ར་ཨིན་ལགས། ད་ང་ར་གི་ཁ་ཐུག་ལས་ད་གོང་ཚད་འགན་ལེན་གྱི་ལས་རིམ་ཟེར་མི་འདི་ག་ཅི་བཟུམ་ཅིག་སྦེ་དགོ་ནི་སྨོ་ཟེར་བ་ཅིན་ཟེར་ད་འདི་གི་ཏེ་འགྲེལ་བཤད་ད་ང་གིས་ཕུལ་ཡི་ཟེར་ཞུ་ནི་ལགས། འདི་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ད་གོང་ཚད་འགན་ལེན་གྱི་ལས་རིམ་འདི་ཨིང་སྐད་ནང་འབད་བ་ཅིན་རུང་Special Purpose Vehicle ཟེར་ད་རུང་དཔལ་འབྱོར་གྱི་ཁྱད་ཆོས་འདི་ཚུ་གི་ཏེ་འདི་ནང་ལུ་རིག་པ་གི་ཐོག་ལས་སྦེ་བརྩམས་གནང་མི་གི་ཐབས་ལམ་ཐབས་བྱུས་ཅིག་ཨིན་པས་ལགས། ད་འདི་གིས་ག་ཅི་ལུ་ཕན་ཐོགས་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་བཟུམ་མའི་གི་ད་ས་གོ་ནང་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཐོན་སྐྱེད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མེད་པའི་གི་ས་གོ་ད་ཨ་ནི་གི་འདི་ལས་བརྟེན་ཏེ་གིས་སྦེ་ཏེ་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་སྐབས་ལུ་ཏེ་ང་བཅས་ར་ཁྲོམ་ཁ་ལུ་འདི་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་བཅུག་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་གི་ཏེ་ང་བཅས་ར་གོང་ཚད་ཀྱི་ཐད་ལས་འབད་རུང་འདི་ནང་ལུ་ཏེ་རན་ཏོག་ཏོ་སྦེ་ང་བཅས་ར་ད་ལོངས་སྤྱོད་མི་འདི་ཚུ་ཡང་ཏེ་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་ཐབས་ལམ་ཅིག་ཨིན་པས་ལགས། ཐབས་བྱུས་ཅིག། ད་ཨ་ནི་འབདཝ་ད་ད་རེས་ང་བཅས་ར་གི་ནཱ་ཏེ་ང་བཅས་ཀྱི་ལས་རིམ་ད་གོང་ཚད་འགན་ལེན་གྱི་ལས་རིམ་ནང་ལུ་ཏེ་ད་ང་བཅས་ར་གི་ད་ལོ་ཐོག་འབད་བ་ཅིན་དྲུག་དེ་ཅིག་དང་དེ་ལས་སྒོ་ནོར་གྱི་ཐོན་སྐྱེད་འབད་བ་ཅིན་གསུམ་དེ་ཅིག་བསྡོམས་ཀྱིས་དགུ་དེ་ཅིག་ཏེ་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་གནས་ཚད་བཟུམ་ཅིག་སྦེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ད་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ཏེ་སྒོ་ནོར་ དང་འབྲེལ་བའི་གི་ད་ཐོན་སྐྱེད་འདི་ཚུ་ཁོང་ར་གི་ཁ་ཐུག་ལས་ཉོ་ཞིནམ་ད་ལས་ཏེ་ང་བཅས་ར་བཀྲམ་སྤེལ་འབད་དེ་གིས་སྦེ་ད་མི་སེར་ལུ་ད་འདི་ནང་ལུ་ཁོང་ར་གིས་ད་ལཱ་འདི་རྩ་འགེངས་ཏེ་འབད་དེ་གིས་སྦེ་ད་གྲུབ་འབྲས་འདི་ཚུ་ཐོན་མི་འདི་ཚུ་ལུ་ཏེ་ཁོང་ར་ལས་ཁོང་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་གོང་ཚད་ཅིག་ཏེ་རིན་ཅིག་ཐོབ་ཚུགས་པའི་གི་འོང་འབབ་ཅིག་བཟོ་ཚུགས་པའི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་ད་ལོངས་སྤྱོད་མི་འདི་ཚུ་ད་ཉོ་སྦེ་སྦེ་ཏེ་འདི་ནང་ལུ་སྒོ་ནོར་གྱི་ཐོན་སྐྱེད་ཟ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ཁོང་ལུ་ཏེ་གོང་ཚད་གནམ་མེད་ས་མེད་ཏེ་མཐོ་ཤོས་སྦེ་མེན་པར་རིན་ཏོག་ཏོ་ཅིག་ཁོང་གིས་ཏེ་འབད་ཚུགས་མི་ཅིག་ཨ་ནི་ཅིག་ཕུལ་ནི་གི་གོ་སྐབས་ཅིག་ང་བཅས་ཀྱིས་ཐབས་ལམ་ཅིག་སྒྲིག་སྟེ་ཡོད་ལགས། ད་འདི་གི་གནས་ཚད་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཅིག་ང་བཅས་ཀྱིས་ད་བྱ་ཤ་ཨིན་པས་ལགས། བྱ་ཤ་གི་ཐད་ཁར་ལྷོདཔ་ད་ལུ་ད་རེས་ཚུན་ཚོད་ཀྱི་བར་ན་ལུ་ལགས་ཡོངས་བསྡོམས་ཧ་ལམ་ཀེ་ཇི་776,000ལྷགཔ་ཅིག་ཏེ་ང་བཅས་ར་ཁོང་ར་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ང་བཅས་ར་ཁྲོམ་ཁ་ལུ་ཏེ་ད་བཀྲམ་སྤེལ་ཏེ་འབད་ཚུགས་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕག་ཤ་དང་དེ་ལས་ཏེ་ཉ་གི་དེ་ཚུ་འབདཝ་ད་ལུ་ཡོངས་བསྡོམས་ཧ་ལམ་གཞུང་གི་ཁ་ཐུག་ལས་འདི་ནང་ལུ་ཏི་རུ་ཡང་ས་ཡ་ཏེ་70དེ་ཅིག་ཏེ་ཨ་ནེམ་ཅིག་ཏེ་ཞབས་འདི་ནང་ལུ་རྒྱབ་སྐྱོར་སྦེ་ཕུལ་ཏེ་ཡོད་ཟེར། དེ་ལས་ཅིག་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀྱི་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་གོང་ཚད་འགན་ལེན་གྱི་ལས་རིམ་འདི་ནང་ལུ་མ་གཞི་གི་འདི་ལོ་ཐོག་གི་རིགས་ཏེ་དྲུག་དེ་ཅིག་ཡོད་པས་ལགས། ཨིན་རུང་ར་དུས་ཅི་གི་ནང་ལུ་འབད་བ་ཅིན་ཏེ་ལོ་ཐོག་དྲུག་བཞི་དེ་ཅིག་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཡོངས་བསྡོམས་འདི་ནང་ལུ་ད་མེ་ཊིག་ཊོན་916དེ་ཅིག་ཏེ་ལོ་ཐོག་ཡང་ཏེ་འདི་ནང་ལུ་ང་བཅས་ར་གི་རས་དང་ཀར་དེ་ལས་གེ་ཛ་དང་ཏེ་ཨ་ཞེ་ཧེ་ཅུམ་ཟེར་ཀི་ནུ་ཝ་ཟེར་ཨ་ནི་བཞི་བསྡུ་ལེན་འབད་དེ་གིས་སྦེ་ང་བཅས་ད་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་ད་ལྟོ་འདི་ནང་ལུ་ང་བཅས་ར་ཁྲོམ་ཁ་ལུ་འབག་འོང་སྟེ་གིས་སྦེ་ཏེ་ལོངས་སྤྱོད་མི་འདི་ཚུ་ལུ་འདི་ཕུལཝ་ཨིན་པས་ཟེར་ཞུ་ནི་ལགས། ལགས་སོ། འདི་ནང་ལུ་མ་དངུལ་གྱི་ཐད་ལས་འབད་བ་ཅིན་ཧ་ལམ་ཏེ་ས་ཡ་42དེ་ཅིག་དང་དེ་གི་ཁེ་ཕན་འདི་ང་བཅས་ར་མི་སེར་སོ་ནམ་པ་ཧ་ལམ་1600དེ་ཅིག་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནུག་ཟེར། ལགས། དཔལ་འབྱོར་ལྷན་ཐབས་ཀྱི་ཆ་ཤས་སྦེ་ལག་ལེན་འཐབ་སྟེ་གིས་སྦེ་ཕན་ཐོགས་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་ཕན་ཐོགས་དང་གནོད་པ་གི་སྐོར་ལས་ང་མི་ཞུ་ཟེར། ཨིནམ་ད་ལུ་ད་རེས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་སོ་ནམ་དང་སྒོ་ནོར་གྱི་ལས་སྡེ་ནང་སྐྱིན་འགྲུལ་ལེན་མི་ཚུ་གིས་ཉོགས་བཤད་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ནཱ་ཉ་ཉོ་འདི་མི་རྗེ་ལུ་ཞུ་དགོ་ནི་མས་ཟེར། ལྷན་ཁག་གི་དབུ་ཁྲིདཔ་ནང་མི་རྗེ་འབདཝ་ལས་བརྟེན་ཡོདཔ་ཅིག་3000 4000མ་ལངམ་ཅིག་གིས་ཞུ་ཡིག་ཕུལཝ་ད་ལུ་ཏེ་ཡོདཔ་ཅིག་800ལྷགཔ་ཅིག་ཆ་མེད་འགྱོ། 700ལྷགཔ་ཅིག་དེ་ཚུ་ངོས་འཛིན་གནང་སྟེ་གིས་སྦེ་ངོས་ལེན་གནང་སྟེ་གིས་སྦེ་ཏེ་སྐྱིན་འགྲུལ་གནང་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་83དེ་ཅིག་འོང་པ་ཅིན་81དེ་ཅིག་ད་ལྟོ་དབྱེ་ཞིབ་རེ་འབད་བའི་སྒང་ཏེ་81དེ་ཅིག་ཆ་མེད་81དེ་ཅིག་ཨ་ནི་སྦེ་འགྱོ་འབདཝ་ད་ཆ་མེད་གནམ་མེད་ས་མེད་འགྱོཝ་ཨིན་པས་ཟེར། ང་བཅས་མི་སེར་གནམ་མེད་ས་མེད་མགུ་འཐོམ་དོ་ཟེར་ཉ་ཉོ་བརྡུང་མི་ལེ་ཤ་ཅིག་ར་འདུག་ལགས། ཨིན་རུང་ད་ལྟོ་འགོ་བཙུགས་འབད་འཕྲོ་འབད་འབདཝ་ད་ལུ་བཅོ་ཁ་རྐྱབ་ནི་གི་གོ་སྐབས་འདུག་པ་ལགས། དེ་ཚུ་དང་པ་ཅིག་ངོས་ལེན་ཅིག་ག་དེ་སྦེ་ཡོད་ག་ཟེར་མགུ་འཐོམ་སི་སི་འགྱོཝ་མས། མི་ཐོབ་པས། ང་བཅས་ཆ་མེད་འགྱོ་དོ་ཟེར་མི་ལུ་ངོས་ལེན་ཅིག་ག་དེ་སྦེ་གནང་ནི་སྨོ་ཟེར་མི་ཅིག་དང་ཅིག་འདི་ནང་ལས་ཕར་ལེགས་བཅོས་ཅིག་ག་དེ་སྦེ་ར་གནང་དོ་ག་ཟེར་མི་ཅིག་ཨ་ནི་གཉིས་གུ་མི་རྗེ་གི་མཇུག་གི་གསུང་ལན་ཅིག་ཨ་ནི་བཀའ་དྲིན་བསྐྱང་ལགས། ལགས། སློབ་དཔོན་ཕུན་ཚོགས་ཁྱོད་ར་གིས་ད་ལྟོ་ཏེ་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་རེས་ཚུན་ཚོད་ཀྱི་ཟེར་རུང་མ་པ་ང་བཅས་ར་གི་ཁོང་གི་ཞུ་ཚིག་འདི་ཚུ་བཙུགས་ནི་གི་ཏེ་དུས་ཚོད་འདི་འབད་བ་ཅིན་ཚེས་གྲངས་འདི་འབད་བ་ཅིན་ན་ཧིང་དབྱིན་ལོ་2024 དབྱིན་ཟླ་12པའི་གི་ཏ་རིག་31ཚུན་ཚོད་ཨིན་ཟེར་ཞུ་ནི་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་བསྡོམས་ཀྱིས་ད་ཞུ་ཚིག་བཙུགས་མི་འདི་3247དེ་ཅིག། ཏེ་ཨ་ནཱ་ལས་ད་རེས་ཚུན་ཚོད་ཀྱི་གནས་ཚད་བཟུམ་ཅིག་འབད་བ་ཅིན་ཧ་ལམ་700ལྷགཔ་ཅིག་ཁྱོད་ར་ད་ཧ་ལམ་800ལང་མ་ལང་ཅིག་ཏེ་འདི་ནང་ལུ་ཆ་འཇོག་གྲུབ་སྟེ་གིས་སྦེ་ཕུལ་ནུག་ཟེར། ཏེ་ལྷག་མཇུག་ཡོད་མི་འདི་ཏེ་ཧེ་མ་ལྷོད་མི་འདི་ཚུ་ཧེ་མ་དང་ཤུལ་མ་ལྷོད་མི་འདི་ཚུ་ཤུལ་མ་སྦེ་ཁོང་གིས་ད་ལྟོ་ལེགས་ཤོམ་སྦེ་དབྱེ་ཞིབ་འདི་ཚུ་འབད་སྒང་འདུག་ཟེར། ཏེ་ད་ལྟོ་ད་རེས་ནཱ་གི་ལས་རིམ་བརྒྱུད་དེ་གིས་སྦེ་ང་བཅས་ར་འབྲུག་མི་ཡོངས་ལུ་གནས་ཚུལ་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ད་གཉིས་པ་ནཱ་གི་ད་དྲི་བ་གི་དབྱེ་རིམ་གཉིས་པ་གི་ནང་ལུ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་བྱུང་མི་གི་སྐོར་ལས་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་འདི་ཚུ་ཡོད་པའི་གི་ལོ་རྒྱུས་སྦེ་ཨིན་པས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་ར་གི་ཁ་ཐུག་ལས་འདི་ལགས། ད་ང་བཅས་ར་ལས་རིམ་ག་ཅི་ར་བརྩམས་ཏེ་འབད་རུང་ཏེ་ལས་སྣ་ག་ཅི་ར་བརྩམས་ཏེ་འབད་རུང་ཚར་གཅིག་གུ་ཏེ་གནམ་མེད་ས་མེད་ཏེ་རབ་སྦེ་ལེགས་ཤོམ་སྦེ་ཏེ་འགྱོ་ཚུགས་མི་གཅིག་དང་གཉིས་མ་གཏོགས་ཅིག་པོ་ལེ་ཤ་སྦེ་མིན་འདུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གིས་སྦེ་ཏེ་ལེགས་ཤོམ་སྦེ་བརྩམས་ཅི། ཨིན་རུང་ར་དུམ་གྲ་རེ་སྟབས་བདེཝ་མ་བདེཝ་འདི་བྱུང་ཡི་ཟེར་ཞུ་ནི་ལགས། འདི་ང་གིས་ད་ཁས་ལེན་འབད་འོང་ཟེར་ཞུ་ནི་ལགས། ད་འདི་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལས་རིམ་འདི་འགོ་བཙུགས་པའི་གི་ནམ་དུས་ལུ་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་ཨིན་མི་གི་ད་ང་བཅས་ར་གོ་སྐབས་འདི་ ང་བཅས་ར་གི་དངུལ་ཁང་དང་དངུལ་འབྲེལ་གྱི་ཏེ་གཙུག་སྡེ་ག་ར་ལུ་གོ་སྐབས་འདྲན་འདྲ་སྦེ་ཕུལ་ནི་ཟེར་སླབ་སྦེ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ར་དེ་སྒང་འགོ་བཙུགས་པའི་གི་སྐབས་ལུ་ཏེ་སྐྱིན་འགྲུལ་འདི་འབད་བ་ཅིན་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱིན་འགྲུལ་འདི་འབད་བ་ཅིན་ཏེ་དངུལ་ཁང་ག་ཏེ་ནང་འགྱོ་སྟེ་འབད་རུང་ཐོབ་ཚུགསཔ་ཟེར་སླབ་སྦེ་ཏེ་གསལ་བསྒྲགས་ཡང་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་དུམ་གྲ་ཅིག་ང་བཅས་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་འགྱོ་མ་ཚུགསཔ་ཟེར་ཞུ་ནི་ལགས། ཏེ་དང་པ་ར་དངུལ་འབྲེལ་དངུལ་ཁང་ལ་ལུ་ཅིག་ནང་ལུ་ཁོང་ར་གི་ཚ་གྱང་དང་ཁོང་ར་གི་སྟབས་བདེཝ་མ་བདེཝ་ཉེན་ཁ་འདི་ཚུ་གཟིགས་གཟིགསཔ་འདྲས་ཏེ་ཁོང་གི་ཁ་ཐུག་ལས་ཡང་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགསཔ་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁ་ཐུག་ལས་ལོག་སྟེ་ར་ལེགས་སྒྱུར་འབད་དེ་གིས་སྦེ་ཏེ་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་ལོག་ཅི་ལོག་ཅི་གནང་། ཏེ་འབྲེལ་བ་ཡོད་མི་གི་གཙུག་སྡེ་དང་འགོ་དཔོན་འདི་ཚུ་ཏེ་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་འདི་གི་ཤུལ་ལས་མཇུག་མཐའ་མཇུག་ལུ་ང་བཅས་ཀྱིས་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་གིས་སྦེ་ཕུལ་ནི་ཨིན་ཟེར་ཏེ་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གིས་ལེགས་བཅོས་འབད་བའི་གི་ད་ལོ་རྒྱུས་སྦེ་ད་ལྟོ་གནས་ཚུལ་བཟུམ་ཅིག་སྦེ་ལ་ལུ་ཅིག་གིས་ཏེ་ང་བཅས་གཞུང་གི་ཁ་ཐུག་ལས་ལྟ་མ་ག་ཅི་ཡང་མ་འབད་བར་དེ་སྦེ་ར་བཞག་དཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཅིག་ཡང་འདུག་པ་ལགས། ད་རེས་གོ་སྐབས་ཅིག་ཨིན་པས་ཟེར་མནོ་གོ་སྐབས་ཅིག་ལེན་སྦེ་ཞུ་དོ་ལགས། ད་ཨ་ནི་འབདཝ་ད་ད་རེས་འབྲུག་གོང་འཕེལ་དངུལ་ཁང་ལུ་ཏེ་ཕུལ་དགོ་མི་འདི་ཡང་ཏེ་ཁོང་གིས་ཧེ་མ་ལས་ར་ཏེ་ཡིག་ཚང་གི་ཡན་ལག་ཡིག་ཚང་འདི་ཚུ་ཡང་ཏེ་ང་བཅས་ར་རྫོང་ཁག་20་གི་རྒེད་འོག་205་གི་ས་གནས་ཐེམ་ཐོ་ཁ་ལས་ཕར་འདུག་ཟེར་ཞུ་ནི་ལགས། ཁོང་ཧེ་མ་ལས་ར་ཕྱག་ལཱ་ཡང་ཏེ་མང་ཤོས་ང་བཅས་ར་གི་ད་སོ་ནམ་དང་སྒོ་ནོར་དང་འབྲེལ་བ་ཡོད་མི་གི་ད་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ནུག་ཟེར་ཏེ་ཨ་ནི་ཚུ་ང་བཅས་ཀྱིས་བཙུགས་ཅི་ཟེར་ཞུ་ནི་ལགས། དེ་ལས་ཁོང་ལུ་ཕུལ་ཡི་ལགས། དེ་ལས་གཉིས་པ་སོངམ་ད་ལུ་ཅིག་ང་བཅས་ར་ལེགས་བཅོས་ག་ཅི་འབད་ཡི་ཟེར་བ་ཅིན་དེ་སྒང་ང་བཅས་ར་འགོ་བཙུགསཔ་ད་ལུ་དེ་ལས་འགོ་ང་བཅས་ཀྱིས་ཅིག་ག་ཅི་འདུག་ཡི་ཟེར་བ་ཅིན་ད་ང་བཅས་ར་ཁྱད་རིག་གི་ཏེ་གཙུག་སྡེ་ནང་ལས་ཀྱི་ཏེ་བརྒྱུད་དེ་གིས་སྦེ་འདི་ནང་ལུ་ཉོག་མེད་ལག་ཁྱེར་བཟུམ་ཅིག་སྦེ་ད་ཨིང་སྐད་ནང་འབད་བ་ཅིན་ཊེཀ་ནི་ཀཱལ་ཀི་ལི་ཡ་རེནསི་ཟེར་ཨ་ནི་གི་ཡི་གུ་ཅིག་དགོཔ་སྦེ་ང་བཅས་ཀྱིས་ཧེ་མ་བཟོ་སྟེ་སྡོད་ཅི་ཟེར་ཞུ་ནི་ལགས། ཤུལ་ལས་ང་བཅས་ར་བསྟར་སྤྱོད་འབད་བའི་གི་ནམ་དུས་ལུ་འདི་ནང་ལུ་སྟབས་བདེཝ་མ་བདེཝ་འདུག་ཟེར་ཏེ་འདི་ནང་ལུ་རོགས་ང་བཅས་མི་སེར་ལུ་འདི་གིས་སྟབས་མི་བདེ་ཟེར་ཟེར་ནི་འདི་གིས་འདི་ཡང་ང་བཅས་ཀྱིས་ཆ་མེད་བཏང་སྟེ་དགོཔ་མེདཔ་སྦེ་བཟོ་བཏང་ཡི་ཟེར། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཧེང་སྐལ་ར་ང་བཅས་ཀྱིས་ཅིག་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གི་བློན་ཆེན་གྱི་ཡིག་ཚང་འོག་ལུ་ད་དཔལ་འབྱོར་ལྷན་ཐབས་ཀྱི་ཏེ་ང་བཅས་ར་གི་ཏེ་སྡེ་ཚན་ར་རུང་ཏེ་ལས་རིམ་ཏེ་བསྟར་སྤྱོད་འབད་ནི་གི་སྡེ་ཚན་ར་སོ་སོ་སྦེ་བཟོ། ང་བཅས་ར་འགོ་དཔོན་འདི་ཚུ་ཡང་ཏེ་འདི་ནང་ལུ་ཐེབས་སྦེ་བཙུགས་ཏེ་གིས་སྦེ་ཏེ་ཕྱག་ལཱ་གནང་དོ་ཟེར། དེ་བ་ཁག་ཆེཝ་འདི་ཅིག་ང་བཅས་ར་གི་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་ཧེ་མ་ལས་རུང་ཁོང་གི་ནང་ལུ་ཏེ་ལས་རིམ་ཡང་གསརཔ་སྦེ་འབད་ནི་འདི་གིས་ཏེ་ཁོང་གི་ནང་ཡང་ཏེ་སྡེ་ཚན་ར་གསརཔ་སྦེ་ད་རེས་མི་འབད་བ་ཅིན་མི་སྟོབས་ཡང་ཏེ་ཐེབས་སྦེ་བཙུགས་ཏེ་གིས་སྦེ་མི་བསྡོམས་ཀྱིས་17་དེ་ཅིག་ནཱ་ལྟེ་བ་ལུ་བཟུམ་ཅིག་འབད་བ་ཅིན་དེ་ལས་ཁོང་ར་གི་ཏེ་རྫོང་ཁག་ནང་ལས་ཕར་གྱི་ཏེ་ཡན་ལག་ཡིག་ཚང་ནང་ལས་ཕར་ཧ་ལམ་ཡན་ལག་གི་ཡིག་ཚང་ཡང་70་དེ་ཅིག་ཡོད་པའི་གི་ལོ་རྒྱུས་ཨིན་པས། སུམ་ཅུ་སོ་ཏེ་ད་ནི་ཏེ་ཁོང་གི་70་དེ་ཅིག་མི་ཏེ་ཡན་ལག་ཡིག་ཚང་ནང་ལས་ཕར་ཁོང་ར་གི་གཉིས་གཉིས་འབད་ག་ལས་བསྡོམས་ཀྱིས་70་ཨིན་པས། ཏེ་ནཱ་ལུ་ད་རུང་17་དེ་ཅིག་འབད་ག་ལས་མི་ཡང་ཏེ་ཐེབས་སྦེ་བཙུགས་ཏེ་གིས་སྦེ་ག་དེ་དྲག་དྲག་ཁོང་གི་ཁ་ཐུག་ལས་ཏེ་ངལ་གསོ་ཨིན་ཟེར་སྡོད་ནི་མེད། ཁོང་རའི་ཁ་ཐུག་ལས་རྩ་འགེངས་སྦེ་ལཱ་འབད་དོ་ཟེར། ཏེ་ཨ་ནི་ཅིག་ཏེ་དེ་བ་ཁག་ཆེཝ་ང་བཅས་ཁ་ཐུག་ལས་ནམ་དང་ནམ་ར་འབད་རུང་ལེགས་བཅོས་ཅིག་འབད་ཚུགསཔ་སྦེ་ཡོད་པ་ཅིན་ལེགས་ཤོམ་སྦེ་བཟོ་ནི་ཡོད་པ་ཅིན་ང་བཅས་ཁ་ཐུག་ལས་ད་ལྟོ་གསུང་གྲོས་འདི་ཚུ་ཡང་གནང་། ཏེ་ང་བཅས་ར་གི་ཁ་ཐུག་ལས་ད་ལྟོ་ཡང་ཏེ་འདི་ཚུ་ཕྱག་ཞུ་ཆོག་ཆོག་སྦེ་ཡོད་ཟེར་ཨ་ནི་ཅིག་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་རེས་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་ཕྱག་ལཱ་ག་དེ་སྦེ་གནང་ཡི་ག་ཚུ་ཡང་མ་བཏུབ་བཏུབ་སྦེ་གསུངས་པའི་གི་ཁར་ལུ་ནཱ་ལས་ཕར་སྟབས་བདེཝ་མ་བདེཝ་ཡོད་མི་ཚུ་ཡང་བསྒྱུར་བཅོས་ལེགས་བསྒྱུར་མ་བཏུབ་བཏུབ་སྦེ་གནང་དེས་ཟེར་གསུངས་གནངམ་ཨིན་པས། ནཱ་ལས་ཕར་ཡང་རྐྱེན་བར་ཆད་ག་ནི་ཡང་མེད་པར་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་ཅིག་ཁར་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ ཚར་གཅིག་ཀོན་ཌག་འབད་ནི་ཨིན་ང་བཅས་སི་ཕུཌ་སེཕ་ཊི་སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་ལེ་ཤ་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་ལེ་ཤ་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་སི་ཕུཌ་སེཕ་ཊི་ནང་། སི་ཕུཌ་སེཕ་ཊི་པ་ལཱསི་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕུཌ་སེཕ་ཊི་བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་མས་ཟེར་ཡར་རྒྱས་ཡར་སོ་ཡི་ལགས། སི་ཕུཌ་སེཕ་ཊི་པ་ལཱསི་གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕུཌ་སེཕ་ཊི་པ་ལཱསི་གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD STC སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD STC འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCD STC ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་སི་ཕོར་སི་ཌི་པ་ལཱསི་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨེ་སི་ཌི་ཅིག་སྦེ་མགུ་ཏོ་ཨ་ཙི་ཐུག་སོང་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་སྡོད་པས་ལགས། अरूको लागि उनीहरूको आन्सरमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले ल। རང་གི་ཨ་ལུ་ཚུ་ཕོ་རྒྱས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་སྤ་རོ་ཚེས་10ཉིནམ་མཇུག་ནང་དབུ་བཞུགས་མཛད་གནང་ནུག། གློག་ཤུགས་གླ་འཁོར་གྱིས་ཇོ་བདག་32དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་ས་ཡ་41ལྷགཔ་ཅིག་བཏབ་མ་ཚུགས་པར་ཡོདཔ་ཨིན་མས། Four Nations Boxing Championship ཟེར་མི་གི་མཛོ་ཁལ་འགྲན་བསྡུར་འདི་ནང་ལུ་འབྲུག་པའི་མཛོ་ཁལ་འགྲན་མི་གསུམ་གྱིས་བང་ལ་དེཤ་ལས་རྒྱལ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རིས་སྤ་རོ་ཚེས་10ཉིནམ་མཇུག་ནང་དབུ་བཞུགས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་གནང་ཚར་བའི་ཤུལ་ལུ་ད་རིས་སྤ་རོ་ཚེས་10ཉིནམ་མཇུག་ནང་ལུ་དབུ་བཞུགས་གནང་ནུག། ཏེ་སྤ་རོ་རིན་སྤུངས་རྫོང་ནང་སྦེ་ཉིནམ་བཞི་གི་རིང་མཇལ་ཁ་གནང་མི་ཚེས་བཅུ་འདི་ད་རིས་མི་མང་ལུ་གུ་རུའི་མཐོང་གྲོལ་མཇལ་ཁ་གནང་སྟེ་གྲོལ་ནུག། སྤ་རོ་ཚེས་10གི་སྐབས་བྱིན་རླབས་ཆེ་བའི་སྐུ་འཆམ་དང་འོག་ཕྱོགས་པའི་ཞལ་ཚུ་མི་མང་ལུ་མཇལ་ཁ་གནང་དོ་ཡོདཔ་ལས་ཡོངས་གྲགས་ཅན་ཅིག་ཨིན་མས། ཏེ་ཚེས་10མཇལ་བར་ལྟ་བཤལཔ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་མི་100ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནམ་གཤིས་འགྱུར་བ་དང་མི་གཞིས་སྤོ་འགྱོ་མི་གི་སྐོར་ལས་ཞལ་འཛོམས་ཅིག་ཚོགས་ས་ལུ་མཁས་མཆོག་ཚུ་གིས་སླབ་མི་ནང་འབྲུག་ལུ་གྲོང་གསེབ་ལས་ཁྲོམ་ཁ་དང་ཕྱི་རྒྱལ་ལས་ཕར་གནས་སྤོ་འགྱོ་དགོ་མི་ཅིག་གནམ་གཤིས་འགྱུར་བ་ལས་བརྟེན་ཨིན་པའི་དོགས་པ་ཡོད་ཟེར་བཤད་ཅི། ཏེ་ཞིབ་འཚོལ་ནང་ལུ་ཡང་ཁྲོམ་ཁར་གནས་སྤོ་འགྱོ་མི་མང་ཤོས་ཅིག་ལུ་དཔལ་འབྱོར་དང་མི་སྡེ་དང་འབྲེལ་བའི་གི་སྟབས་མ་བདེཝ་ཐོན་ཡོད་པའི་སྐོར་ལས་བཀོད་དེ་ཡོདཔ་ཨིན་མས། དེ་འབདཝ་ལས་མཁས་མཆོག་ཚུ་གིས་གནས་སྤོ་འགྱོ་མི་དང་གྲོང་གསེབ་གཡུས་ཁར་སྡོད་མི་གཉིས་ཆ་ར་ལུ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྲོམ་ཚོགས་འཆར་གཞི་དང་འབྲེལ་བའི་གི་སྲིད་བྱུས་བརྩམ་དགོཔ་གལ་ཆེ་བས་ཟེར་བཤད་ཅི། ཏེ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་མཁས་མཆོག་གཅིག་དང་གཅིག་ཁར་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། ད་འབྲུག་ལུ་གནམ་གཤིས་འགྱུར་བ་དང་འབྲེལ་བའི་གདོང་ལེན་ཚུ་ལས་བརྟེན་གནས་སྤོ་འགྱོ་མི་གི་གནད་དོན་གཙོ་བོ་ཚུ་ག་ཅི་ར་ཐོན་ཡོདཔ་ཨིན་ན་ཅིག་གསུང་། ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་གནམ་གཤིས་འགྱུར་འགྲོས་ལས་བརྟེན་ཏེ་ང་བཅས་ར་གི་ལ་ཐོག་ཁ་ལས་ཕར་ཡོད་མི་ཁྱེགས་འདི་ཚུ་བཞུ། དེ་ལས་བརྟེན་ཏེ་ཨིང་སྐད་ནང་ལས་འབད་བ་ཅིན་གློཕ་ཟེར། Glacier Lake Outburst Flood། ཨ་ནི་འོང་ནི་གི་ཉེན་ཁ་ཡོད་པའི་གི་གནམ་གཤིས་འགྱུར་བ་དང་འབྲེལ་བའི་གི་གནས་སྤོ་འགྱོ་བའི་གི་ད་ཞིབ་འཚོལ་འབད་དེ་ང་བཅས་འབྲུག་རྒྱལ་ཁབ་ནང་འབད་འབདཝ་འདི་མིན་འདུག། ད་ལྟོ་ཚུན་ཚོད། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ད་གནམ་གཤིས་འགྱུར་འགྲོས་ལས་བརྟེན་ཏེ་གདོང་ལེན་ཤུལ་མ་ལས་འོང་སྲིད་ནི་མས་མནོ་སྟེ་ད་འོང་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གི་འཚོ་བ་གི་གནས་སྟངས་སྐྱོང་ཐབས་ལུ་ད་ཨ་ནི་གནས་སྤོ་འགྱོ་ནི་འདི་ད་གནམ་གཤིས་འགྱུར་འགྲོས་ལུ་ག་དེ་སྦེ་མི་ཊི་གེཊ་ཟེར་ཨིང་སྐད་ནང་ལས་འབད་བ་ཅིན་མི་ཊི་གེཊ་འབད་ཚུགས་ག་དེ་ལས་ཨེ་ཌེཔཊ་འབད་ཚུགས་ག་ཟེར་ཨ་ནི་གི་དོན་ལུ་སྦེ། ད་ད་ལྟོ་ཚུན་ཚོད་སག་སེསི་སླབ་མི་ལས་འགུལ་ནང་ལས་ང་བཅས་འབྲུག་པའི་མི་སྡེ་ནང་ལུ་གྲུབ་འབྲས་ག་ཅི་བཟུམ་ཅིག་ར་ཐོན་ཚུགསཔ་ཅིག་ག་ཅི་གསུང་ན། གནམ་གཤིས་འགྱུར་འགྲོས་ལས་བརྟེན་ཏེ་ད་གདོང་ལེན་ག་ཅི་ར་ཡོད་ག་མི་སེར་ཚུ་ལུ། དེ་ནང་དོན་ཉིད་ལས་ད་ཤུལ་མ་ལས་ཉེན་ཁ་ག་ཅི་ར་ཡོད་ག་དེ་གི་སྐོར་ལས་ཞིབ་འཚོལ་ལས་འབད་ཡི། ད་ལྟོ་འབདཝ་ད་ལུ་ང་བཅས་ཀྱིས་ད་ཞིབ་འཚོལ་ཁག་ལེ་ཤ་འབད་མི་འདི་གཅིག་ཁར་སྦེ་ཞིབ་འཚོལ་པ་ག་ར་གཅིག་ཁར་སྦེ་འཛོམས་ཏེ་གིས་སྦེ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ཀོརོསི་པོ་ལི་ནེ་ཤཱན་ཟེར། ད་ཞིབ་འཚོལ་པ་མ་འདྲཝ་ཚུ་གཅིག་ཁར་འཛོམས། ད་ནཱ་ལས་ཡར་ལཱ་ག་ཅི་ར་འབད་དགོ་པས་ག་ཟེར། ད་ཤུལ་མ་ལས་རྒྱལ་ཁབ་ནང་ལུ་གོང་འཕེལ་གྱི་ལས་སྣ་དང་འཁྲིལ་ཏེ་ང་བཅས་གནམ་གཤིས་འགྱུར་བ་གི་གདོང་ལེན་འབད་ཐབས་ལུ་ ཨ་ནི་ཨ་ནི་ཚུ་འབད་དགོ་པས་ཟེར་ཨ་ནི་བཟུམ་ལས་སྣ་འདི་ཚུ་བརྩམ་དགོ་པས་ཟེར་ང་བཅས་ཀྱིས་རེ་ཀོ་མེནཌ་འབད་ནི་གི་དོན་ལུ་ད་ལྟོ་ཨ་ནི་འབད་བསྒང་ཨིན་ཟེར་ཞུ་ནི་ལགས། འབྲུག་ལུ་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་ཚུ་ལུ་གནམ་གཤིས་འགྱུར་བ་དང་དཔལ་འབྱོར་གྱི་འགྲན་རྩོད་ག་དེ་སྦེ་ར་ཕོག་སྟེ་ཡོདཔ་ཨིན་ན་ཅིག་གསུང་གནང་། གྲོང་གསེབ་ཁ་ལས་ཁྲོམ་ཁ་ལུ་མི་གཞིས་སྤོ་འོངམ་ད་ལུ་ང་བཅས་ཁྲོམ་ཁ་ལུ་མི་ག་དེམ་ཅིག་གཞིས་སྤོ་འོངམ་ཨིན་ན་ཨ་ནེམ་ཅིག་ཤོང་ཚུགས་པའི་གི་ས་གོ་ཡོད་ག། ཏེ་འདི་ནང་དོན་ཉིད་ལས་ད་ཨིང་སྐད་ནང་ལས་འབད་བ་ཅིན་ང་བཅས་ urban stress, environmental stress ཟེར་ infrastructural stress ཟེར། ཏེ་ཨ་ནི་བཟུམ་འདི་ཚུ་ད་ང་བཅས་མི་མང་ཤོས་ཁྲོམ་ཁར་སྤོ་འོང་པའི་སྒང་ལས་ཨ་ནི་སི་ཊེ་རེསི་ཟེར་མི་འདི་ཚུ་གནམ་མེད་ས་མེད་ཨ་ནི་ཡར་འགྱོཝ་མས་པ་ལགས། མ་པ་རོགས་གཞུང་གིས་ཕྱག་ལཱ་གནང་མི་དེ་ལས་རོགས་ལཱ་གཞན་མི་ཚོང་རེ་རྐྱབ་འབད་མི་འདི་ཚུ་རོགས་མ་དངུལ་རང་གི་མ་དངུལ་དང་འཁྲིལ་ཏེ་གིས་མ་པ་མི་ཚེ་ལེགས་ཤོམ་སྦེ་སྐྱོང་མི་གི་ཨ་ནི་ཡང་འདུག་ལགས། ཨ་ནི་ཡང་འདུག། དཔེ་ཡང་འདུག། དེ་འབདཝ་ད་ལུ་ད་ང་བཅས་ར་གི་ལཱ་འགན་དང་འཁྲིལ་མ་དངུལ་མང་ཉུང་དང་འཁྲིལ་འབདཝ་ད་ལུ་ལ་ལུ་གནམ་མེད་ས་མེད་ལཱ་ཁག་རྐྱབ་མས་པ་ལགས། ཁྲོམ་ཁར་འོངམ་ད་གྲོང་གསེབ་ལས་ཁྲོམ་ཁར་འོང་འབདཝ་ད་ལུ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ང་བཅས་ཨི་མོ་བཱའིལ་པོ་པུ་ལེ་ཤཱན་ཟེར་སླབ་འོང་ལགས། ཏེ་ད་ཨ་ནི་གྲོང་གསེབ་ནང་ལུས་མི་རོགས་ལོག་མ་འོང་མི་ཁྲོམ་ཁར་གཞིས་མ་སྤོ་མི་འདི་གཞན་ཁར་སྤོ་མ་འགྱོ་མི་འདི་ཚུ་གི་དོན་ལུ་ད་ང་བཅས་ཀྱིས་ཁོང་ག་ཅི་དགོཔ་འདུག་ག། ད་ག་ཅི་སྦེ་ཟེར་བ་ཅིན་ང་བཅས་གྲོང་གསེབ་ལས་ཁྲོམ་ཁར་གཞིས་སྤོ་འོང་མི་སྒང་ལས་ཨ་ནི་སྤོ་སྟེ་ར་འོང་པ་ཅིན་ང་བཅས་གྲོང་གསེབ་གཡུས་སྒོ་ཁག་ཚུ་ནང་ལས་ཕར་མི་སེར་བཟོ་ནི་མས་པ་ལགས། ཏེ་བཟོ་བའི་སྒང་ལས་ད་ང་བཅས་ར་གི་སོ་ནམ་གྱི་ལཱ་འབད་མི་མེད། ཏེ་ཞིང་སྟོངམ་སྦེ་ལུས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ད་ང་བཅས་ར་གི་འཚོ་བ་གི་གནས་སྟངས་རྐྱངམ་ཅིག་མེན་ལགས། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཐད་ཁར་ལས་འབད་རུང་དེ་ལས་སོ་ཤལ་ཀལ་ཅར་ལ་གི་ཨ་ནི་གི་ཐད་ཁར་ལས་ར་འབད་རུང་ཨ་ནི་འདི་ཨ་ཙི་ཅིག་སྟབས་མ་བདེ་ཁག་ཁ་ཅིག་མས་པ་ལགས། ཨ་ནི་ཡུན་བརྟན་མིན་འདུག་པ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ད་གྲོང་གསེབ་ནང་ང་བཅས་མི་སེར་མར་བཞག་ཐབས་ལུ་ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ག། ཏེ་ཁོང་གི་དགོས་པ་དང་དགོཔ་ག་ཅི་ཡོད་ག། ཏེ་ཨ་ནི་འདི་ང་བཅས་ཀྱིས་བྱིན་ཚུགས་པ་ཅིན་ཁོང་མར་གྲོང་གསེབ་ནང་སྡོད་ནི་གི་ད་དང་འདོད་ཅིག་ཡང་འོང་ནི་མས། ད་གྲོང་གསེབ་ནང་ལས་ཁྲོམ་ཁ་ལུ་གཞིས་སྤོ་འོང་མི་འདི་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གནམ་གཤིས་འགྱུར་འགྲོས་ཀྱི་གདོང་ལེན་ལས་བརྟེན་ཏེ་འོངམ་འདི་ད་ལྟོ་མེན་ཟེར་འདི་སླབ་མི་ཚུགས། དེ་འབདཝ་ད་ལུ་ཨིན་ན་ཟེར་བ་ཅིན་ད་ལྟོ་ཨ་ནི་སྦེ་རྡོག་ཐོ་རེ་རེ་ཅིག་ག་ནི་ཡང་མིན་འདུག་ལགས། མ་པ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ང་བཅས་མི་སེར་འདི་ཚུ་གིས་གྲོང་གསེབ་ལས་ཁྲོམ་ཁར་འོང་ནི་གི་ད་ཌི་སི་ཤཱན་འདི་ཚུ་ཊེཀ་འབདཝ་ད་ལུ་འདི་ཨ་ནི་གི་ཨ་ནི་ཅིག་འདུག་པ་ལགས། ཨ་ནི་གི་ཨིན་ཕུ་ལུ་ཨེནསི་ཅིག་འདི་འདུག། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་གནས་སྟངས་སྤྱིར་བཏང་ལུ་སྦེ་ཧ་གོ་དགོ་པས་ཟེར། ད་ལྟོ་ང་བཅས་སག་སེསི་པྲོ་ཇེཀཊ་ཀྱི་ཞིབ་འཚོལ་འབད་མི་འདི་ཨ་ནི་ཨིན་ཟེར་ཞུ་ནི། འབྲུག་གི་དངུལ་ཁང་ནང་གློག་ཤུགས་ཀྱི་གླ་འཁོར་30ལྷགཔ་ཅིག་གིས་ཇོ་བདག་ཚུ་ལས་སྐྱིན་འགྲུལ་དངུལ་ཀྲམ་ས་ཡ་41ལྷགཔ་ཅིག་ཐོབ་མ་ཚུགས་པར་ཡོདཔ་ཨིན་མས། དེ་གིས་སྦེ་དངུལ་ཁང་གིས་གླ་འཁོར་གྱི་ཇོ་བདག་ཚུ་ལས་གློག་ཤུགས་ཀྱི་གླ་འཁོར་ལྔ་རྩིས་ལེན་ཡོདཔ་ཨིན་མས། དུས་ཅི་སྤྱི་ཟླ་3པ་ཚུན་གློག་ཤུགས་གླ་འཁོར་གྱི་ཇོ་བདག་32དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་བཏབ་མ་ཚུགས་པར་ཡོདཔ་ཨིན་མས། དེ་གིས་སྦེ་དངུལ་ཁང་གིས་ཧེ་མ་ལས་གླ་འཁོར་ལྔ་ལེན་ཡོདཔ་ད་ད་རུང་གླ་འཁོར་34དེ་ཅིག་དངུལ་ཁང་གིས་ལེན་ནི་གི་ཉེན་ཁ་ཡོདཔ་ཨིན་མས། དེ་ཡང་དངུལ་ཁང་འདི་ལུ་གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གླ་འཁོར་གྱི་སྐྱིན་འགྲུལ་ལེན་མི་246ཡོདཔ་སྦེ་བཤད་ཅི། ཏེ་དངུལ་ཁང་གིས་སྐྱིན་འགྲུལ་ནང་སྦེ་གླ་འཁོར་ལེན་མི་ཚུ་ལུ་སྐྱིན་འགྲུལ་བཏབ་ནིའི་དུས་ཡུན་འདི་ཟླཝ་3ཚུན་ཚོད་བྱིན་དོ་ཡོདཔ་ད་ག་དེམ་ཅིག་སྦེ་དུས་ཚོད་དེ་ཁར་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འབྲུག་གླ་འཁོར་ཚོགས་པ་དང་གཅིག་ཁར་སྣུམ་འཁོར་ཚུ་བཟུང་དོ་ཡོདཔ་ཨིན་མས། ད་རུང་དངུལ་ཁང་གིས་གནད་དོན་ལེ་ཤ་ཅིག་ལུ་བརྟེན་སྐྱིན་འགྲུལ་བཏབ་ནི་ལུ་སྟབས་མ་བདེཝ་འདུག་ཟེར་ཨིནམ་ད་དེ་ཡང་གླ་འཁོར་གྱི་ཇོ་བདག་ལ་ལུ་ཅིག་གིས་དངུལ་ཁང་ལུ་སྙན་ཞུ་མ་འབད་མི་དང་སྐྱིན་འགྲུལ་མིང་ཐོ་མ་སྤོ་བར་སྣུམ་འཁོར་ཚུ་བཙོང་དོ་ཡོདཔ་ལས་དེ་གིས་སྐྱིན་འགྲུལ་ལེན་ནི་ལུ་ལཱ་ཁག་བཏངམ་མས་ཟེར་བཤད་ཅི། དེ་བཟུམ་སྦེ་གླ་འཁོར་བཅོ་ཁ་རྐྱབ་ནི་གི་དུས་ཚོད་རནམ་སྦེ་འགོར་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འབད་མི་མེད་ནི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོཝ་མས་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཡོངས་དངུལ་ཁང་ནང་ལས་སྐྱིན་འགྲུལ་ལེན་ཏེ་གློག་ཤུགས་ཀྱི་གླ་འཁོར་ཉོ་མི་གཉིས་ཀྱིས་ཡང་སྐྱིན་འགྲུལ་ལོག་བཏབ་མ་ཚུགས་པར་ཡོདཔ་སྦེ་ཧ་གོ་སྟེ་ཡོད་རུང་ང་བཅས་རྒྱང་བསྒྲགས་ཀྱིས་དངུལ་ཁང་དེ་དང་གཅིག་ཁར་ཏན་ཏན་ཨིན་ན་མེན་ན་དབྱེ་བ་དཔྱད་མ་ཚུགསཔ་ཨིན། ཏེ་གླ་འཁོར་གྱི་ཇོ་བདག་ཚུ་གིས་སླབ་མི་ནང་ཁོང་ཆ་ཁྱབ་སྐྱིན་འགྲུལ་ལོག་བཏབ་ནི་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། དེ་ཡང་སྣུམ་འཁོར་དེ་ཚུ་བཅོ་ཁ་དང་ཉམས་བཅོས་འབད་ས་བློ་གཏད་ཚུགསཔ་སྦེ་མེད་མི་དང་གློག་ཤུགས་བསྐྱར་གསོ་འབད་སའི་ས་གོ་ཚད་གཅིག་ལས་བརྒལ་མེད་མི། དེ་བཟུམ་སྦེ་གླ་འཁོར་གྱི་གྱངས་ཁ་ཡར་སེང་འགྱོ་མི་ལས་བརྟེན་འོང་འབབ་བཟོ་ནི་ལུ་ལཱ་ཁག་བཏངམ་མས་ཟེར་ཨིན་མས། ལཱ་འབད་ནི་བ་འདི་ཅཱརཇ་གི་ནང་ཊའིམ་མངམ་ཡར་སོ་ཡི་ལགས། ཨ་ནི་འབད་ནི་འདི་ནང་ཨ་ནི་NPL ནང་ལུས་སོ་ཡི་ལགས། དེ་སྟབས་མ་ཚངམ་ལས་ར་ད་རུང་གིར་བོགསི་ཡར་སོ་ཡི་ལགས། ད་གིར་བོགསི་འདི་བརྡུང་པ་ཅིན་ཨིན་ཤུ་རེནསི་ཐོབ་པས་ལགས། ཏེ་མ་བརྡུང་པར་སྦེ་རང་ག་རི་བཏང་སྡོད་སྡོད་པ་ནང་འགྱོ་བ་ཅིན་ཨིན་ཤུ་རེནསི་མི་ཐོབ་པས། ཏེ་གིར་བོགསི་གོང་འདི་འབུམ་གཉིས་ལངམ་མ་ལངམ་ཅིག་འདུག་ལགས། དེ་ཡང་ད་རིས་འགྱོཝ་ད་ད་རིས་ནཱ་ལས་མི་ཐོབ་པས་ལགས། ཟླཝ་ ཉུང་ཤོས་ཟླཝ་གསུམ་འགོརཝ་མས་ལགས། ཉིནམ་གཅིག་ཉིནམ་གཅིག་ང་ཊེག་སི་མང་མང་འོང་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཅིག་ང་བཅས་ང་པ་རའི་ཝེཊ་གི་ནང་ལས་ང་པི་ཌི་ཀོརསི་རྐྱབ་མི་ལེ་ཤ་འོང་དོ་བ་ལགས། ད་ཨ་ནི་འབདཝ་ད་ཉིནམ་གཅིག་ནང་ལུ་ག་རི་ཉུང་ཤོས་ར་ག་རི་10དེ་ཅིག་འོང་མས་ལགས། ཏེ་ག་རི་མང་མང་འོངམ་ག་ལས་ཏེ་ང་བཅས་ལཱ་འདི་གུ་སྦེ་ཐོ་ཕོགཔ་མས་པ་ལགས། ཏེ་རྫོང་ཁག་ཁག་ལུ་སྦེ་འགྱོ་སྦེ་འབདཝ་ད་ལམ་དང་ཅརཇ་གི་སྟབས་མ་བདེཝ་ཡོད། ནངས་པ་ག་རི་འདི་གནམ་མེད་ས་མེད་ཀམ་ཕོརཊ་འདུག་དགའ་ཡི་ཟེར་ཨ་ནི་སྦེ་སླབ་མས་ལགས། དེ་འབདཝ་ད་ལམ་དང་ཅརཇ་རྐྱབ་སྟེ་སྦེ་འབད་ནི་འདི་གིས་སྟབས་མ་བདེཝ་ཅིག་ཨ་ནི་འདུག། ཏེ་ཁྱེད་ར་མར་ལས་འཛུལ་ག་ལས་ར་ཏེ་ཨ་ནི་ཅརཇ་འདི་ཚུ་ཀྲིག་ཀྲི་ཡོད་ག་ལམ་ཁར་སྡོད་མི་དགོ་ག་ཟེར། ཏེ་ཨ་ནི་འབད་བ་ཅིན་ཁོང་འགྱོ་ནི་ཟེར་ཨ་ནི་བཟུམ་སྦེ་སླབ་སྦེ་ཨ་ནི་སྦེ་འདུག། ད་རུང་ཁོང་གླ་འཁོར་བཏང་མི་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་ནང་འཁོད་ཀྱི་སྣུམ་འཁོར་བཅོ་མི་ཚུ་གློག་ཤུགས་ཀྱི་སྣུམ་འཁོར་བཅོ་ནི་གི་སྦྱོང་བརྡར་བྱིན་དགོཔ་འདུག་ཟེར་བཤད་ཅི། དེ་བཟུམ་སྦེ་སྣུམ་འཁོར་གྱི་ཅ་ཆས་ཚུ་ཡང་གོང་ཚད་རན་ཏོག་ཏོ་སྦེ་དགོཔ་མ་ཚད་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གློག་ཤུགས་བསྐྱར་གསོ་འབད་ས་མང་སུ་བཙུགས་དགོཔ་འདུག་ཟེར་ཨིན་མས། ཏེ་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་སླབ་མི་ནང་གློག་ཤུགས་སྣུམ་འཁོར་བཏང་མི་ཚུ་གིས་ངོས་འཛིན་འབད་དེ་ཡོད་པའི་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་མི་འཐབ་དོ་ཡོདཔ་ལས་སྣུམ་འཁོར་ཚུ་དུས་ཚོད་མ་རནམ་ལས་བཅོ་མ་ཚུགས་པར་ལུསཔ་མས་ཟེར་ཨིན་མས། ད་རུང་དུས་རྒྱུན་གྱི་བཅོ་ཁ་རྐྱབ་ནིའི་དོན་ལུ་ཅ་ཆས་ཚུ་ཡོད་རུང་བཅོ་ཁ་སྦོམ་སྦེ་རྐྱབ་དགོ་པ་ཅིན་ཅ་ཆས་ཚུ་ཕྱི་རྒྱལ་ལས་ལེན་དགོཔ་ལས་ཟླཝ་གསུམ་དེ་ཅིག་འགོརཝ་མས་ཟེར་ཨིན་མས། དེ་བཟུམ་སྦེ་སྣུམ་འཁོར་ཚུ་ཚོང་འབྲེལ་འཐབ་ཚར་བའི་ཤུལ་དེ་གི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཁོང་གི་ཚོང་ལས་ནང་ལུ་རྒྱ་ནག་དང་ཐའི་ལེནཌ་ལས་སྦྱོང་བརྡར་འབད་མི་འཕྲུལ་རིགཔ་ཚུ་ཡོད་ཟེར་ཨིན་མས། ལས་འགུལ་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བལྟ་དོ་ཡོདཔ་ལས་ལས་ཁུངས་ཀྱིས་སླབ་མི་ནང་གློག་ཤུགས་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་དུས་ཚོད་བྱིན་མི་གི་ནང་འཁོད་སྣུམ་འཁོར་འདི་མེདཔ་ཡར་སོང་པ་ཅིན་བཅོ་ཁ་རྐྱབ་ནིའི་འགན་ཁུར་འདི་ཁོང་ལུ་ཕོག་ཟེར་བཤད་ཅི། ག་དེམ་ཅིག་སྦེ་བཅོ་ཁ་རྐྱབ་མ་ཚུགས་པ་ཅིན་སྣུམ་འཁོར་འདི་གི་སྐྱིན་འགྲུལ་འདི་ཁོང་གིས་སྤྲོད་དགོཔ་སྦེ་ཡོདཔ་ཨིན་མས། ཏེ་ལས་ཁུངས་ཀྱིས་སྐྱིན་འགྲུལ་ཚུ་ལོག་ག་དེ་སྦེ་ར་བཏབ་དོ་ག་དང་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ག་ཅི་ལས་བརྟེན་ཡར་སེང་འགྱོཝ་ཨིན་ན་གི་ཞིབ་དཔྱད་འབད་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ལོ་2025གི་སྤྱི་ཟླ་དང་པ་ལས་གསུམ་པ་ཚུན་འབྲུག་ལུ་ལྷ་གཡོག་མེད་པའི་གནས་ཚད་འདི་བརྒྱ་ཆ་3.6ཡོདཔ་ཨིན་མས། གནས་ཚད་འདི་ན་ཧིང་བརྒྱ་ཆ་3.5འབདཝ་ལས་དུས་ཅི་དུམ་གྲ་ཅིག་ཡར་སེང་སོང་ཡོདཔ་ད་ཨམ་སྲུ་དང་ཁྲོམ་གྱི་ས་གོ་ནང་ལུ་ལྷ་གཡོག་མེད་པའི་གི་གནས་ཚད་འདི་མཐོ་སུ་ཡོདཔ་སྦེ་སྙན་ཞུ་འབད་ནུག། སྤྱི་ལོ་2025གི་སྤྱི་ཟླ་དང་པ་ལས་གསུམ་པའི་ལས་མི་བརྟག་ཞིབ་ཀྱི་སྙན་ཞུ་དང་འཁྲིལཝ་ད་ཨམ་སྲུ་དང་སྤྱིར་བཏང་གི་ལཱ་གཡོག་མེད་པའི་གནས་ཚད་འདི་དུམ་གྲ་ཅིག་ཡར་སེང་སོང་ཡོདཔ་ཨིན་མས། ཏེ་ཨམ་སྲུ་ལཱ་གཡོག་མེད་པའི་གནས་ཚད་འདི་ན་ཧིང་བརྒྱ་ཆ་4.3འབད་ས་ལས་ད་རེས་བརྒྱ་ཆ་5མ་ལངམ་ཅིག་གུ་ཡར་སེང་སོང་ནུག། ཨིན་རུང་ཕོ་སྐྱེས་ལཱ་གཡོག་མེད་པའི་གནས་ཚད་འདི་ན་ཧིང་བརྒྱ་ཆ་3མ་ལངམ་ཅིག་འབད་ས་ལས་ད་རེས་བརྒྱ་ཆ་2.7ལུ་མར་ཕབ་སོང་ཡོདཔ་ཨིན་མས། ཏེ་ན་གཞོན་ལཱ་གཡོག་མེད་པའི་གནས་ཚད་འདི་ན་ཧིང་ལོ་ལྟར་གྱི་སྙན་ཞུ་ནང་བརྒྱ་ཆ་19འབད་ས་ལས་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་བརྒྱ་ཆ་17ལྷགཔ་ཅིག་ལུ་མར་ཕབ་སོང་ནུག། ཨིན་རུང་ན་གཞོན་གྱི་གནས་ཚད་འདི་སྤྱིར་བཏང་གི་ལཱ་གཡོག་མེད་པའི་གནས་ཚད་དང་ཕྱདཔ་ད་ཧ་ལམ་ཅིག་གིས་ར་མཐོཝ་ཨིན་མས། ཏེ་ན་གཞོན་བུམོ་ཚུ་གི་གནས་ཚད་འདི་བརྒྱ་ཆ་19.5དང་བུཚ་བརྒྱ་ཆ་15མ་ལངམ་ཅིག་ཡོདཔ་ཨིནམ་ད་ན་གཞོན་ལཱ་གཡོག་མེད་པའི་གནས་ཚད་འདི་གྲོང་གསེབ་དང་ཕྱདཔ་ད་ཁྲོམ་གྱི་ས་གོ་ནང་མཐོ་སུ་ཡོདཔ་ཨིན་མས། དུས་ཅི་སྤྱི་ཟླ་དང་པ་དང་གསུམ་པའི་བར་ན་ལཱ་གཡོག་མེད་མི་སྟོང་ཕྲག་14ལྷགཔ་ཅིག་ཡོད་ས་ལས་བརྒྱ་ཆ་58ལྷགཔ་ཅིག་ཁྲོམ་ཁར་སྡོད་མི་ཨིནམ་ད་བརྒྱ་ཆ་42ལྷགཔ་ཅིག་གཡུས་ཁ་ལུ་སྡོད་མི་ཨིན་མས། ཏེ་རྫོང་ཁག་ལས་དཔྱད་པ་ཅིན་ལཱ་གཡོག་མེད་པའི་གནས་ཚད་མཐོ་ཤོས་ར་སྤ་རོ་ལུ་བརྒྱ་ཆ་9མ་ལངམ་ཅིག་ཡོད་མི་འདི་ཨིནམ་ད་མོང་སྒར་དང་རྩི་རང་ལུ་བརྒྱ་ཆ་0.4འབད་མི་འདི་ཉུང་ཤོས་ཨིནམ་སྦེ་བཀོད་ནུག། ཏེ་དུས་ཅི་སྤྱི་ཟླ་དང་པ་དང་གསུམ་པའི་ནང་བཀྲ་ཤིས་གཡང་རྩེ་ལུ་ལཱ་གཡོག་མེད་མི་གཅིག་ར་མེདཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་ཚུ་ནང་འབད་བ་ཅིན་ལཱ་གཡོག་མེད་པའི་གནས་ཚད་མཐོ་ཤོས་ར་ཐིམ་ཕུག་ལུ་བརྒྱ་ཆ་6.6འབད་མི་འདི་ཨིནམ་ད་ཉུང་ཤོས་ར་ཕུན་ཚོགས་གླིང་ལུ་བརྒྱ་ཆ་4འབད་མི་འདི་ཨིན་མས། ཏེ་ལས་མི་བརྟག་ཞིབ་ཀྱི་སྙན་ཞུ་གི་དོན་ལུ་མི་བརྒྱ་ཆ་64ལྷགཔ་ཅིག་དང་འབྲེལ་བ་འཐབ་ཡོདཔ་ད་ན་ཧིང་འབད་བ་ཅིན་བརྒྱ་ཆ་64མ་ལངམ་ཅིག་གི་གྲལ་ཁར་གཏོགས་ནུག། ད་རུང་ཁྱིམ་གུང་པ་སྟོང་ཕྲག་3018ལས་གནས་སྡུད་ལེན་ནི་དཔའ་བཅམ་ས་ལས་སྟོང་ཕྲག་30གིས་གནས་སྡུད་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་གི་སྙན་ཞུ་འདི་རྣམ་རྒྱལ་དབང་འདུས་ཀྱིས་ཕུལཝ་ཨིན། ཧེ་མའི་ཟླཝ་ད་རྒྱ་གར་བོང་གའི་སྒང་ལུ་བསམ་རྩེ་ལས་དེད་གཡོགཔ་ཅིག་བསད་མི་ནང་ལུ་དོགས་པ་ཡོད་པའི་མི་ངོམ་གཉིས་བཟུང་ཡོདཔ་ཨིན་མས། ཁོང་མི་ངོམ་གཉིསཔོ་འདི་ཡང་གཅིག་ཁ་ཉིནམ་སི་ལི་གུ་རི་ལས་དང་གཞན་མི་འདི་ཁ་ཙ་དགེ་ལེགས་ཕུག་དཱད་ག་རི་ལས་བཟུང་ཡོདཔ་ཨིན་མས། ཏེ་ཁོང་དོགས་པ་ཡོད་མི་གཉིས་ཆ་ར་འབྲུག་མི་ཨིནམ་ད་ཨ་སམ་གྱི་ཁྲིམས་སྲུང་འགག་པ་གིས་ཚེ་འདས་ཀྱི་སྣུམ་འཁོར་བྱང་མི་འདི་ཡང་ལོག་ཐོབ་ནུག། འདི་དང་གཅིག་ཁར་དགེ་ལེགས་ཕུག་གི་ཁྲིམས་སྲུང་འགག་པ་གིས་གནད་དོན་འདི་གུ་ཞིབ་དཔྱད་འབད་ནིའི་དོན་ལུ་ཨ་སམ་གྱི་ཁྲིམས་སྲུང་འགག་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཚེ་འདས་དེད་གཡོགཔ་འདི་དང་ཞག་ཕུན་ཚོགས་གླིང་ལས་དགེ་ལེགས་ཕུག་ལུ་དོ་ལེན་པར་འགྱོ་སྟེ་ཡོད་རུང་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཕོ་སྐྱེས་འདི་དགེ་ལེགས་ཕུག་ལུ་མ་ལྷོད་པས་ཟེར་ཨིན་མས། ཨིན་རུང་དེ་ནངས་པ་ཨ་སམ་གྱི་ཁྲིམས་སྲུང་འགག་པ་གིས་དེད་གཡོགཔ་གི་ཕུངམ་དེ་རྒྱ་གར་བོན་གའི་གའོང་གི་གཙང་ཆུ་ཅིག་ནང་ལས་ཐོབ་ཡོདཔ་ཨིན་མས། ཏེ་ཚེ་འདས་བོ་ལི་རོ་གིས་དེད་གཡོགཔ་དེ་ཇའི་གའོང་ལུ་སྡོད་དོ་ཡོདཔ་ད་ཁོ་ལུ་ཨམ་སྲུ་དང་ཟླཝ་11ལང་མི་བུ་ཅིག་ཡོདཔ་ཨིན་མས། ཐིམ་ཕུག་སུད་དང་གླིང་བཞི་རྒེད་འོག་གི་མི་སེར་ཚུ་ལུ་ད་རིས་ནངས་པ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཐོབ་ནི་དེ་གདོང་ལེན་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། དེ་གིས་སྦེ་འཕྲལ་ཁམས་གཅིག་ཁར་ཚོགས་མི་ཐིམ་ཕུག་རྫོང་ཁག་ཚོགས་འདུ་དང་རྒེད་འོག་འདི་ཚུ་ནང་ལས་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་དེ་བློ་གཏད་ཚུགསཔ་སྦེ་བྱིན་དགོ་པའི་གི་ཞུ་བ་འབད་ནུག། སུད་དང་གླིང་བཞི་རྒེད་འོག་ནང་སྡོད་མི་ཚུ་ལུ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་མཁོ་མངགས་འབད་ནི་ནང་ལཱ་ཁག་བཏང་སྟེ་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་རྒེད་འོག་འགོ་ཁྲིདཔ་ཚུ་གིས་ཞུ་མི་ནང་ཧེ་མ་འབད་བ་ཅིན་ཞབས་ཏོག་ཚུ་ཉིནམ་གཅིག་དང་གཉིས་ཀྱི་ནང་འཁོད་ར་ཐོབ་ཚུགས་ནི་ཡོད་རུང་ད་རེས་བདུན་ཕྲག་ལས་བཅད་དེ་དང་འཕྲལ་འཕྲལ་ཟླཝ་ལས་བཅད་དེ་འགོར་དགོཔ་ཐོནམ་མས་ཟེར་ཨིན་མས། མ་གཞི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོད་རུང་ཞབས་ཏོག་ཚུ་དུས་ཚོད་ཁར་ཐོབ་མི་ཚུགས་དོ་ཡོདཔ་ལས་མི་ཚུ་དབུགས་སྒམ་དགོཔ་ཐོན་ཏེ་འདུག། ང་བཅས་ར་གི་གནམ་གྲུ་གི་ཡིག་ཚང་ནང་ལས་ཏེ་ད་ཁྱེད་ར་བུག་སྟེ་སྦེ་ཟེར་རྐྱབ་སྟེ་ཉིནམ་ནམ་ཅིག་ཁར་ཏེ་འགྱོ་ཚུགས་ག་འདི་ང་གིས་སླབ་མི་ཤེས། ཏེ་ད་ལྟོ་འདི་བུག་རྐྱབ་རུང་མ་རྐྱབ་རུང་ད་ལྟོ་འདི་ང་བཅས་ཀྱིས་ཏེ་ད་ས་གོ་གོ་སྐབས་མེད་ཟེར། ཏེ་ཁག་ཆེ་བའི་ནམ་དུས་ཁར་ལུ་བཅོལ་ནི་མེད་པ་ཅིན་ཏེ་དེ་ལས་འདི་ཏེ་འགྲོ་གི་འགྲོ་གི་དང་རྐང་སྟོང་སྦེ་འོང་ད་རུང་བཏུབ་སྦེ་སྦེ་ཏེ་ཨ་ནི་བཟུམ་སྦེ་གི་སྐྱིད་སྡུག་ཨ་ཙི་རེ་ཕོགཔ་འབདཝ་ད་ལུ། ཨིན་རུང་འབྲུག་མཁའ་འགྲུལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ཞབས་ཏོག་ཚུ་དུས་ཚོད་ཁར་མི་ཐོབ་པས་ཟེར་སླབ་མི་འདི་མི་བདེན་ཟེར་བཤད་ཅི། དེ་ཡང་རླུང་མ་ཤུགས་སྦེ་འཕུ་མི་དང་ས་སྨུག་སྤུབ་མི་བཟུམ་གྱི་གནམ་གཤིས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ན་མ་གཏོགས་ཧེ་ལི་ཀོབ་ཊར་གྱི་ཞབས་ཏོག་འདི་དུས་ཚོད་ཁར་ར་བྱིན་དོ་ཟེར་ཨིན་མས། དེ་མ་ཚད་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ལུ་གནམ་མ་བཟང་རུང་ཡང་ཞབས་ཏོག་ཚུ་བྱིན་དོ་ཟེར་བཤད་ཅི། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་མི་ནང་མི་ཚུ་གཞུང་གི་ཁས་བླངས་དང་འཁྲིལ་ཏེ་ཧེ་ལི་ཀོབ་ཊར་ཞབས་ཏོག་གི་གླ་ཕབ་ཆ་འདི་བརྒྱ་ཆ་60བྱིན་ནི་ལུ་སྒུག་པའི་སྒང་ར་ཡོད་ཟེར་ཨིན་མས། ད་རེས་ཁོང་ཆ་ཁྱབ་ལུ་གླ་ཕབ་ཆ་བརྒྱ་ཆ་50བྱིན་དོ་ཡོདཔ་ཨིན་མས། ད་རུང་ཁོང་འགོ་ཁྲིདཔ་ཚུ་གིས་འབད་བ་ཅིན་ཞི་གཡོགཔ་ཚུ་གི་དོན་ལས་ཡང་གླ་ཕབ་ཆ་འདི་ལོག་འགོ་བཙུགས་དགོཔ་འདུག་ཟེར་ཨིན་མས། ཏེ་ད་མི་སེར་ལུ་ཏེ་གོང་འཕེལ་དང་འགྱུར་བ་ཏེ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མི་སེར་གྱི་ཞབས་ཏོག་ཞུ་མི་ལགས། ཏེ་ང་བཅས་ར་གི་ཏེ་ཞི་གཡོགཔ་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ཞི་གཡོགཔ་འདི་ཚུ་ལུ་ཏེ་མཐུན་རྐྱེན་འདི་ང་བཅས་ར་མི་སེར་དང་འདྲ་མཉམ་སྦེ་ཏེ་གནང་ཚུགསཔ་ཅིག་ཡོད་པ་ཅིན་ཏེ་ཁེ་ཕན་སྦོམ་སྦེ་ར་བྱུང་ནི་མས་ཟེར། ཏེ་འདས་པའི་གི་གཞུང་བཞུགས་པའི་གི་སྐབས་ལུ་ཏེ་གནང་སྟེ་ཡོད། ཏེ་བར་སྐབས་ཅིག་ཁ་ལས་ཏེ་འདི་ཏེ་བཏོག་སྟེ་བཏང་ད་ཡི། ཏེ་ཨ་ནི་ལོག་སྟེ་ར་ཏེ་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཏེ་ཞུ་བ་ཕུལ་ཨིན་པས་ཟེར་ཞུ་ནི་ལགས། དེ་ལུ་ནང་སྲིད་བློན་པོ་གིས་གསུངས་མི་ནང་མི་སེར་ཚུ་ལུ་གླ་ཕབ་ཆ་གི་གནད་དོན་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ཚོགས་ཆུང་ཅིག་གིས་བསྐྱར་ཞིབ་འབད་བའི་སྒང་ཡོདཔ་མ་ཚད་ཞི་གཡོགཔ་དང་བླམ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་ཡང་གཞི་བཀོད་གསརཔ་ཅིག་བཟོ་ནི་གི་འཆར་གཞི་ཡོདཔ་ཨིན་མས། ད་རུང་བློན་པོ་གིས་ཞི་གཡོགཔ་ཚུ་གི་དོན་ལས་གླ་ཕབ་ཆ་མེདཔ་སྦེ་བཟོ་མི་འདི་ཁོང་ལུ་ཉིན་ལྟར་གྱི་འཐུས་དང་འགྲོ་འགྲུལ་གྱི་འཐུས་ཚུ་བྱིན་དོ་ཡོད་མི་ལུ་བརྟེན་ཏེ་ཨིན་ཟེར་གསུངས་ཡི། ཏེ་བློན་པོ་གིས་གསུངས་མི་ནང་སྒེར་གྱི་ཧེ་ལི་ཀོབ་ཊར་ཞབས་ཏོག་འདི་འགོ་བཙུགས་པའི་སྒང་ལས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཚུ་ཡར་དྲག་འགྱོ་བའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཁ་ཙ་ལས་འགོ་བཙུགས་མི་Four Nations Boxing Championship ཟེར་མི་གི་མཛོ་ཁལ་འགྲན་བསྡུར་འདི་ནང་ལུ་འབྲུག་པའི་མཛོ་ཁལ་བྱིན་མི་ཚུ་གིས་འགྲན་བསྡུར་ཁག་བཞི་གྲལ་ཁར་གཏོགས་ས་ལས་གསུམ་རྒྱལ་ཡོདཔ་ཨིན་མས། ཏེ་འགྲན་བསྡུར་ཉིནམ་དང་པའི་ནང་ར་རྒྱལ་ཁ་གསུམ་ཐོབ་ཡོདཔ་ལས་མཛོ་ཁལ་བྱིན་མི་ཚུ་ཡང་བློ་སྟོབས་ཐོབ་སྟེ་ཡོདཔ་མ་ཚད་ལྟདམོ་བལྟ་བར་འོང་མི་ཚུ་ཡང་ངལ་རངས་ཡོདཔ་ཨིན་མས། ཕུག་གི་ལྗིད་ཚད་ཀེ་ཇི་60འབད་མི་དབྱེ་ཁག་ནང་ཀྲོང་གསར་ལས་སྐྱེས་ལོ་20ལང་མི་ཀུན་ལེགས་ཀྱིས་དོ་འགྲན་ཡིད་ངེས་ཐིང་ངེ་སྦེ་འབད་དེ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་མཛོ་ཁལ་བྱིན་མི་བཞི་ཡོདཔ་ད་ཀུན་ལེགས་ཀྱིས་ཤུལ་མའི་རྩེད་འགྲན་འདི་དངུལ་གྱི་རྟགས་མའི་དོན་ལུ་འབད་ནི་ཨིན་མས། མེཆ་རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་མ་བཏུབ་བཏུབ་རྩེད་ཡི་ཞུ་ནི་ལགས། ཏེ་ང་བཅས་ཀོཆ་འདི་ཚུ་བསྟེན་བྱིན་མི་ཊེཀ་ནིཀ་འདི་ཚུ་ག་ར་ཡུསི་འབད་སྦེ་མ་བཏུབ་བཏུབ་རྩེད་ཡི་ཞུ་ནི་ལགས། ཏེ་ཀོཆ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་ང་བཅས་འབྲུག་མི་ཡོངས་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། རྒྱབ་སྐྱོར་འབད་དེ་ནཱ་སྦེ་ཡང་རྒྱབ་སྐྱོར་མཛད་པ་ཅིན་ཞུ་ནི་ལགས། དེ་ལས་ཨམ་སྲུ་གི་ལྗིད་ཚད་ཀེ་ཇི་48འབད་མི་དབྱེ་ཁག་ནང་མོང་སྒར་ལས་སྐྱེས་ལོ་22ལང་མི་འཆི་མེད་དབང་མོ་གིས་དོ་འགྲན་མ་བཏུབ་བཏུབ་སྦེ་འབད་དེ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་ཡང་མཛོ་ཁལ་བྱིན་མི་བཞི་ཡོདཔ་ད་འཆི་མེད་ཀྱིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མའི་དོན་ལུ་འབད་ནི་ཨིན་མས། འཆི་མེད་དབང་མོ། བྷུ་ཊཱན། ང་ར་གིས་རྐྱངམ་ཅིག་མེན་ལགས། འབྲུག་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་ཟེར་ཞུ་ནི་ཨིན་ལགས། ད་ནེགསི་སྤོརཊ་འདི་འབད་བ་ཅིན་ཕའི་ནཱལ་ཨིན་ལགས། ཏེ་ཕའི་ནཱལ་ནང་ལུ་ཡང་ག་ར་གིས་རྒྱབ་སྐྱོར་ཅིག་མཛད་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། དེ་བཟུམ་སྦེ་ཨམ་སྲུ་གི་ལྗིད་ཚད་ཀེ་ཇི་50་འབད་མི་དབྱེ་ཁག་ནང་བསམ་རྩེ་ལས་སྐྱེས་ལོ་18་ལང་མི་འཇིགས་བྲལ་བཟང་མོ་གིས་དོ་འགྲན་འགྲན་ཟླ་སྦེ་ར་འབད་བའི་ཤུལ་ལུ་བང་ལ་དེཤ་ལས་རྒྱལ་ནུག། ཏེ་ལྗིད་ཚད་དབྱེ་ཁག་འདི་ནང་རྫོགས་ཁལ་འཇལ་མི་གསུམ་རྐྱངམ་ཅིག་ཡོདཔ་ལས་འཇིགས་བྲལ་གྱིས་ཤུལ་མའི་རྩེད་འགྲན་འདི་གསེར་གྱི་རྟགས་མའི་དོན་ལུ་འབད་ནི་ཨིན་མས། ཏེ་ད་རིས་ང་ར་འགོ་དང་པ་སི་ནི་ཡར་ཀེ་ཊ་གོ་རི་ནང་རྩེད་ནི་འདི་གིས་རྒྱལ་ཁ་ཐོབ་ལས་བརྟེན་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ཏེ་འདི་ཡང་ག་ར་ང་ར་གི་ཀོཆ་དང་ཕམ་དེ་ལས་ང་ར་གི་རྫོགས་ཁལ་གྱི་ཊིམ་མེཊ་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། We have Karma Phuntsho from Bhutan and Ustad Muhammad from Bangladesh. ཨིན་རུང་འབྲུག་པའི་རྫོགས་ཁལ་འཇལ་མི་ཀརྨ་ཕུན་ཚོགས་ཀྱིས་རྩ་འགེངས་ཏེ་འབད་རུང་བང་ལ་དེཤ་ལས་ཕམ་སོངམ་ཨིན་མས། ཉིནམ་གསུམ་གྱི་འགྲན་བསྡུར་ལས་རིམ་འདི་ནངས་པ་མཇུག་བསྡུ་ནི་ཨིན་མས། ཏེ་ཁ་ཙ་འགྲན་བསྡུར་འབད་ས་ལུ་ལྟདམོ་བལྟ་མི་བརྒྱ་ལས་བཅད་དེ་འཛོམས་ནུག། འགྲན་བསྡུར་ལས་རིམ་འདི་འབྲུག་རྫོགས་ཁལ་སྤྱི་སྡེ་གིས་ད་རེས་འགོ་དང་པ་འབྲུག་ཨོ་ལིམ་པིག་ཚོགས་པ་དང་མཉམ་འབྲེལ་དང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། ཏེ་འགྲན་བསྡུར་འདི་ནང་རྒྱ་གར་དང་བལ་པོ་དེ་ལས་བང་ལ་དེཤ་ལས་རྫོགས་ཁལ་འཇལ་མི་24་ཡོདཔ་ད་འབྲུག་ལས་15་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་སྤ་རོ་ཚེས་10་ཉིནམ་མཇུག་ནང་ལུ་དབུ་བཞུགས་མཛད་གནང་ནུག། གློག་ཤུགས་གླ་འཁོར་གྱི་ཇོ་བདག་32་དེ་ཅིག་གིས་འབྲུག་གི་དངུལ་ཁང་ལུ་སྐྱིན་འགྲུལ་དངུལ་ཀྲམ་ས་ཡ་41་ལྷགཔ་ཅིག་བཏབ་མ་ཚུགས་པར་ཡོདཔ་ཨིན་མས། Four Nations Boxing Championship ཟེར་མི་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་འཇལ་མི་གསུམ་གྱིས་བང་ལ་དེཤ་ལས་རྒྱལ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་2་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དུད་གཉེར་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་ཚེས་17་ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་དུད་གཉེར་སྤོ་ནི་ཁྱིམ་ཐོག་བཀབ་ནི་དང་ལས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་བཟློག་ཐབས་ལུ་བརྩོན་དགོཔ་གལ་ཆེ་ཟེར་ཞུ་ནི། དེ་བཞིན་མནའམ་ལེན་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འཕྲོ་མཐུད་དེ་སྦེ་ར་གཟིགས་ཚུགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ཚུ་གི་སློབ་ཚན་BSc in Life Science, BSc in Mathematics, BSc in Chemistry and BSc in Physics གི་དོན་ལུ་ཡོངས་འབྲེལ་རིམ་ལུགས་ཐོག་ལས་འཛུལ་ཞུགས་འབད་ནི་འདི་ཡང་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024་སློབ་རིམ་12་པ་མཐར་འཁྱོལ་མི་དང་ཡང་ན་འདས་པའི་ལོའི་ནང་ལུ་སློབ་རིམ་12་པ་མཐར་འཁྱོལ་མི་ཚུ་གིས་ཁྱད་ཚད་དང་ལྡན་པ་ཅིན་འཛུལ་ཞུགས་ཀྱི་དོན་ལུ་ཞུ་ཡིག་བཙུགས་གནང་ཟེར་ཨིནམ་ད་ག་དེམ་ཅིག་སྦེ་ཞུ་ཡིག་བཙུགས་པའི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁྱོད་ར་ཧེ་མ་ལས་མཐོ་རིམ་སློབ་གྲྭ་སོ་སོ་ཚུ་ནང་ལུ་གདམ་འཐུ་གྲུབ་ཡོད་པ་ཅིན་གོང་འཁོད་མཐོ་རིམ་སློབ་གྲྭ་ཚུ་ནང་གི་སློབ་ཚན་ནང་ལུ་ ཞུ་ཡིག་བཙུགས་ནི་གི་འོས་འབབ་མེད་ཟེར་མས། ཏེ་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ཅིན་http://admission.rub.edu.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟའ་སྤྱོད་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོད་བསྲེ་དང་ཀེ་བ་རིན་བསྡུར་གྱི་ཞབས་ཏོག་ཚུ་འཕྲལ་མགྱོགས་ར་འགོ་བཙུགས་ནི་ཨིནམ་ལས་ཕུན་ཚོགས་གླིང་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་1ལས་འགོ་བཙུགས་ནི་དང་བསམ་གྲུབ་ལྗོངས་མཁར་ལུ་འབད་བ་ཅིན་སྤྱི་ཟླ་5པའི་སྤྱི་ཚེས་10ལས་འགོ་བཙུགས་ནི་ཟེར་མས། ཞབས་ཏོག་སྤྱོད་ནི་དང་འདོད་ཡོད་མི་ཚུ་གིས་རང་སོའི་སོ་ནམ་གྱི་ཐོན་སྐྱེད་ཚུ་ཉེ་འདབས་ཀྱི་རིན་བསྡུར་ཁང་ནང་ལུ་འབག་འོང་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17525568དང་177་3203ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་3ལས་7ཚུན་ཀྲོང་གསར་སྟངས་སྲིབ་ཀྱི་རྒེད་འོག་བཀྲ་ཤིས་ཆོས་གླིང་ལྷ་ཁང་ནང་ལུ་སྦེ་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་དེ་གཞུང་གྲྭ་ཚང་གི་དགེ་ཚུལ་སློབ་དཔོན་སྐུ་བགྲེས་ཀུན་དགའ་དབུ་བཞུགས་ཐོག་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དེ་ཁར་མ་ཎི་བགྱང་ནི་དང་གསོལཝ་གསོལ་ཇ་དྲང་ནི་ཐུགས་འདོད་ཡོད་མི་ཚུ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཏེ་ཚེས་7ལུ་རིགས་གསུམ་མགོན་པོའི་མཐོང་གྲོལ་མཇལ་ཁ་དང་ཞབས་དྲུང་དག་སྣང་མའི་དབང་གནང་སྟེ་གྲོལ་གནང་ནི་ཨིནམ་ལས་ཁ་གསལ་གྱི་དོན་ལུ་17649743དང་17731973ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་གྱི་མི་ངོམ་ཚུ་གིས་ཁྱོད་རའི་ས་ཆ་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་འཁོར་ལམ་བདའ་སྟེ་དང་ལམ་འཛོམས་ས་གོ་ཚུ་ནང་དེ་ལས་ཁྱོད་རའི་སྒེར་གྱི་ས་ཆ་ནང་ལུ་འབད་རུང་བཙུགས་མི་ཆོག་ཟེར་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་རྐྱངམ་ཅིག་སྟོན་དགོ་ཟེར་མས། དེ་བཟུམ་མའི་བརྡ་བྱང་ཚུ་ཧེ་མ་ལས་བཙུགས་ཏེ་ཡོད་པ་ཅིན་འཕྲལ་མགྱོགས་སྦེ་ར་བཏོན་གཏང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་འབད་རུང་རང་སོའི་ས་དང་སྒྲིང་ཁྱིམ་ངོས་འཛིན་འབད་ནི་གི་དོན་ལུ་ཁྲོམ་སྡེ་གིས་སྤྲོད་ཡོད་པའི་ཁ་བྱང་འདི་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིནམ་ད་སྒྲིང་ཁྱིམ་གྱི་ཇོ་བདག་གསརཔ་ཚུ་གིས་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལས་རང་སོའི་སྒྲིང་ཁྱིམ་གྱི་ཁ་བྱང་ཚུ་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་7780279ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེ་རིས་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེ་རིས་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིས་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིས་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་ཀྱི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིས་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིས་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིས་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེ་རིས་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་ ཇོ་དྲག་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་མེ་རག་རྒེད་འོག་གི་ས་གནས་ཤེལ་ཏེ་མི་ལུ་ཨེ་ཏོ་མེ་ཏོག་བདུན་ཕྲག་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་ཕྱེད་དང་དགུ་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མྱན་མར་ལུ་ས་ཡོམ་ལས་བརྟེན་གནོད་སྐྱོན་བྱུང་ཡོད་མི་ཚུ་ལུ་འབྲུག་གི་ཧོངས་ལས་ཆ་རོགས་འབད་བར་མཁས་མཆོག་སྡེ་ཚན་ཚུ་བཏང་ནུག། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་ནང་བྱོན་མི་དང་འབྲེལ་གཟའ་ཕུརཔ་གི་ཚེ་བཀྲ་ཤིས་སྒང་མེ་རག་རྒེད་འོག་གི་ས་གནས་ཤེལ་ཏེ་མི་ལུ་ཨེ་ཏོ་མེ་ཏོག་བདུན་ཕྲག་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། བདུན་ཕྲག་གཅིག་གི་ལས་རིམ་འདི་ཨེ་ཏོ་མེ་ཏོག་ཤར་བའི་དུས་ཚོད་ལུ་འགོ་འདྲེན་འཐབ་ཡོདཔ་ད་ལས་རིམ་འདི་ལས་བརྟེན་མེ་རག་དང་སག་སྟེང་རྒེད་འོག་ནང་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་དང་ཨེ་ཏོ་མེ་ཏོག་གི་རིགས་ཚུ་ཉམས་སྲུང་འབད་ནི་དེ་བཟུམ་སྦེ་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིན་མས། ད་རུང་ལས་རིམ་འདི་མེ་རག་དང་སག་སྟེང་རྒེད་འོག་གི་བཞེས་སྒོ་དང་ཞབས་ཁྲ་དེ་ལས་གྱོན་ཆས་དང་འཚོ་བ་སྐྱོང་ཐངས་ཀྱི་ལམ་སྲོལ་མ་འདྲཝ་ཚུ་གསལ་སྟོན་འབད་ནིའི་གོ་སྐབས་ཅིག་ཨིནམ་སྦེ་བཤད་ཅི། ལས་རིམ་འདི་ནང་ས་གནས་དེ་ཁར་གྱི་མི་ཚུ་གིས་ལམ་སྟོན་པ་དང་གནསཔོ་སྦེ་ལཱ་འབད་དེ་ཁོང་གི་གཡུས་ཁའི་གཞན་དང་མ་འདྲ་བའི་ལམ་སྲོལ་ཚུ་གི་སྐོར་ལས་བཤད་བྱིན་དོ་ཡོདཔ་ཨིན་མས། ཏེ་ད་རིས་ལས་རིམ་མཇུག་བསྡུ་གི་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་ས་གནས་ཀྱི་མི་ཚུ་དང་གཅིག་ཁར་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་འབྲུག་ལུ་འོང་མི་ལྟ་བཤལཔ་ཚུ་གི་དོན་ལས་མཐུན་རྐྱེན་མང་སུ་སྦེ་ཐོབ་ཚུགས་ནི་ཨིན་མས། ཏེ་ཧཱ་རྫོང་ཁག་འདི་འབྲུག་ལུ་ལྟ་བཤལ་གྱི་ས་གོ་དགའ་ཤོས་ཅིག་དང་སྤྲོ་བ་ཆེ་བའི་ཉ་བཟུང་སའི་ས་གནས་ཅིག་སྦེ་གསལ་བསྒྲགས་འབད་ཡོདཔ་ཨིན། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཧེ་མའི་གཟའ་ཉིམ་ལུ་ཧཱ་སོ་ཁའི་དུས་སྟོན་ཉིནམ་དང་པའི་ནང་ལྟ་བཤལ་གྱི་ཐོན་སྐྱེད་ཚུ་སྒོ་འབྱེད་གནང་ནུག། ཧཱ་སོ་ཁའི་དུས་སྟོན་འདི་ནང་ལ་ནོར་གྱི་འཚོ་བ་སྐྱོང་ཐངས་དང་བཞེས་སྒོའི་རིགས་མ་འདྲཝ་ཚུ་འབད་ནི་དེ་ལས་རང་ལུགས་ཀྱི་རྩེད་རིགས་ཚུ་གསལ་སྟོན་འབད་དོ་ཡོད་མི་ལས་རིམ་ཅིག་ཨིན་མས། ཏེ་དུས་ཅི་གི་དུས་སྟོན་ནང་ཡུན་བརྟན་ལྟ་བཤལ་གོང་འཕེལ་གྱི་དམིགས་ཡུལ་བསྐྱེད་དེ་ཚོང་ཁྱིམ་30་ནང་ཧཱ་གི་ལམ་སྲོལ་དང་རང་ལུགས་ཀྱི་བཞེས་སྒོ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། ཉིནམ་གསུམ་གྱི་ལས་རིམ་འདི་ནང་ལོ་རེ་བཞིན་ར་མི་100་ལས་བཅད་དེ་འོང་དོ་ཡོདཔ་ལས་ས་གནས་འདི་ཁར་སྡོད་མི་ཚུ་གི་དོན་ལུ་ཁོང་རའི་མི་སྡེའི་ཐོན་སྐྱེད་ཚུ་བཙོང་ནིའི་གོ་སྐབས་བཟངམ་ཅིག་ཨིནམ་སྦེ་བཤད་ཅི། ཏེ་མི་སྡེ་འདི་ནང་ཚོང་ལཱ་འབད་མི་ལྷབ་རྡོ་རྗེ་གིས་ཨེ་མདོ་དམརཔོ་གི་ཆང་དང་ཕྱེ་གི་རིགས་དེ་ལས་སྦྱང་ཚུ་བཙོང་དོ་ཡོདཔ་ད་ཁོ་གིས་སླབ་མི་ནང་དུས་སྟོན་འདི་ལས་བརྟེན་ཐོན་སྐྱེད་ཚུ་བཙོང་ནི་ནང་ཕན་ཐོགས་པས་ཟེར་ཨིན་མས། དྲ་ལས་འབདཝ་ད་ལུ་མར་ཀེཊ་གནམ་མེད་ས་མེད་ཅིག་མིན་འདུག་པ་ལགས། ཏེ་མར་ཀེཊ་མེད་ས་འདི་ཁར་ལུ་ང་བཅས་ཀྱིས་ཨེཌ་ཝར་ཊའིཛ་མེནཊ་འདི་ཚུ་གནམ་མེད་ས་མེད་ཅིག་མེད་འབད་ནི་འདི་གིས་ཏེ་གནམ་མེད་ས་མེད་ཚོང་འབྲེལ་མི་འགྱོ་ཡི་ལགས། ཏེ་ཨིན་རུང་ད་སི་པིརིང་ཕེསི་ཊི་ཝཱལ་ལུ་ཨ་ནི་འདི་ཚུ་གིས་ད་རྫོང་ཁག་གིས་སྦེ་ང་བཅས་ལུ་གོ་སྐབས་གནང་འབད་ནི་འདི་གིས་ང་བཅས་ཀྱི་ཚོང་འབྲེལ་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་བྱུང་ནུག། ཏེ་ཨ་ནི་བཟུམ་ཅིག་ང་བཅས་རའི་གཡུས་ཁ་ནང་བརྟེན་འབདཝ་ད་ཏེ་ང་བཅས་ཀྱིས་ཆུ་བོ་བཟོ་ཏེ་ཨ་ནི་ལས་འོ་ན་ཕུ་ལུ་ཨ་ཙི་རེ་བཟོ་མེད་མི་ཚུ་ག་ར་བཙོང་ཚུགས་ཅི་ལགས། དེ་ལས་གཡག་གི་ཀོ་ཏྲ་བཟུམ་ཚུ་ག་ར་བཟོ་བ་ཏེ་ནཱ་བཙོང་ཡི་ལགས། ཏེ་ང་བཅས་རའི་ཟད་འགྲོ་ཏོ་བཟུམ་འབད་ནི་གི་ཕན་ཐོགས་པས་ལགས། ཇོམ་ཇེ་ར་གི་ཕྱེ་ཨ་ནི་ཚུ་སྲནམ་ཅུམ་དེ་ལས་གེ་ཛ་ཨ་ནི་ཚུ་ལེ་ཤ་ར་ཐོན་ཚུགས་ཟེར་ཞུ་ནི་ཨིན་པས་ལགས། ཏེ་ཨིན་རུང་ཏེ་མར་བཙོང་ནི་གི་གོ་སྐབས་འདི་ཨ་ཙི་ཅིག་དཀོན་སུ་ཅིག་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་མར་ཏེ་མར་གྱི་དུས་སྟོན་སྐབས་སུ་ཡང་བཙོང་ཏེ་ནཱ་གི་དུས་སྟོན་སྐབས་སུ་ཡང་ཏེ་བཙོང་འབདཝ་ད་ད་ཨ་ནི་ཚུ་དུས་སྟོན་འདི་ཚུ་འགོ་བཙུགས་པའི་སྐབས་སུ་ལུ་ང་བཅས་ཀྱི་མར་གྱི་མི་སེར་འདི་ཚུ་ཡང་ཏེ་གོ་སྐབས་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ཨིན། གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཐོབ་མས་ལགས། མི་གིས་ཧ་གོ་ཚུགས་པ་ཅིན་ད་ག་ཅི་སྨོ་ཟེར་བ་ཅིན་རང་གི་གཞིས་འགོ་གཡུས་སྒོ་ནང་ལས་ཕར་སྐྱེ་སྒོ་ནང་ལས་ཕར་ཏེ་ཐོན་མ་ཚུགས་པར་ད་ཀལ་ཅར་འདུག་པ་ཏེ་སྨོ་ལགས། སྐྱེ་སྒོ་ནང་ལས་ཕར་རང་གི་གསང་བ་སྦེ་ད་ཨ་ནི་འདི་ཚུ་ད་ཨ་ནི་བཟུམ་གྱི་གོ་སྐབས་ཐོནམ་ད་འདི་ཕྱི་ཁར་སྟོན་ཚུགས་པས། ང་གིས་ངེའི་ཆ་རོགས་ཚུ་ལུ་དུས་སྟོན་འདི་གི་སྐོར་ལས་སླབ་སྟེ་ཁོང་ཆ་ཁྱབ་ལུ་ཧཱ་ལུ་འགྱོ་སྟེ་དུས་སྟོན་འདི་ནང་གྲལ་ཁར་གཏོགས་དགོ་པའི་བཤད་ནི་ཨིན། རྫོང་ཁ་བདག་སྐྱོང་གི་ཐོ་དང་འཁྲིལཝ་ད་ན་ཧིང་གི་དུས་སྟོན་ལས་རིམ་ནང་ལྟ་བཤལཔ་40་ལྷགཔ་ཅིག་འོང་ཡོདཔ་སྦེ་ཨིན་མས། ཏེ་དུས་ཅི་ཉིནམ་དང་པའི་ནང་ར་ལྟ་བཤལཔ་20་ལྷགཔ་ཅིག་འོང་ཡོདཔ་ལས་གྱངས་ཁ་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྫོང་ཁ་འདི་སྤྲོ་བ་གི་ཐོག་ལས་ཉ་བཟུང་ས་ཡུལ་ཅིག་སྦེ་གསལ་བསྒྲགས་འབད་མི་དང་བསྟུན་ཧཱ་ལུ་ལྟ་བཤལཔ་ཡང་མང་སུ་འོང་པའི་རེ་བ་འདུག། ཏེ་ཉ་ཚུ་བཟུང་ཞིནམ་ལས་ལོག་བཏང་ནི་གི་ས་གོ་འདི་ཀི་ལོ་མི་ཊར་27་ཡོདཔ་ད་དེ་ཡང་བྱི་རྒེད་འོག་ལས་ས་དམར་རྒེད་འོག་ཚུན་ཚོད་ཨིན་མས། ཐབས་ལམ་འདི་ཡང་མཐའ་འཁོར་དང་མཐུན་པའི་ལྟ་བཤལ་གོང་འཕེལ་གྱི་དོན་ལུ་འགོ་བཙུགས་ནུག། ཏེ་གནས་སྐབས་རྫོང་ཁ་སྒོ་ནོར་ལས་ཚན་གྱིས་གྲོས་འདེབས་བཀོད་པའི་ཤུལ་ཧེ་མའི་ཟླཝ་ནང་རྫོང་ཁ་ཚོགས་འདུ་གིས་ཆ་འཇོག་གནང་ནུག། ལས་བྱེད་ཚོགས་ཆུང་གཅིག་གིས་ཐབས་ལམ་འདི་ལས་བརྟེན་དཔལ་འབྱོར་གྱི་ཁེ་ཕན་ཚུ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་ཨིནམ་མ་ཚད་ཆུའི་མཐའམ་བདའ་སྟེ་མཐུན་རྐྱེན་ཚུ་བཙུགས་ཏེ་མགྱོགས་པ་ར་ལཱ་ཧིལ་བུམ་སྦེ་བཀོལ་ཚུགསཔ་བཟོ་ནི་ཨིན་མས། ས་གནས་འདི་ཁར་ཉ་བཟུང་ནི་གི་དོན་ལུ་མཐའ་འཁོར་དང་མཐུན་པའི་ཅ་ཆས་ཚུ་ལག་ལེན་འཐབ་ནི་ཨིནམ་མ་ཚད་ཉ་བཟུང་ནི་གི་ལམ་སྟོནཔ་ཚུ་ཡང་སྦྱོང་བརྡར་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཧེ་མའི་བདུན་ཕྲག་ནང་ཐའི་ལེནཌ་གི་རྒྱལ་ས་བེང་ཀོག་ལུ་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་བིམ་སི་ཊེཀ་གི་ཞལ་འཛོམས་ཐེངས་དྲུག་པའི་ནང་གྲལ་བཞུགས་གནང་ནུག། ཏེ་ཞལ་འཛོམས་དེ་ནང་བློན་ཆེན་གྱིས་འཐུས་མི་རྒྱལ་ཁབ་ཚུ་ལུ་ལུང་ཕྱོགས་མཉམ་འབྲེལ་དང་གནམ་གཤིས་འགྱུར་བའི་ཐད་ཁར་ལཱ་འབད་དགོཔ་ཡོད་མི་དེ་ལས་མཐུན་ལམ་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན་མས། ད་རེས་བིམ་སི་ཊེཀ་འདི་ཡར་རྒྱས་འདི་ཨིན་ཟེརཝ་ཅིག་འགྱོ་དོ་མེདཔ་ལས་བློན་ཆེན་གྱིས་གྲུབ་འབྲས་བཏོན་ནི་ལུ་གཙོ་རིམ་བཟུང་དགོཔ་ཁག་ཆེཝ་སྦེ་གསུངས་ཡི། བློན་ཆེན་གྱི་གསུང་བཤད་འདི་འཕྲལ་ཁམས་ཅིག་ཁར་ཐའི་ལེནཌ་དང་མེན་མཱར་ལུ་ས་ཡོམ་ལས་བརྟེན་གནོད་སྐྱོན་བྱུང་ཡོད་མི་ལུ་སེམས་གསོ་ཡོདཔ་སྦེ་གསུངས་པའི་ཁར་དེ་བཟུམ་མའི་རྐྱེན་ངན་བྱུང་བའི་སྐབས་གདོང་ལེན་འབད་ནིའི་དོན་ལུ་མཉམ་འབྲེལ་གྱི་ཐབས་ལམ་ཅིག་སྒྲིག་དགོཔ་ཁག་ཆེ་བའི་སྐོར་ལས་གསུངས་ནུག། བློན་ཆེན་གྱིས་གསུངས་མི་ནང་བིམ་སི་ཊེཀ་འདི་གཞི་བཙུགས་འབད་དེ་ལོ་བཅུ་ཕྲག་གསུམ་དེ་ཅིག་ལང་དོ་ཡོད་རུང་གྲུབ་འབྲས་དེ་ཅིག་ར་བཏོན་མ་ཚུགསཔ་སྦེ་ཨིན་མས། དེ་འབདཝ་ལས་གྲུབ་འབྲས་བཏོན་ནིའི་དོན་ལས་ལཱ་འབད་དགོཔ་ཡོདཔ་ད་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་བར་ན་བཀག་ཆ་མེད་པའི་ཚོང་འབྲེལ་གྱི་ཐད་ཁར་ཐག་བཅད་བཟོ་དགོཔ་ཁག་ཆེཝ་ཡོདཔ་སྦེ་གསུངས་ཡི། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་ཀྱིས་གནམ་གཤིས་འགྱུར་བའི་གནོད་པ་མར་ཕབ་འབད་ནིའི་དོན་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་ཡོད་མི་དང་ཇི་ཛི་རོ་ཟེར་བའི་གྲོས་འཛོམས་ཚུ་འགོ་བཙུགས་ཡོད་པའི་སྐོར་ལས་གསུངས་ཡི། དེ་བཟུམ་སྦེ་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གིས་རང་བཞིན་གནས་སྟངས་ཉམས་སྲུང་གི་མཉམ་འབྲེལ་ལས་རིམ་ཚུ་ལུ་གཙོ་བོ་བཏོན་དགོཔ་སྦེ་གསུངས་ཡི། ཏེ་མཐུད་འབྲེལ་གྱི་ཐད་ཁར་ཨང་ཅན་གྱི་གཞི་རྟེན་མཁོ་ཆས་ཚུ་དགོཔ་སྦེ་ཨིནམ་ད་ཚོང་འབྲེལ་གྱི་དོན་ལས་ཆུ་དང་རི་ལི་དེ་ལས་མཁའ་འགྲུལ་གྱི་ཞབས་ཏོག་ཚུ་ཡར་དྲག་གཏང་ནི་ནང་རྒྱབ་སྐྱོར་ཡོདཔ་སྦེ་ཨིན་མས། དེ་ལས་བིམ་སི་ཊེཀ་འཐུས་མི་རྒྱལ་ཁབ་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ནང་མཉམ་འབྲེལ་འབད་གནང་ཟེར་གསུངས་ཡི། བིམ་སི་ཊེཀ་གི་འཆར་སྣང་2030ཟེར་མི་འདི་བརྩམས་མི་དང་འབྲེལ་འབྲུག་གི་ཁ་ཐུག་ལས་རྒྱལ་ཁབ་ག་ར་ལུ་འབྱུང་མི་སྟབས་མ་བདེཝ་ཚུ་སེལ་ནིའི་དོན་ལས་རྒྱལ་ཁབ་ཚུ་མཉམ་རུབ་འབད་དེ་ཐབས་ལམ་ཚུ་སྟོན་དགོ་ཟེར་ཨིནམ་ད་དེ་ཚུ་འབད་ནིའི་དུས་ཚོད་འདི་ད་རིས་ཨིནམ་སྦེ་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བེང་ཀོག་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་དུས་ཅི་འབྲུག་གི་དཔལ་འབྱོར་འདི་བརྒྱ་ཆ་9.ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། དེ་ཡང་འབྲུག་གི་གློག་མེ་ལས་འགུལ་ཚུ་དང་ལྟ་བཤལ་ཚུ་ལོག་སྟེ་ར་ལེགས་ཤོམ་འགྱོ་དོ་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དུས་ཅི་རྒྱལ་ཁབ་ཀྱི་དཔལ་འབྱོར་ཡར་སེང་ནང་ལུ་གཙོ་བོ་ར་ཞབས་ཏོག་ལས་སྡེ་འདི་གིས་ཨིནམ་ད་དེ་ཡང་ལས་སྡེ་འདི་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་19མ་ལངམ་ཅིག་ལྷན་ཐབས་འབད་ཡོདཔ་ཨིན་མས། དེ་སྦེ་དཔལ་འབྱོར་ཡར་སེང་འགྱོ་དགོ་མི་དེ་ཡང་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གཡོག་བཀོལ་ནི་འགོ་བཙུགས་མི་དང་འཁོར་ལོ་ཆུ་གློག་མེ་ལས་འགུལ་གྱི་ལཱ་འགོ་བཙུགས་ཡོད་ནི་དེ་གིས་ཨིན་མས། ཨིན་རུང་སང་ཕོད་ལས་ཞབས་ཏོག་ལས་སྡེ་འདི་མར་ཕབ་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་སྤྱིར་བཏང་གི་དཔལ་འབྱོར་རྒྱ་སྐྱེད་ཀྱི་ལཱ་ཚུ་མར་ཕབ་འགྱོ་ནི་བཟུམ་ཅིག་འདུག། དེ་ཡང་འགོ་ཐོག་ལུ་གློག་མེ་ལས་འགུལ་ཚུ་འགོ་བཙུགས་མི་དང་བཟོ་སྐྲུན་འབད་བའི་སྐབས་དཔལ་འབྱོར་ལུ་ལྷན་ཐབས་འབད་མི་དང་ཕྱདཔ་ད་འོང་འབབ་འདི་མར་ཕབ་འགྱོ་ནི་བཟུམ་ཅིག་ཡོད་ནི་དེ་གིས་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱི་གི་ལྟ་བཤལ་འོང་མི་ཡར་སེང་འགྱོ་དོ་ཡོད་མི་དང་བསྟུན་ལྟ་བཤལ་ལས་སྡེ་འདི་བརྒྱ་ཆ་4.9དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་སོ་ནམ་ལས་སྡེ་འདི་ཡང་འཕྲོ་མཐུད་དེ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་གཞུང་གིས་དུས་ཅི་ལས་ཤིང་ཆས་ཚུ་ཕྱིར་ཚོང་འཐབ་ཆོགཔ་སྦེ་བཟོ་ཡོད་ནི་དེ་གིས་ལས་སྡེ་འདི་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་དང་གཅིག་ཁར་རྒྱལ་ཁབ་ནང་གོང་ཚད་ཡར་སེང་འདི་བརྒྱ་ཆ་3.4གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་བརྒྱ་ཆ་6གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། གོང་ཚད་ཡར་སེང་འདི་ཡང་བཟའ་འཐུང་གི་གོང་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལཝ་ད་སྤྱི་ལོ་2023ལུ་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་4.9འབད་ས་ལས་ན་ཧིང་བརྒྱ་ཆ་5.5ལུ་ཡར་སེང་སོང་ཡོདཔ་སྦེ་ཨིན་མས། དེ་སྦེ་ཡར་སེང་འགྱོ་དགོ་མི་འདི་ཡང་མ་རྩ་བཙུགས་མི་དང་ནགས་ཚལ་གྱི་ལས་སྣ་ཚུ་གིས་སོ་ནམ་ལས་སྡེ་འདི་ཡར་དྲག་བཏང་ཡོད་མི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་འབྲུག་ལུ་ལྟ་བཤལཔ་སྟོང་ཕྲག་27ལྷགཔ་ཅིག་འོང་ཡོད་ས་ལས་སྟོང་ཕྲག་17ལྷགཔ་ཅིག་ཧེ་མའི་ཟླཝ་ནང་འོང་ཡོདཔ་ཨིན་མས། སྤྱི་ཟླ་གསུམ་པའི་ལྟ་བཤལ་གྱི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་དང་པ་ལས་གསུམ་པའི་བར་ན་ལྟ་བཤལཔ་སྟོང་ཕྲག་25ལྷགཔ་ཅིག་འོང་ཡོདཔ་ལས་གྱངས་ཁ་འདི་དུས་ཅི་སྤྱི་ཟླ་དང་པ་ལས་གསུམ་པའི་ནང་སྟོང་ཕྲག་གཉིས་དེ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་ལྟ་བཤལ་ལས་ཁུངས་ཀྱིས་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་ལྟ་བཤལ་པའི་ཡུན་བརྟན་གོང་འཕེལ་གྱི་འཐུས་རྐྱངམ་ཅིག་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་དྲུག་ལྷགཔ་ཅིག་བཟོ་ཡོད་པའི་རྩིས་བཏོན་ཏེ་འདུག། སྤྱི་ཟླ་གསུམ་པའི་ལྟ་བཤལ་གྱི་སྙན་ཞུ་དང་འཁྲིལཝ་ད་ལྟ་བཤལཔ་སྟོང་ཕྲག་བཅུ་ཐམ་མ་ལངམ་ཅིག་རྒྱ་གར་ལས་འོང་ཡོདཔ་ད་སྟོང་ཕྲག་བདུན་ལྷགཔ་ཅིག་རྒྱ་ནག་དང་ཡུ་ཨེསི་དེ་ལས་འཇར་མ་ནི་དང་གཞན་རྒྱལ་ཁབ་ཚུ་ལས་འོང་ཡོདཔ་སྦེ་བཀོད་ནུག། ལྟ་བཤལཔ་མང་ཤོས་ཅིག་ཕུན་ཚོགས་གླིང་དང་སྤ་རོ་གནམ་གྲུ་ཐང་བརྒྱུད་དེ་འོང་ཡོདཔ་སྦེ་ཨིན་མས། ཏེ་ཕུན་ཚོགས་གླིང་བརྒྱུད་དེ་ལྟ་བཤལཔ་8600ལྷགཔ་ཅིག་དང་སྤ་རོ་གནམ་གྲུ་ཐང་ལས་སྟོང་ཕྲག་བརྒྱད་ལྷགཔ་ཅིག་འོང་ནུག། དེ་ལས་བསམ་གྲུབ་ལྗོངས་མཁར་བརྒྱུད་དེ་ལྟ་བཤལཔ་240དེ་ཅིག་དང་དགེ་ལེགས་ཕུག་བརྒྱུད་དེ་32དེ་ཅིག་འོང་ཡོདཔ་སྦེ་ཨིན་མས། ཏེ་སྤྱི་ཟླ་དང་པ་དང་གཉིས་པའི་ནང་ལྟ་བཤལཔ་སྟོང་ཕྲག་བཅུ་ཐམ་ལྷགཔ་ཅིག་འོང་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་འཁྲིལཝ་ད་ལྟ་བཤལ་པའི་གྱངས་ཁ་ཡར་སེང་འགྱོ་མི་དེ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་ཅིག་སྦེ་ངོས་འཛིན་འབད་དོ་ཡོད་མི་དང་ལྟ་བཤལ་གྱི་ལས་རིམ་གསརཔ་ཚུ་བཟོ་ནི་དང་ཡར་རྒྱས་གཏང་ནི་དེ་བཟུམ་སྦེ་རྒྱལ་ཡོངས་ཀྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཨིནམ་སྦེ་བཤད་ཅི། ད་རུང་ལས་ཁུངས་ཀྱིས་བཤད་མི་ནང་ལྟ་བཤལཔ་གི་ཚོང་འབྲེལ་ཡར་དྲག་གཏང་ནིའི་དོན་ལས་ཟླ་རིམ་གྱི་སྙན་ཞུ་འདི་ལེགས་ཤོམ་སྦེ་ར་བལྟ་དོ་ཟེར་ཨིན་མས། ཏེ་ལས་ཁུངས་ཀྱིས་དུས་ཅི་ལྟ་བཤལཔ་འབུམ་གཉིས་དང་སྟོང་ཕྲག་ལྔ་བཅུ་དེ་ཅིག་འོང་བའི་དམིགས་ཡུལ་བསྐྱེདཔ་ཨིན་མས། ན་ཧིང་རྒྱལ་ཁབ་ནང་ལྟ་བཤལཔ་འབུམ་གཅིག་དང་སྟོང་ཕྲག་བཞི་བཅུ་ཞེ་ལྔ་ལྷགཔ་ཅིག་འོང་མི་ཚུ་ལས་འོང་འབབ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་དྲུག་བརྒྱ་ལྷགཔ་ཅིག་བཟོ་ཡོད་པའི་སྙན་ཞུ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་གཞུང་གསུམ་ཆ་ར་གིས་དགེ་ལེགས་ཕུག་མའུ་གཙང་ཆུ་ཚུ་གུ་ལས་ཟམ་རྐྱབ་ནི་གི་ཁས་བླངས་འབད་དེ་ཡོད་རུང་ཟམ་འདི་ད་ལྟོ་ཡང་རྐྱབ་མ་ཚུགས་པར་ཡོདཔ་ལས་ས་གནས་ཀྱི་མི་ཚུ་ཟམ་འདི་ལས་རེ་བ་བསྐྱེད་བསྐྱེད་ས་ར་ཡོདཔ་ཨིན་མས། ཨིན་རུང་ད་ལས་ཕར་ཟམ་འདི་རྐྱབ་ནི་འདི་ཏན་ཏན་ཡར་སོངམ་ལས་མི་ཚུ་ཡང་ས་ལངས་ཏེ་འདུག། དགེ་ལེགས་ཕུག་མའུ་གཙང་ཆུ་གི་ཕར་ཁ་ཆུ་བཟའ་སྒང་ལས་དིག་སྦིར་ཁ་ཐུག་འདི་ཉོབ་ས་རྐྱབ་པར་མའུ་གཙང་ཆུ་བརྒལ་ཏེ་དགེ་ལེགས་ཕུག་ལུ་འོང་དགོ་དོ་ཡོདཔ་ཨིན་མས། དེ་བཟུམ་སྦེ་མའུ་གཙང་ཆུ་གི་ཕར་ཁ་སྡོད་མི་རྒེད་འོག་བཞི་གི་མི་སེར་ཚུ་ཡང་ཉོབ་ས་རྐྱབ་པར་དགེ་ལེགས་ཕུག་ལུ་འོང་སྟེ་ལོ་ངོ་བཅུ་ཕྲག་ལས་བཅད་དེ་སོང་ནུག། ཏེ་བྱག་གཙང་ཆུ་འདི་བྲེགཔ་ད་མི་ཚུ་གཙང་ཆུ་བརྒལ་མ་ཚུགས་པར་དགེ་ལེགས་ཕུག་དང་གཞལམ་སྒང་གི་གཞུང་ལམ་བརྒྱུད་དེ་བསྐོར་ཏེ་འོང་དོ་ཡོད་རུང་དགུན་གཙང་ཆུ་ཞོར་བའི་དུས་ཚོད་ཁར་མི་ཚུ་གིས་ཤིང་གི་ཟམ་བཟོ་སྟེ་དེ་ནང་ལས་འོང་དོ་ཡོདཔ་ཨིན་མས། ཨིན་རུང་གཙང་ཆུ་གུ་ལས་ཟམ་རྐྱབ་ནི་འདི་ཏན་ཏན་སོང་སྟེ་ཡོདཔ་ལས་ས་གནས་ཀྱི་མི་ཚུ་ཡང་ཟམ་འདི་ལས་བརྟེན་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཤད་ཅི། अब चाहिँ फिक्स होला जस्तो लाग्यो। ད་ཟམ་འདི་ཐད་རི་བ་རི་རྐྱབ་ནི་བཟུམ་ཅིག་འདུག། ས་བཅད་ཀྱི་ལཱ་ཚུ་འབད་ཚར་ཏེ་ཡོདཔ་མ་ཚད་སྟག་ལའི་ལུ་ལམ་གསརཔ་ཡང་བཏོན་ཡི། དེ་གིས་སྦེ་མགྱོགས་པ་ར་ཟམ་གསརཔ་གུ་ལས་འགྱོ་ནི་སྦེ་ས་ལང་སྟེ་ར་སྒུག་དོ། जाम्पामा हिँड्नु पाउँछ होला भनेर अब हामी पनि। अब पहिला पहिला त अब खै अरू अरू ཧེ་མའི་གཞུང་ཚུ་གིས་ཟམ་འདི་རྐྱབ་ནི་སྦེ་ཁ་བཟེད་དེ་ཡོད་རུང་རྐྱབ་མ་བཏུབ། ཨིན་རུང་ད་ཟམ་འདི་རྐྱབ་ནི་སྦེ་ཡོདཔ་ལས་བློ་བདེ་པག་པ་སྦེ་སྡོད་ཡི། हुन्छ जस्तो लागेको छ म त मनमा त। हामीलाई सुविस्ता। ཟམ་འདི་རྐྱབ་ཚར་བའི་སྒང་ལས་ང་བཅས་ལུ་སྟབས་བདེ་ཏོག་ཏོ་འགྱོ་འོང་། དེ་བཟུམ་སྦེ་ལམ་བདའ་གླངམོ་ཆེ་དང་ཕྱད་པའི་ཚ་གྱང་ཡང་ལང་དགོཔ་མེད། हात्तीको डर हुँदैन। ཟམ་འདི་རིང་ཐུང་ཀི་ལོ་མི་ཊར་1་ལྷགཔ་ཅིག་རྩི་ས་གིས་རྐྱབ་ནི་ཨིནམ་ད་དེ་གི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ས་ཡ་59་དེ་ཅིག་གནས་ནི་ཨིན་མས། ད་རུང་ཟམ་འདི་གུ་ལས་སྣུམ་འཁོར་གཉིས་སྟབས་གཅིག་ཁར་འགྱོ་བཏུབ་སྦེ་བཟོ་ནི་ཨིནམ་ད་ཟུར་གཅིག་ཁ་ཐུག་ལས་མི་ལམ་ཡང་བཟོ་ནི་ཨིན་མས། ཨིན་རུང་ཟམ་གྱི་མཐའ་དཔྱད་ཀྱི་བཟོ་བཀོད་འདི་ཤུལ་མའི་ཟླཝ་ནང་འཛམ་གླིང་དངུལ་ཁང་གི་བཀོད་ཚོགས་ཀྱི་ཞལ་འཛོམས་ནང་ཐག་བཅད་ནི་སྦེ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལས་སྟག་རོང་ཐང་ཚུན་ཚོད་ཀི་ལོ་མི་ཊར་14་ཡོད་ས་ལུ་ཟམ་བཞི་རྐྱབ་ནི་སྦེ་ཡོད་ས་ལས་གཅིག་མའོ་གཙང་ཆུ་གི་ཟམ་འདི་ཨིན་མས། སྤྱི་ཟླ་8་པ་ལས་འགོ་བཙུགས་སྦེ་སྦེ་ད་ལྟོ་བཟུམ་འབད་བ་ཅིན་ང་བཅས་ཀྱིས་གྲ་སྒྲིག་ཧ་ལམ་ཚར་ཡི་ཟེར་ཞུ་ནི་ལགས། ད་གྲ་སྒྲིག་ཟེར་ཞུཝ་ད་ང་བཅས་ཀྱིས་ཁག་གསུམ་སྦེ་ཡོད། དེ་ནང་འབད་བ་ཅིན་དང་པམ་འདི་འབད་བ་ཅིན་སྔོན་འགོ་གི་བརྟག་ཞིབ་གི་སྙན་ཞུ་ཅིག་བཟོ་སྟེ་ཡོད་ལགས། ཏེ་གཉིས་པམ་འབད་བ་ཅིན་ང་བཅས་མཐའ་འཁོར་གནས་སྟངས་དང་མི་སྡེ་གི་ཕན་བདེ་གི་ཕན་ནུས་ཀྱི་བརྟག་ཞིབ་ཅིག་འབད་དེ། ཏེ་གསུམ་པམ་འབད་བ་ཅིན་པི་རི་ལི་མི་ནེ་རི་ཌི་ཛའིན་སླབ་མི་ཚུ་སྔོན་འགོ་གི་བཟོ་བཀོད་འབད་དེ་ཡོད་ཟེར་ཞུ་ནི་ལགས། ད་རུང་ཟམ་འདི་རི་དྭགས་སེམས་ཅན་དང་མཐུནམ་སྦེ་རྐྱབ་ནི་སྦེ་འདུག། ད་ལམ་རྐྱབ་ད་འབད་བ་ཅིན་ཏེ་ང་བཅས་ཀྱི་ཨ་ནི་སེམས་ཅན་རི་དྭགས་ཀྱི་སེམས་ཅན་མས། ཏེ་ཁག་ཆེ་ཤོས་ར་གླངམོ་ཆེ་མས་ལགས། ཏེ་གླངམོ་ཆེ་ཚུ་ཕར་ཚུར་འགྱོཝ་ད་ང་བཅས་ཀྱི་ལམ་གྱིས་སྦེ་སྦེ་བཀག་ནི་གི་ཉེན་ཁ་འདུག་པ་ལགས། ད་དེ་འབད་ནི་འདི་གིས་ང་བཅས་ཀྱིས་ཏེ་ཁོང་ཚུ་ཕར་ཚུར་འགྲོ་འགྲུལ་ཕར་ཚུར་འགྱོ་ནི་གི་དོན་ལུ་ཏེ་མ་བཀག་ནི་གི་དོན་ལུ་ང་བཅས་ཀྱིས་ལམ་བདའ་སྟེ་ཁོང་སེམས་ཅན་ཚུ་འགྱོ་ས་གི་ས་གོ་དང་དེ་ཚུ་ག་ར་ང་བཅས་ཀྱི་བཟོ་བཀོད་ནང་ག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ཟད་འགྲོ་ཡུ་ཨེསི་ཌོ་ལར་ས་ཡ་300་གནས་ནི་ཨིན་མི་ལོ་6་གི་ལས་འགུལ་འདི་དུས་ཅི་སྤྱི་ཟླ་7་པའི་ནང་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དང་ཞག་ཁམས་ཅིག་ཁར་མྱན་མར་ལུ་ས་ཡོམ་ཤུགས་སྦེ་རྐྱབ་སྟེ་གནོདཔ་སྦོམ་སྦེ་ར་བཀལ་ཡོདཔ་ལས་འབྲུག་གི་ཧོངས་ལས་འཐུས་མི་40་ཡོད་མི་མཁས་མཆོག་སྡེ་ཚན་ཅིག་ཆ་རོགས་འབད་བར་བཏང་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་སྡེ་ཚན་འདི་གཟའ་ལྷག་པའི་ཚེ་ཁག་ཆེ་བའི་ཅ་ཆས་ཚུ་འབག་སྟེ་མྱན་མར་ལུ་སོང་ཡོདཔ་ཨིན་མས། སྡེ་ཚན་དེ་གིས་མྱན་མར་གྱི་གསོ་བའི་ལྷན་ཁག་དང་རྐྱེན་ངན་འཛིན་སྐྱོང་གི་དབང་འཛིན་ཚུ་དང་གཅིག་ཁར་མཉམ་འབྲེལ་འབད་དེ་ནེ་པི་ཌའོ་ཁྲོམ་ཚུ་གི་ས་གནས་པིན་མ་ན་ཟེར་ས་ལུ་མཐུན་རྐྱེན་ཆ་ཚང་ཡོད་པའི་སྨན་ཁང་ཅིག་རྐྱབ་སྟེ་གསོ་བའི་ཞབས་ཏོག་ཚུ་ཁ་ཙ་ལས་བྱིན་ནི་འགོ་བཙུགས་ནུག། ད་རུང་ད་རེས་འཐུས་མི་47་འབད་མི་སྡེ་ཚན་ཅིག་འབྲུག་མཁའ་འགྲུལ་ནང་སྦེ་གཤག་བཅོས་ཀྱི་ཞབས་ཏོག་ཡང་བྱིན་ཚུགས་པའི་མཐུན་རྐྱེན་ཚུ་ག་ར་ཚངམ་སྦེ་འབག་སྟེ་མྱན་མར་ལུ་བཏང་ནུག། ད་རེས་ཀྱི་སྡེ་ཚན་ནང་གསོ་བའི་མཁས་མཆོག་ཚུ་དང་གཅིག་ཁར་གྲོགས་རམ་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་ནིའི་དོན་ལུ་རྒྱལ་སྲུངཔ་དང་བདེ་སྲུངཔ་ཚུ་ཡོདཔ་ཨིན་མས། ཏེ་སྟབས་མ་བདེ་བའི་གནས་སྟངས་ནང་འབྲུག་གི་ཁ་ཐུག་ལས་དུས་ཚོད་ཁར་ཁྱད་རིག་ལྡན་པའི་ཞབས་ཏོག་གི་གྲོགས་རམ་འབད་མི་ལུ་ས་གནས་དེ་ཁའི་དབང་འཛིན་དང་དཀའ་ངལ་ཕོག་སྟེ་ཡོད་མི་མི་སེར་ཚུ་གིས་དགའ་ཚོར་བསྐྱེད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ས་ཁ་མཐོ་ས་ལས་ཕར་ཚ་དྲོད་ཡར་སེང་འགྱོ་མི་དང་བསྟུན་གླིང་བཞི་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་སང་ཕོད་ལས་ཧ་སུ་ཅིག་སྦེ་བཀོ་ནི་བཟུམ་ཅིག་འདུག། དེ་ཡང་འཕྲལ་ཁམས་ཅིག་ཁར་ཐིམ་ཕུག་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ཕམ་དང་སློབ་དཔོན་ཚུ་གིས་སློབ་གྲྭ་འགོ་བཙུགས་ནི་དང་མཇུག་བསྡུ་ནི་གི་དུས་ཚོད་འདི་ཡར་སེང་འབད་དགོ་པའི་ཞུ་བ་ཕུལ་མི་འདི་ཆ་འཇོག་གནང་ནུག། ཏེ་ཚ་དྲོད་ཡར་སེང་འགྱོ་མི་དང་དགུན་དེ་ཅིག་ར་འགྱངས་དོ་མེདཔ་ལས་གླིང་བཞི་གི་མི་སེར་ཚུ་གིས་སློབ་གྲྭ་ནང་དཔེ་ཆ་ལྷབ་ནི་གི་དུས་ཡུན་ཡར་སེང་འབད་མི་དེ་གིས་སློབ་ཕྲུག་ཚུ་ཤེས་ཡོན་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་གླིང་བཞི་སློབ་གྲྭ་དེ་ནང་སློབ་ཕྲུག་ཚུ་སྤྱི་ཟླ་3་པའི་ཟླཝ་ཕྱེད་ལས་སྤྱི་ཟླ་11་པའི་ཟླཝ་ཕྱེད་ཚུན་འབདཝ་ད་ཟླཝ་བདུན་དེ་ཅིག་གི་རིང་སློབ་གྲྭ་ནང་དཔེ་ཆ་སྟོན་བཞག་དོ་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་གཞན་མི་སློབ་གྲྭ་ཚུ་དང་ཕྱདཔ་ད་སློབ་གྲྭ་ནང་སྡོད་ནི་གི་དུས་ཡུན་འདི་ཟླཝ་གཅིག་དེ་ཅིག་གིས་ཉུང་སུ་ཡོདཔ་ཨིན་མས། དེ་གིས་སྦེ་ཨ་ལུའི་ཕམ་དང་སློབ་དཔོན་ཚུ་གིས་སློབ་ཕྲུག་ཚུ་གི་ཤེས་ཡོན་གྲུབ་འབྲས་ལེགས་ཤོམ་སྦེ་སྟོན་ནི་གི་དོན་ལུ་སློབ་གྲྭ་འདི་སྤྱི་ཟླ་3པའི་སྤྱི་ཚེས་1ལས་ད་སློབ་གྲྭ་སྒོ་བསྡམ་ནི་གི་དུས་ཚོད་འདི་སྤྱི་ཟླ་11པ་མཇུག་མ་བསྡུ་ཚུན་ཚོད་བཞག་དགོ་པའི་ཞུ་བ་འབད་ནུག། ཏེ་གླིང་བཞི་རྒཔོ་དང་འཁྲིལ་བ་ཅིན་སློབ་གྲྭ་ནང་དཔེ་ཆ་ལྷབ་ནི་གི་དུས་ཡུན་འདི་ཉུང་སུ་ཅིག་ལས་མེན་པའི་ཁར་ད་རུང་སློབ་དཔོན་ཚུ་ཐིམ་ཕུག་ལུ་སྦྱོང་བརྡར་དང་ཞལ་འཛོམས་ཚུ་ནང་འགྱོ་མི་དེ་གིས་དུས་ཡུན་འདི་ཧེང་སྐལ་ར་ཚེས་གཅིག་ལས་མིན་འདུག་ཟེར་ཨིན་མས། སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས་འདི་ཚུ་ནང་ལུ་ཡང་ཏེ་ཨ་ནི་སྦེ་བལྟ་སྟེ་འབདཝ་ད་ལུ་ཏེ་གྲུབ་འབྲས་ཐོན་ཚུགས་པ་ལུ་ལ་ལུ་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་ལས་ཏེ་ཡོདཔ་ཅིག་ཏེ་ང་བཅས་ར་30་40དེ་ཅིག་ལས་བརྒལ་ཏེ་ད་གྲུབ་འབྲས་ཐོན་མ་ཚུགས་འབད་མི་འདི་ཚུ་ཡང་ཏེ་ད་དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་སྤྱི་ལོ་2021དང་2023གྱི་གནམ་གཤིས་འགྱུར་བའི་བརྟག་ཞིབ་སྙན་ཞུ་ཐེངས་དྲུག་པའི་ནང་ཨེ་ཤི་ཡའི་གངས་རི་ཚུ་གུ་ལས་ཕར་གནམ་གཤིས་འགྱུར་བ་ལུ་བརྟེན་ཚ་དྲོད་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གནམ་གཤིས་སྔོན་བརྟག་གི་སྙན་ཞུ་དང་འཁྲིལ་རུང་མགར་ས་དང་བུམ་ཐང་དབང་འདུས་ཕོ་བྲང་དང་ལྷུན་རྩེ་དེ་ལས་ཐིམ་ཕུག་དང་ཧཱ་གི་གངས་རི་མཐོ་ཤོས་ཚུ་གུ་ཡོད་མི་ཁྱེགས་ཚུ་བྱཱར་ཚ་དྲོད་ཡར་སེང་འགྱོ་ནི་དེ་གིས་འགྱོ་སུ་ཅིག་སྦེ་བཞུགས་མས་ཟེར་ཨིན་མས། ཏེ་གླིང་བཞི་གི་མི་སེར་ཚུ་དང་འཁྲིལཝ་ད་ཧེ་མ་འབད་བ་ཅིན་ཁཝ་མ་བཞུ་བར་ཟླཝ་ལས་བཅད་དེ་ལུས་དོ་ཡོད་རུང་ད་རེས་གནམ་གཤིས་འགྱུར་བ་ལས་བརྟེན་ཉིནམ་དག་པ་ཅིག་ནང་ར་བཞུ་འགྱོཝ་མས་ཟེར་ཨིན་མས། ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར་མེད། འབདཝ་ཨིན་ན་ལས་ད་རྐུབ་ད་ལུ་ཏེ་ཨ་ཙི་ཅིག་ཧ་སོ་ཙམ་ཅིག་སྦེ་རྐུ་ཚུགས་པ་ཅིན་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ལགས། ཏེ་བཏངམ་ད་ལུ་ཡང་ཆེ་སོ་ཙམ་ཅིག་སྦེ་བཏང་སྦེ་ཚུགས་པ་ཅིན་ནི་ཏེ་ཨ་ལུ་གི་དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། ད་རེས་སློབ་གྲྭ་དེ་ནང་སློབ་ཕྲུག་60དང་སློབ་དཔོན་10ཐམ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་སློབ་སྟོན་ཚུ་དུས་ཚོད་ཁར་འབད་ཚར་ནི་གི་དོན་ལས་སློབ་གྲྭ་གི་དུས་ཚོད་རྫོགས་པའི་ཤུལ་མ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་སློབ་སྟོན་ཐེབས་སྦེ་འབད་དོ་ཟེར་ཨིན་མས། སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་ལེགས་ཤོམ་ཨིན་མས། ག་ཅི་སྨོ་ཟེར་བ་ཅིན་ང་བཅས་སློབ་དཔོན་འདི་ཚུ་གཟའ་ཉིམ་དང་ཟླཝ་ལུ་ཨེགསི་ཊ་ཀི་ལཱསི་ཟེར་འབག་སྟེ་ཡོད། དེ་འབག་མི་དགོ་པས་ཟེར་ཞུ་ནི་ཨིན། དེ་བཟུམ་སྦེ་རྒཔོ་གིས་གཞུང་གི་ཆོས་རྒྱུགས་འདི་སློབ་གྲྭ་དེ་ནང་ར་བཀོད་ནི་གི་གྲོས་འདེབས་ཡང་ཕུལ་ནུག། དེ་ཡང་ད་རེས་སློབ་ཕྲུག་ཚུ་ཆོས་རྒྱུགས་བཀོད་ནི་གི་དོན་ལས་ཉིནམ་ལྔ་གི་རིང་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། མ་གཞི་ཕམ་དང་སློབ་དཔོན་ཚུ་གིས་གྲོས་འདེབས་དེ་ལུ་རྒྱབ་སྐྱོར་ཡོདཔ་སྦེ་ཨིན་རུང་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་ཆོས་རྒྱུགས་ཀྱི་འདྲི་ཤོག་ཚུ་མཐའ་ཟུར་གྱི་རྒེད་འོག་ནང་བཀོད་ནི་གི་ཐད་ཁར་ཉེན་སྲུང་གི་ཚ་གྱང་ཡོད་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་གིས་གྲོས་འདེབས་གཉིས་ཆ་ར་ཆ་འཇོག་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་གཟིགས་མི་ག་ར་ལུ་བཀའ་དྲིན་ཆེ། ཐིམ་ཕུག་སྤང་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་གི་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བརྟན་བྱའི་སྐུ་རིམ་འབྱུང་བཞི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་ཚེས་20ལས་གནམ་གང་སྤྱི་ཟླ་4པའི་སྤྱི་ཚེས་18ལས་27ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་གནང་ནི་ཨིནམ་ལས་འདི་ཁར་དད་ཅན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེའི་ནང་ལུ་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོས་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ ག་ར་འདི་ནང་བྱོན་ཚུགས་པ་ཅིན་ལེགས་ཤོམ་འོང་ཟེར་མས། ཁ་གསལ་གྱི་དོན་ལུ་77638388དང་ཡང་ཅིན་17659541དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་9ལས་11ཚུན་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་ས་ཁོངས་ནང་སྦེ་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་གཉིས་པ་དེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་www.education.gov.bt ནང་ལུ་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17626694ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་ མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། Kuzuzangpo and a very warm welcome to BBS News. I'm Tandin Phuntsho. In the headlines. His Majesty the King graced the final day of the Paro Tshechu today. More than 30 EV taxi owners default on loans. And Bhutanese boxers shine with three wins at Four Nations Championship opener. His Majesty the King graced the final day of the Paro Tshechu today. Paro Tshechu is one of the most popular festivals in the country. After concluding a royal tour of eastern Dzongkhags, His Majesty the King visited the Paro Tshechu today. The four-day Paro Tshechu, held at Rinpung Dzong, concluded today with the unfurling of the Guru Thonde. Hundreds of devotees from across Bhutan attended the event together with tourists. Tandin Phuntsho, BBS News. At a national conference on climate change and migration, experts highlighted Bhutan's migration trends, both international and rural to urban, some of which are driven by climate change. Research also showed how different migration is for men and women, and that many urban migrants face economic hardships and social challenges. Experts called for policies that link migration with rural resilience and urban planning, ensuring benefits for both migrants and those who remain back. Our reporter Deki Lhazom caught up with an expert. Why is it important to understand the link between climate change and migration in Bhutan? There have been many different reasons why migration is happening, many different drivers, educational, social, political. But climate change is actually enhancing or doubling up some of these drivers. It is creating sort of, it is accelerating or accentuating the risks that people face in rural areas, and also it has multiplier effects in terms of, if you were anyway thinking of moving or staying, I think in the context of climate change and the risks in rural areas, I think people get more motivated to move out. What are some of the key migration trends in Bhutan that has emerged as a result of climate-related challenge? People had livelihoods in rural areas, and for a long time people have been diversifying, moving to urban areas, moving to industries, to civil services, for education, to explore new opportunities, and so on. But what has happened with climate change, I think, is that the vulnerabilities that you face in rural areas in terms of insecurity of agriculture, of water, of pests and disease, of crop destruction at the time of, because of unseasonal rainfall and so on, has really made rural livelihoods, or agriculture particularly, much more risky. And I think that has been something which is pushing people out. In Bhutan, we heard that, you know, only 7% of the land is under agriculture, but it contributes a lot to the food security of the nation. And I think because of climate change, actually in some parts of Bhutan, especially eastern parts of Bhutan, maybe even 30 to 40% of people have moved out. And this is the same in other countries in South Asia. Like, I come from India, and even there, we find that in some parts of the country, almost from every household, or in Nepal, you know, from 60% or 70% of the households, at least one person has moved out as a kind of risk reduction strategy or a livelihood insurance strategy, that where agriculture cannot provide, even if you have land, it can provide, but it is uncertain. There is a risk element because of climate change. So people need to do also something else in order to have the income to make sure that the household is food secure and livelihood secure. So how are rural-urban migrants in Bhutan being affected by climate and economic pressure? Rural-urban migrants in Bhutan, elsewhere, I think clearly depends on, you know, their social position, what we call as intersectionality. If they have already networks and linkages in the urban areas, they may be able to do better. If they come from very poor households, they don't have linkages, they don't have assets, they may be more struggling to get better quality jobs. So in many places, we see this class differentiation is there. It is, one is the aspirations, one is the vulnerabilities, but also the capacities, both in terms of individual capacity as well as household capacity. Can the household support you if you don't get a job? Or if you're waiting in a city for a job, you have to pay rent, you have to eat food, but you're not earning anything. But I think in many other places, when women migrate, they're much more subject to risk in terms of safety, in terms of security, in terms of violence, in terms of harassment compared to men. So this makes it much more difficult in terms of the kinds of options that they have. I think Bhutan that way is very fortunate that women have a much better status than in many other parts of South Asia and are able to migrate. But we also find some of the emerging findings from our research that where women migrate alone, and especially if they're in factory employment or precarious employment and living alone, you know, in low-income settlements, then they also get subject to stigma and some forms of perhaps sexual harassment or violence. So I think there is a lot of factors that shape the experience of migrants from rural to urban areas, which depends on their gender, on their economic position, on their family support, you know, where they come from, the networks that they have, and so on. An initiative designed to promote sustainability is ironically placing unsustainable pressure on banks. Bank of Bhutan alone has non-performing loans amounting to over 41 million ngultrum from more than 30 EV taxi owners. The bank has already seized five taxis as part of its loan recovery measures. As of March this year, some 32 EV taxi owners have failed to repay their loans to Bank of Bhutan. The bank has already seized five, and another 34 taxis are at risk. The bank has 246 clients under the Bhutan Sustainable Low Emission Urban Transport Systems project, making it the largest holder of EV taxi clients in the country. The bank give clients up to a 90-day period to repay their loans, and if it remains unpaid, the banks, along with the Bhutan Taxi Association, seize and reallocate the vehicles. The bank says several issues are causing NPL. Some EV taxi owners sell their vehicles without informing the bank or transferring the loan, making recovery difficult. Long repair times and limited support from stakeholders further worsen the situation. Two EV taxi owners with Bhutan National Bank have also failed to repay their loans. However, BBS could not confirm from the bank. EV taxi owners say they are struggling to pay the loans. They say lack of reliable maintenance and repair services, limited charging stations, and increasing number of taxis make it hard for them to earn. We spent more time charging than actually working. I was already struggling to repay the loan when the car's gearbox failed. If there's an accident, insurance covers it, but if not, I'm on my own. The gearbox cost around 200,000 ngultrum and it's not readily available. It takes at least 3 months to arrive. ཟླཝ་ཉུང་ཤོས་ཟླཝ་གསུམ་འགོརཝ་མས་ལགས། ཉིནམ་གཅིག་ཉིནམ་གཅིག་ང་ཊེག་སི་མ་མ་འོང་། These days, so many drivers have obtained PD licenses and are now driving taxis, which is why the number of taxis keeps increasing. For example, I had to make three rounds just to get a single passenger from Pabesa to town, and in the end, I only dropped off that one person. ལཱ་འདི་གུ་ཐོ་ཕོག་མས་པ་ལགས། ཏེ་རྫོང་ཁག་ཁ་ལུ་སྦེ་འགྱོ་སྦེ་འབདཝ་ད་ལམ་དང་ While Thimphu has enough charging stations, it gets challenging when we have to travel longer distances. Passengers often mention how comfortable the car is, but they also ask if there's enough charge just to make sure they won't be left waiting during the journey. That's why it's so important to install as many charging stations as possible. ཁོང་འགྱོ་ནི་ཟེར་ཨ་ནི་བཟུམ་སྦེ་སླབ་སྦེ་ཨ་ནི་སྦེ་འདུག། They say the government should train local mechanics to repair electric vehicles. They also want spare parts at affordable rates and more public charging stations nationwide. EV dealers say owners often avoid authorized service centers, which leads to damages not covered by warranty. They said spare parts for routine maintenance are available, but major repairs may require ordering components that can take up to 3 months. To improve after-sales support, dealers said they have technicians trained in countries like Thailand and China. The Department of Surface Transport, which now oversees the project, says the EV suppliers are obligated to provide post-sale maintenance within a set period. If they fail to do so, they must repay the loan on the vehicle. The department plans to review loan performances and investigate what led to the growing number of non-performing loans. Samten Dolkar, BBS News. The country's unemployment stands at 3.6% in the first quarter of 2025. Although it is a slight increase from 3.5% last year, it is a drop from the 4.1% in the first quarter last year. Despite this drop, female and urban unemployment remain high in the country. The 2025 first quarter Labour Force Survey report reveals that the female unemployment rate increased along with a slight increase of the overall unemployment in the first quarter. Female unemployment has climbed to 4.9% in the first quarter of 2025. It was 4.3% last year. However, male unemployment decreased to 2.7% in the first quarter this year from 2.9% last year. Youth unemployment stands at 17.1% in the first quarter, which is lower than 19% in last year's annual report. Nevertheless, the report states that it is still significantly higher than the overall unemployment rate. Likewise, the female youth unemployment rate remains higher than male youth unemployment rate. Overall, youth unemployment is higher in urban areas than in rural areas. Moreover, higher unemployment rates persist in the urban areas compared to rural areas. Of the total 14,014 unemployed in the first quarter, about two-thirds of them are residing in urban areas, and 42.2% reside in rural areas. Across the country, Paro reported the highest unemployment at 8.8%. Meanwhile, Mongar and Tsirang reported the lowest at 0.4%. Contrarily, Trashiyangtse had no unemployed persons during the first quarter. Moreover, among the four Thromdes, Thimphu has the highest unemployment rate. Meanwhile, Phuentsholing stands last. The labor force participation rate is at 64.3% in the first quarter this year. It is a slight increase from 63.9% in the first quarter last year. Of the total 3,018 households sampled across the country, 3,001 households responded. Devika Pradhan, BBS News. Two men are in custody in connection with the alleged murder of a Bhutanese driver in Assam last month. One suspect was caught in Siliguri on Thursday and the other in Dadgari yesterday. Both suspects are Bhutanese nationals. Assam police also recovered the missing vehicle. The Gelephu police is now working closely with their counterparts in Assam to investigate the case. The deceased, a Bhutanese citizen from Samtse who had been living in Jaigaon, left for Gelephu on 26th March to collect a consignment, but police said he never arrived. The next day, Assam police found his body near the banks of a river. For the highlanders of Lingzhi and Se Gewogs in Thimphu, getting helicopter services these days has become a challenge. During the recent Thimphu Dzongkhag Tshogdu, local leaders called for a prompt and reliable helicopter services. It has been around 2 years since the residents of Lingzhi and Se Gewog struggled to book helicopter services. Gewog leaders say that while the residents earlier accessed services within a day or two, they now have to wait several weeks or even months for an appointment. Although the service has been beneficial, they say residents are growing increasingly frustrated. ང་བཅས་ར་གི་གནམ་གྲུ་གི་ཡིག་ཚང་ནང་ལས་ཏེ་ད་ཁྱེད་ར་བུཀ་སྟེ་འབད་ཟེར་རྐྱབ། Drukair tells us we can book a flight, but they cannot confirm a date. Every time we ask, the flights are already booked. It would be faster to walk than wait this long. ད་ལྟོ་སྦེ་འོང་ད་རུང་བཏུབ་སྦེ་སྦེ་ཏེ་ཨ་ནི་བཟུམ་སྦེ་གི་སྐྱིད་སྡུག་ཨ་ཙི་རེ་ཕོགཔ་འབདཝ་ད་ལུ། Drukair's chief executive officer denied any lapse in service delivery, stating that helicopter services remain timely unless hindered by bad weather conditions such as strong winds or low visibility. He added that emergency flights are prioritized even during bad weather conditions. The local leaders say the people are still waiting for a 60% subsidy on helicopter services as pledged by the government. Currently, residents receive a 50% subsidy. They further urged the government to reinstate the subsidy for civil servants. ཏེ་ད་མི་སེར་ལུ་ཏེ་གོང་འཕེལ་དང་འགྱུར་བ་ཏེ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མི་སེར་གྱི་ཞབས་ཏོག་ཞུ་མི་ལགས། Civil servants are key to development in our gewogs. The previous government provided them with subsidy, but that is no longer available. We request that it be reintroduced. ཨ་ནི་ལོག་སྟེ་ར་ཏེ་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཏེ་ཞུ་བ་ཕུལ་ཨིན་པས་ཟེར་ཞུ་ནི་ལགས། In response, the Home Minister said that a committee under the cabinet is currently reviewing subsidy provisions for residents and is considering a new structure for civil servants, lams and MPs. The minister said the civil servants' subsidy was removed because they already receive daily subsistence allowance and travel allowance. The minister added that helicopter services are expected to improve once the proposed private helicopter services become available. Namgay Dem, BBS News. And Bhutanese boxers made an impressive start at the Four Nations Boxing Championship 2025, winning three out of four opening bouts held in Thimphu yesterday. With three wins on the opening day, Bhutanese boxers have set a strong tone for the tournament, earning praise and national pride. Round one. In the senior men's 60 kilogram lightweight category, 20-year-old Kinley delivered a dominant performance, outboxing his Bangladeshi opponent to win by unanimous decision. Competing in a group of four, Kinley from Trongsa now advances to the bout for the silver medal. མེཆ་གི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ། I'm really happy after winning today's match. I was able to apply all the techniques our coaches taught us. I would like to sincerely thank them for their support. We are also very grateful to all the Bhutanese supporters who came here to cheer for us. ནཱ་བུ་ཡང་རྒྱབ་སྐྱོར་མཛད་པ་བྱིན་ཞུ་ནི་ལགས། In the senior women's 48 kilogram minimum weight division, 22-year-old Chimi Wangmo showcased her skill and composure, also winning by unanimous decision against her Bangladeshi opponent. Chimi Wangmo from Mongar will now fight for the gold medal in her next match. This category features four contenders. ང་ར་གིས་རྐྱངམ་ཅིག་མེན་ལགས། འབྲུག་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ཏེ། Thanks to the incredible support from all the Bhutanese people, my next bout is the final match, and I kindly ask everyone to continue supporting me there as well. སྒེར་གྱི་རྒྱབ་སྐྱོར་ཅིག་མཛད་པའི་བཀའ་དྲིན་བསྐྱང་ཞུ་ནི་ཨིན། Meanwhile, in the 50 kilogram light flyweight division, 18-year-old Zigdrel Zangmo secured a hard-fought victory through a split decision over her opponent from Bangladesh. With just three boxers in this category, Zigdel from Samtse moved straight into the final to compete for gold. This is my first time competing in the senior category, and I am really happy to have won the match. I owe this victory to the support of my coaches, parents, and teammates. We have Karma Phuntsho from Bhutan and Utsav Mohammed from Bangladesh. Although it was a tough debut for Karma Phuntsho in the senior category, he showed great promise despite losing by unanimous decision to a Bangladeshi boxer. The three-day boxing championship will conclude tomorrow. Hundreds of spectators gathered to witness the competition. The Bhutan Boxing Federation is hosting the championship for the first time in collaboration with the Bhutan Olympic Committee and with support from the Government of India. The championship features 24 boxers from India, Nepal and Bangladesh, along with 15 athletes representing Bhutan. For Karma Wangdi, Devika Pradhan, BBS News. A reminder of our main stories. His Majesty the King graced the final day of the Paro Tshechu today. More than 30 EV taxi owners default on loans. And Bhutanese boxers shine with three wins at Four Nations Championship opener. And in the weather, mostly cloudy to cloudy weather is expected with light rain towards evening and night hours over the country during the next 3 days. Thunderstorms and wind gusts are likely over isolated places of the country during this period. That is the news from BBS. Thank you so much for joining us. From me and my team here, it's goodbye. Experience the perfect blend of style and functionality with YK Enterprises' latest furniture and household items for sale. Additionally, we have other items like bed sheets, pillows, blankets, and water boilers for hoteliers. The Druk Phodrang Deng College for Astrology, Deling Paris Zamtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Royal University of Bhutan announces that the online application portal for programs at the College of Natural Resources, Jigme Namgyel Engineering College and Sherubtse Colleges, BSc in Life Science, BSc in Mathematics, BSc in Physics, and BSc in Chemistry will open on 15th of April and close on 5th of May 2025. Therefore, class 12 pass students of the 2024 cohort and the past year students who have submitted their documents to RUB can apply for both higher education grant and self-finance candidates if you meet the eligibility criteria announced earlier on the RUB website. Students already selected for other colleges are not eligible to apply for the program of the above mentioned colleges. For online application, you may visit www.rub.edu.bt or admission.rub.edu.bt. No application will be entertained after the deadline. For further information, please call 02336454 during office hours. The Department of Workforce Planning and Skills Development, Ministry of Education and Skills Development, will be organizing the second National Skills Competition from 9th to 11th of May 2025 at the Clock Tower, Thimphu. All eligible skilled persons in the seven trades can register at www.education.gov.bt or call 17626694. The Thimphu Thromde informs the public that private individuals are no longer allowed to place directional signboards for their private properties along roads, at junctions, or even within their own plots. All building addresses must be displayed only on the respective buildings in accordance with the official signage guidelines published by the Thromde. Any such signboards currently in place must be removed by the owners at the earliest. The Thimphu Thromde kindly requests all residents and property owners to use the official building address provided by Thromde for any location identification purposes. New building owners to visit the Thromde office during working hours to claim their assigned building address. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jamling Goemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces closing ceremony of Rhododendron Festival in Merak. The country's economy is projected to grow at 8.5% this year, according to ADB forecast. And Bhutan sends relief team to Myanmar in the wake of recent earthquake. His Majesty the King graced the closing ceremony of Rhododendron Festival in Shetimi, Merak on Wednesday while on a royal tour on the eastern districts. The week-long festival, held during the peak rhododendron blooming season, promotes ecotourism, sustainable livelihoods and conservation in the highland regions of Merak and Sakteng. It also serves as a platform to showcase the unique heritage of the highland community of Merak and Sakteng. The festival was a unique glimpse into the Merak and Sakteng communities' cuisine, arts, song and dance, clothing and way of life amid the vibrant blossoms of rhododendrons. The highland communities of Merak and Sakteng participated in the festival, working as guides and hosts, sharing the indigenous knowledge of the region's ecological and cultural heritage. His Majesty the King met with the highland community as well as visitors to the festival. Phub Khyem for BBS News. Tourists visiting Bhutan now have an additional tourism product to explore in the Himalayan kingdom. Hao Valley in the west is now declared as one of the high-end recreational fly fishing destinations in the country. Prime Minister Tshering Tobgay inaugurated the tourism product during the first day of the Hao Spring Festival on Monday. Hao Spring Festival is a celebration of nomadic lifestyles, authentic Bhutanese cuisines, and traditional sports. This year's edition of the festival features 30 makeshift stalls showcasing the district's nomadic culture and local cuisines aimed at promoting sustainable tourism. For the residents of the valley, the three-day event is an opportunity to trade their local products as hundreds of visitors attend the festival each year. Local entrepreneurs like Lhap Dorji, who produces beetroot wine, local flour and honey, says the festival helps ease their marketing challenge. Currently, we are unable to produce on large scale because there is no market. Moreover, we cannot advertise our products, which affects the growth of our business. When the district organizes such festival, it is an opportunity for us to showcase our products. ཕན་པ་སྦོམ་སྦེ་ར་བྱུང་ནུག། ཏེ་ཨ་ནི་བཟུམ་ཅིག་ང་བཅས་རའི་གཡུས་ཁ་ནང་བཏོན་འབདཝ་ད་ཏེ་ང་བཅས་ཀྱིས། We make hard cheese, fermented cheese, and other crafts made of yak's fur, which we are able to sell it here. This helps us make additional income. ཏེ་ང་བཅས་རའི་ཟད་འགྲོ་ཏོ་ཨ་ནི་བཟུམ་འབད་ནི་གི་ཕན་ཐོགས་པས་ལགས། Our people can produce flour from buckwheat, millet, and maize. However, due to challenges in access to market, people don't grow much. Events like this would encourage them to grow more for commercial purposes. གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཐོབ་མས་ལགས། We are able to showcase our local cuisines to the visitors, which otherwise will remain with the locals and disappear in the future. I will tell my friends at home that they should come to Haar and join the festival, the Spring Festival. According to records with the district administration, over 40 tourists participated in last year's edition of the Spring Festival. The number is expected to rise with the first day of the festival drawing in more than 20 tourists. With the district now declared as a high-end fly fishing destination, Haar is expected to attract more tourists. The 27-kilometer catch and release zone, home to snow trout and brown trout, begins from Ji Gewog and stretches till Sama Gewog. It is launched to promote ecotourism. The district livestock sector proposed the idea, which the Dzongkhag Tshogdu endorsed last month. A working group will study its economic benefits, develop riverside infrastructure, and prepare for full operation soon. The zone will use eco-friendly gears and train local guides in high-end fly fishing. For Namgay Wangchuk in Paro, this is Samten Dolkar, BBS News. Prime Minister Tshering Tobgay, addressing the sixth BIMSTEC Summit in Bangkok on 4th April, urged member states to accelerate regional integration, climate action, and connectivity. He called for a more results-driven approach as he reflected on the slow progress of the organization. Opening his speech with condolences to Thailand and Myanmar following last week's earthquake, the Prime Minister emphasized the need for a joint disaster response mechanism. The Prime Minister said such natural disasters call for the urgent need for regional unity in fostering resilience and preparedness. Reflecting on BIMSTEC's nearly three-decade journey, he noted that progress has been slow and achievements have fallen short of ambition. He called for concrete action and stressed the importance of finalizing the BIMSTEC Free Trade Area. He also highlighted Bhutan's leadership in climate action, citing its carbon negative status and initiatives such as the GZERO Forum. He urged fellow BIMSTEC members to prioritize environmental cooperation and climate resilience. On connectivity, he emphasized digital infrastructure as key to inclusive growth. He also supported improved maritime, rail, and air links to boost trade and people-to-people ties. He invited member countries to collaborate on Gelephu Mindfulness City project, a visionary project championed by His Majesty the King. As BIMSTEC charts its path towards the 2030 vision, Bhutan's message delivered by the Prime Minister was clear. Shared challenges demand shared solutions, and the time to act is now. For Pema Tshewang in Bangkok, Tshering Zam, BBS News. Bhutan's economy is expected to grow at 8.5% this year, according to the Asian Development Outlook released on Wednesday. The Asian Development Bank's report revealed that the growth is driven by major hydropower projects and a recovery in the tourism sector. According to the Asian Development Outlook, the industry sector will be the key driver of the country's economic growth, contributing nearly 19% this year. This increase is attributed to the commissioning of the Punatsangchhu Hydropower Project 2 and the start of construction of the Khorlochhu Hydropower Plant this year. However, the industry sector is likely to experience decelerated growth by next year, slowing overall economic expansion. This is because the contributions from the hydropower projects is expected to decline compared to the initial surge from their commissioning and construction. With international tourist arrivals on the rise, the outlook forecasts the tourism sector to grow by almost 5%. Moreover, the agriculture sector is expected to continue to grow, boosted by forestry and logging activities. The government's decision to permit timber exports from the beginning of this year is expected to further support the growth in the sector. The inflation rate in the country is expected to rise to 3.4%, an increase of 0.6% as compared to last year. The inflation will be caused by increasing food prices. The ADB report also states that the country's economy grew by 5.5% last year, up from 4.9% in 2023. The growth was mainly due to an increase in public investment and forestry activities, which helped the agriculture sector grow. For Deki Lhazom, Karma Samten Wangda, BBS News. It is a promise that has been made not once, not twice, but three times by three different governments. Yet, the people are still waiting. The much anticipated Mao River Bridge in Gelephu, a crucial link for the community, has remained just that, a promise. But now, there's finally hope that things might be different. Meet Digbir Khati from Chuzegaon. He is on his way home after shopping in Gelephu town. For decades, people like him have been relying on makeshift bridges to cross the Mao River during dry months. But when the river swells, they're left with no choice than to take long detours via the Gelephu-Trongsa highway. And that has been a ritual for people of Chuzegaon, Umling, Tarethang and Serjong for years now. With plans to construct the bridge confirmed, people are excited and beaming with hope. अब चाहिँ फिक्स होला जस्तो। I think the bridge construction is definitely happening now. The area survey is done, and a new road has been built up to Taklai. I'm really happy it's finally taking shape, and I look forward to commuting across the bridge soon. हिँड्नु पाउँछ होला भनेर अब हामी पनि। अब पहिला पहिला त अब Past governments promised to build the bridge, but it never happened. This time, though, I'm quite confident the construction will finally go ahead. हुन्छ जस्तो लागेको छ म त मनमा त। Once the bridge is built, it will make things so much more convenient for us, and we won't have to worry about encountering elephants anymore. आउनु जानु यस्तो हात्तीको डर हुँदैन। This is the preliminary design. It will be a concrete bridge stretching a little over 1 kilometer. The construction will cost around nearly 59 million US dollars. The bridge will have two lanes of traffic in each direction, with a provision for the pedestrian on one side. The Mao River Bridge is one of four bridges to be constructed along the 14-kilometer long Gelephu-Tarethang Road project. The designs will be finalized in a meeting with the World Bank next month. We started around August 2024, and as of now, we have more or less completed the preparatory reports. The first one being the environment and social impact assessment, second one the feasibility report, and the third one preliminary design. And the bridge will be wildlife friendly. Considering the potential impact on the wildlife, especially the elephant, the design will consider the wildlife crossings under the bridges. And under the bridges, like for instance, the Mao Khola Zam has the provision of elephant crossing of about 250 meters underneath the bridge. The 6-year project, worth 300 million US dollars, will begin in July this year. Well, it might take another few years, but the wait for the Mao River Bridge seems to be finally coming to an end. With additional information from Karma Wangdi, Devika Pradhan for BBS News. Bhutan has extended humanitarian assistance to Myanmar following the devastating earthquake that struck the region recently. A 40-member advance team comprising medical professionals and multi-sectoral specialists were deployed to Myanmar on 1st April along with relief materials upon the royal command of His Majesty the King. The team, working in coordination with Myanmar's Ministry of Health and Disaster Management authorities, established a fully functional field hospital in Pyinmana Township, one of the eight townships in the Naypyidaw Union Territory. They commenced medical services since yesterday, augmenting the government's relief efforts. An additional 47 personnel were deployed today via a special Drukair charter flight from Paro International Airport, along with a fully functional operation theatre with all allied services. This contingent includes medical specialists, Gyalsups and additional Desuups to enable fully independent and self-contained relief operations. Local authorities and the affected communities have expressed a deep gratitude for Bhutan's timely assistance and the highly professional services rendered by the Bhutanese team members at all levels. Tanden Phuntsho, BBS News. For over a decade, community centers have been a lifeline for residents of remote gewogs, bringing essential services to their doorsteps. However, over the past few years, frequent change in parent organization has created confusion and uncertainty among the public and staff keeping these centers running. During a consultation for public hearing by the National Assembly's Good Governance Committee in Pemagatshel, people of Zobel Gewog raised the need to ensure uninterrupted service delivery. In Zobel Gewog, residents recently gathered for a public consultation meeting led by the Good Governance Committee of the National Assembly. The goal is to improve community center services and provide much-needed stability. The confusion surfaced as the parent organization of the community centers kept changing. The center was initially under the Bhutan Post and later taken over by the Bhutan Development Bank Limited and the Cottage and Small Industries, respectively. Currently, the centers function under the respective Gewog administrations following directives from the Public Service Delivery Division under the Office of the Prime Minister. The staff running these centers are now requesting the Good Governance Committee to place them permanently under the Public Service Delivery Division through the RCSC. དངུལ་བཙུགས་ནི་དང་ཏེ་སྟེར་ནི་གི་ཞབས་ཏོག་ཧེ་མ་འདི་ཕུལ་ཏེ་གི་སྦེ་ར་ཡོད། We remember the community center used to offer money transaction services. We need that resumed along with reliable mail delivery service. Resuming these services would greatly benefit our community. ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་ཏེ་ང་བཅས་ཀྱིས་མར་རྫོང་ཁག་ནང་ Currently, we must travel to the district administration for services related to land term. If printing services are available here, it would save us considerable time and expense. Also, providing legal stamps would be incredibly helpful for agreements in our villages. ག་གི་ཉིནམ་ཤར་ནི་ཟེར་རུང་ཨིན་ཅི་ཨིན་པས་ཟེར་ཞུ་ནི་ལགས། The issue has also led to interruption in service delivery, with operators confused about whom to report to when machines broke down and needed maintenance. རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གི་སྦེ་ཕར་ We would be grateful to be placed under the Public Service Delivery Division. Direct placement would avoid the problems we faced in the past when changes in government led to uncertainty. We are still worried today. དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། We face numerous challenges. There is no clarity for repairing equipment, and we often struggle to replenish essential supplies like paper and toner. This hinders our ability to provide timely service. The Good Governance Committee said they recognize the vital role of community centers, adding that the committee will take these concerns seriously. This year's public hearing aims to provide permanent solutions, ensuring stability for the centers and consistent service for the public. གཞུང་དང་མི་སེར་ལུ་ Community centers are the closest point of contact for delivering services to our citizens. While they currently operate under the Gewog office, we also have the Public Service Delivery Division within the Prime Minister's office. The Good Governance Committee will conduct the public hearing on public service delivery in August. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. For Thinley Dorji in Pemagatshel, Namgay Dem, BBS News. With the warmer climate in the highlands now, students of Lingzhi Lower Secondary School might have an extended academic year. Residents and local leaders proposed an early opening and a later closing of the school, which the recent Thimphu Dzongkhag Tshogdu endorsed. With warmer temperatures and less severe winters, residents believe extending the academic year could improve the academic performance of their children. Currently, the academic year for Lingzhi Lower Secondary School runs for about 7 months, from mid-March to mid-November. This is about 1 month lesser compared to schools in warmer places in the country. The new proposal suggests opening the school from 1st March and closing at the end of November to improve learning outcomes. According to Lingzhi Gup, the need for teachers to travel to Thimphu for training and meetings further shortens the already limited academic period. སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས། Students in grade 6 and 8 are required to take board examinations, but only 30 to 40% pass the exams. Many parents believe the limited school hours may be the significant factors contributing to this low success rate. དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། The Intergovernmental Panel on Climate Change Sixth Assessment Report, published between 2021 and 2023, stated that mountains in Asia will likely keep getting warmer because of climate change. The higher the mountains, the faster the temperature was expected to rise. Moreover, according to NCHM's latest climate change projection report, the high mountain glaciers located in Gasa, Bumthang, Wangdue Phodrang, Lhuentse, Thimphu and Haa are projected to melt faster due to rising summer temperatures. Lingzhi residents also said that climatic conditions have changed, with snowfall now melting within days instead of months as in the past. ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར། Due to climate change, we do not experience too much cold as in the past. Therefore, I think it would be helpful for our children if the school could be opened early and closed late. They will be able to study better with long duration in school. དཔེ་ཆ་ར་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། The school currently has 60 students and 10 teachers. Teachers hold extra classes on weekdays, weekends and holidays to make up for the lost time. སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་གཅིག་ཁ་ལས་འབད་བ་ཅིན་ལེགས་ཤོམ། We currently take extra classes after schools and on Saturdays and Sundays to cover the syllabus. If the timing could be changed, we will not have to do it. ཨེགསི་ཊ་ཀི་ལཱསི་འབག་འདི་འདི་འབག་མི་དགོ་པས་ཟེར་ཞུ་ནི་ཨིན། Additionally, the Gup proposed conducting board examinations at the school itself. Currently, students travel for 5 days to Thimphu to sit for exams. While parents and teachers support the idea, education officials expressed concerns over the security of delivering question papers to the remote gewog. The Dzongkhag Tshogdu decided to submit both the proposals to the Education Ministry for approval. Well, the signs of climate change are no longer distant forecasts. They are part of daily life in Lingzhi. For this community, adapting to a warming world means rethinking traditions, including how and when their children go to school. Namgay Dem, BBS News. That is all we have for this week. Thank you for watching. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. སྐུ་གཟུགས་བཟང་པོ། Here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan, meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Kuzuzangpo and a very warm welcome to BBS News. I'm Tandin Phuntsho. In the headlines. His Majesty the King graced the final day of the Paro Tshechu today. More than 30 EV taxi owners default on loans. And Bhutanese boxers shine with three wins at Four Nations Championship opener. His Majesty the King graced the final day of the Paro Tshechu today. Paro Tshechu is one of the most popular festivals in the country. After concluding a royal tour of eastern Dzongkhags, His Majesty the King visited the Paro Tshechu today. The four-day Paro Tshechu, held at Rinpung Dzong, concluded today with the unfurling of the Guru Thonde. Hundreds of devotees from across Bhutan attended the event together with tourists. Tandin Phuntsho, BBS News. At a national conference on climate change and migration, experts highlighted Bhutan's migration trends, both international and rural to urban, some of which are driven by climate change. Research also showed how different migration is for men and women, and that many urban migrants face economic hardships and social challenges. Experts called for policies that link migration with rural resilience and urban planning, ensuring benefits for both migrants and those who remain back. Our reporter Deki Lhazom caught up with an expert. Why is it important to understand the link between climate change and migration in Bhutan? There have been many different reasons why migration is happening, many different drivers, educational, social, political. But climate change is actually enhancing or doubling up some of these drivers. It is creating sort of, it is accelerating or accentuating the risks that people face in rural areas, and also it has multiplier effects in terms of, if you were anyway thinking of moving or staying, I think in the context of climate change and the risks in rural areas, I think people get more motivated to move out. What are some of the key migration trends in Bhutan that has emerged as a result of climate-related challenge? People had livelihoods in rural areas, and for a long time people have been diversifying, moving to urban areas, moving to industries, to civil services, for education, to explore new opportunities, and so on. But what has happened with climate change, I think, is that the vulnerabilities that you face in rural areas in terms of insecurity of agriculture, of water, of pests and disease, of crop destruction at the time of, because of unseasonal rainfall and so on, has really made rural livelihoods, or agriculture particularly, much more risky. And I think that has been something which is pushing people out. In Bhutan, we heard that, you know, only 7% of the land is under agriculture, but it contributes a lot to the food security of the nation. And I think because of climate change, actually in some parts of Bhutan, especially eastern parts of Bhutan, maybe even 30 to 40% of people have moved out. And this is the same in other countries in South Asia. Like, I come from India, and even there, we find that in some parts of the country, almost from every household, or in Nepal, you know, from 60% or 70% of the households, at least one person has moved out as a kind of risk reduction strategy or a livelihood insurance strategy, that where agriculture cannot provide, even if you have land, it can provide, but it is uncertain. There is a risk element because of climate change. So people need to do also something else in order to have the income to make sure that the household is food secure and livelihood secure. So how are rural urban migrants in Bhutan being affected by climate and economic pressure? rural urban migrants in Bhutan, elsewhere, I think clearly depends on, you know, their social position, what we call as intersectionality. If they have already networks and linkages in the urban areas, they may be able to do better. If they come from very poor households, they don't have linkages, they don't have assets, they may be more struggling to get better quality jobs. So in many places, we see this class differentiation is there. One is the aspirations, one is the vulnerabilities, but also the capacities, both in terms of individual capacity as well as household capacity. Can the household support you if you don't get a job? Or if you're waiting in a city for a job, you have to pay rent, you have to eat food, but you're not earning anything. But I think in many other places, when women migrate, they're much more subject to risk in terms of safety, in terms of security, in terms of violence, in terms of harassment compared to men. So this makes it much more difficult in terms of the kinds of options that they have. I think Bhutan that way is very fortunate that women have a much better status than in many other parts of South Asia and are able to migrate. But we also find some of the emerging findings from our research that where women migrate alone, and especially if they're in factory employment or precarious employment and living alone, you know, in low income settlements, then they also get subject to stigma and some forms of perhaps sexual harassment or violence. So I think there is a lot of factors that shape the experience of migrants from rural to urban areas, which depends on their gender, on their economic position, on their family support, you know, where they come from, the networks that they have, and so on. An initiative designed to promote sustainability is ironically placing unsustainable pressure on banks. Bank of Bhutan alone has non-performing loans amounting to over 41 million ngultrum from more than 30 EV taxi owners. The bank has already seized five taxis as part of its loan recovery measures. As of March this year, some 32 EV taxi owners have failed to repay their loans to Bank of Bhutan. The bank has already seized five and another 34 taxis are at risk. The bank has 246 clients under the Bhutan Sustainable Low Emission Urban Transport Systems project, making it the largest holder of EV taxi clients in the country. The bank give clients up to a 90-day period to repay their loans, and if it remains unpaid, the banks, along with the Bhutan Taxi Association, seize and reallocate the vehicles. The bank says several issues are causing NPL. Some EV taxi owners sell their vehicles without informing the bank or transferring the loan, making recovery difficult. Long repair times and limited support from stakeholders further worsen the situation. Two EV taxi owners with Bhutan National Bank have also failed to repay their loans. However, BBS could not confirm from the bank. EV taxi owners say they are struggling to pay the loans. They say lack of reliable maintenance and repair services, limited charging stations, and increasing number of taxis make it hard for them to earn. We spent more time charging than actually working. I was already struggling to repay the loan when the car's gearbox failed. If there's an accident, insurance covers it, but if not, I'm on my own. The gearbox cost around 200,000 ngultrum and it's not readily available. It takes at least 3 months to arrive. ཟླཝ་ཉུང་ཤོས་ཟླཝ་གསུམ་འགོརཝ་མས་ལགས། These days, so many drivers have obtained PD licenses and are now driving taxis, which is why the number of taxis keeps increasing. For example, I had to make three rounds just to get a single passenger from Pabesa to town, and in the end, I only dropped off that one person. ལཱ་འདི་གུ་ཐོ་ཕོག་མས་པ་ལགས། ཏེ་རྫོང་ཁག་ཁ་ལུ་སྦེ་འགྱོ་སྦེ་འབདཝ་ད་ལམ་ད། When Thimphu has enough charging stations, it gets challenging when we have to travel longer distances. Passengers often mention how comfortable the car is, but they also ask if there's enough charge just to make sure they won't be left waiting during the journey. That's why it's so important to install as many charging stations as possible. ཁོང་འགྱོ་ནི་ཟེར་ཨ་ནི་བཟུམ་སྦེ་སླབ་སྦེ་ཨ་ནི་སྦེ་འདུག། They say the government should train local mechanics to repair electric vehicles. They also want spare parts at affordable rates and more public charging stations nationwide. EV dealers say owners often avoid authorized service centers, which leads to damages not covered by warranty. They said spare parts for routine maintenance are available, but major repairs may require ordering components that can take up to 3 months. To improve after-sales support, dealers said they have technicians trained in countries like Thailand and China. The Department of Surface Transport, which now oversees the project, says the EV suppliers are obligated to provide post-sale maintenance within a set period. If they fail to do so, they must repay the loan on the vehicle. The department plans to review loan performances and investigate what led to the growing number of non-performing loans. Samten Dolkar, BBS News. The country's unemployment stands at 3.6% in the first quarter of 2025. Although it is a slight increase from 3.5% last year, it is a drop from the 4.1% in the first quarter last year. Despite this drop, female and urban unemployment remain high in the country. The 2025 first quarter labor force survey report reveals that the female unemployment rate increased along with a slight increase of the overall unemployment in the first quarter. Female unemployment has climbed to 4.9% in the first quarter of 2025. It was 4.3% last year. However, male unemployment decreased to 2.7% in the first quarter this year from 2.9% last year. Youth unemployment stands at 17.1% in the first quarter, which is lower than 19% in last year's annual report. Nevertheless, the report states that it is still significantly higher than the overall unemployment rate. Likewise, the female youth unemployment rate remains higher than male youth unemployment rate. Overall, youth unemployment is higher in urban areas than in rural areas. Moreover, higher unemployment rates persist in the urban areas compared to rural areas. Of the total 14,014 unemployed in the first quarter, about two-thirds of them are residing in urban areas, and 42.2% reside in rural areas. Across the country, Paro reported the highest unemployment at 8.8%. Meanwhile, Mongar and Tsirang reported the lowest at 0.4%. Contrarily, Trashiyangtse had no unemployed persons during the first quarter. Moreover, among the four thromdes, Thimphu has the highest unemployment rate. Meanwhile, Phuentsholing stands last. The labor force participation rate is at 64.3% in the first quarter this year. It is a slight increase from 63.9% in the first quarter last year. Of the total 3,018 households sampled across the country, 3,001 households responded. Devika Pradhan, BBS News. Two men are in custody in connection with the alleged murder of a Bhutanese driver in Assam last month. One suspect was caught in Siliguri on Thursday and the other in Dadgari yesterday. Both suspects are Bhutanese nationals. Assam police also recovered the missing vehicle. The Gelephu police is now working closely with their counterparts in Assam to investigate the case. The deceased, a Bhutanese citizen from Samtse who had been living in Jaigaon, left for Gelephu on 26th March to collect a consignment, but police said he never arrived. The next day, Assam police found his body near the banks of a river. For the highlanders of Lingzhi and Se Gewokes in Thimphu, getting helicopter services these days has become a challenge. During the recent Thimphu Dzongkhag Tshogdu, local leaders called for a prompt and reliable helicopter services. It has been around 2 years since the residents of Lingzhi and Se Gewokes struggled to book helicopter services. Gewog leaders say that while the residents earlier accessed services within a day or two, they now have to wait several weeks or even months for an appointment. Although the service has been beneficial, they say residents are growing increasingly frustrated. ང་བཅས་ར་གི་གནམ་གྲུ་གི་ཡིག་ཚང་ནང་ལས་ཏེ་ད་ཁྱེད་ར་བུཀ་སྟེ་འབད་ཟེར་རྐྱབ། Drukair tells us we can book a flight, but they cannot confirm a date. Every time we ask, the flights are already booked. It would be faster to walk than wait this long. མ་གཏོགས་སྦེ་འོང་ད་རུང་བཏུབ་སྦེ་སྦེ་ཏེ་ཨ་ནི་བཟུམ་སྦེ་གི་སྐྱིད་སྡུག་ཨ་ཙི་རེ་ཕོགཔ་འབདཝ་ད་ལུ། Drukair's chief executive officer denied any lapse in service delivery, stating that helicopter services remain timely unless hindered by bad weather conditions such as strong winds or low visibility. He added that emergency flights are prioritized even during bad weather conditions. The local leaders say the people are still waiting for a 60% subsidy on helicopter services as pledged by the government. Currently, residents receive a 50% subsidy. They further urged the government to reinstate the subsidy for civil servants. ཏེ་ད་མི་སེར་ལུ་ཏེ་གོང་འཕེལ་དང་འགྱུར་བ་ཏེ་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་མི་སེར་གྱི་ཞབས་ཏོག་ཞུ་མི་ལགས། Civil servants are key to development in our gewogs. The previous government provided them with subsidy, but that is no longer available. We request that it be reintroduced. ཨ་ནི་ལོག་སྟེ་ར་ཏེ་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཏེ་ཞུ་བ་ཕུལ་ཨིན་པས་ཟེར་ཞུ་ནི་ལགས། In response, the Home Minister said that a committee under the cabinet is currently reviewing subsidy provisions for residents and is considering a new structure for civil servants, lams and MPs. The minister said the civil servants' subsidy was removed because they already receive daily subsistence allowance and travel allowance. The minister added that helicopter services are expected to improve once the proposed private helicopter services become available. Namgay Dem, BBS News. And Bhutanese boxers made an impressive start at the Four Nations Boxing Championship 2025, winning three out of four opening bouts held in Thimphu yesterday. With three wins on the opening day, Bhutanese boxers have set a strong tone for the tournament, earning praise and national pride. Round one. In the senior men's 60 kilogram lightweight category, 20-year-old Kinley delivered a dominant performance, outboxing his Bangladeshi opponent to win by unanimous decision. Competing in a group of four, Kinley from Trongsa now advances to the bout for the silver medal. མེཆ་རྒྱལ་བའི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་ I'm really happy after winning today's match. I was able to apply all the techniques our coaches taught us. I would like to sincerely thank them for their support. We are also very grateful to all the Bhutanese supporters who came here to cheer for us. ནཱ་སྦེ་ཡང་རྒྱབ་སྐྱོར་མཛད་པ་ཅིན་ཞུ་ནི་ལགས། In the senior women's 48 kilogram minimum weight division, 22-year-old Chimi Wangmo showcased her skill and composure, also winning by unanimous decision against her Bangladeshi opponent. Chimi Wangmo from Mongar will now fight for the gold medal in her next match. This category features four contenders. ང་ར་གིས་རྐྱངམ་ཅིག་མེན་ལགས། འབྲུག་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ཏེ། Thanks to the incredible support from all the Bhutanese people, my next bout is the final match, and I kindly ask everyone to continue supporting me there as well. སྒེར་གྱི་རྒྱབ་སྐྱོར་ཅིག་མཛད་པའི་བཀའ་དྲིན་བསྐྱང་ཞུ་ནི་ཨིན། Meanwhile, in the 50 kilogram light flyweight division, 18-year-old Zigdrel Zangmo secured a hard-fought victory through a split decision over her opponent from Bangladesh. With just three boxers in this category, Zigdel from Samtse moves straight into the final to compete for gold. This is my first time competing in the senior category, and I am really happy to have won the match. I owe this victory to the support of my coaches, parents, and teammates. We have Karma Phuntsho from Bhutan and Ustad Muhammad from Bangladesh. Although it was a tough debut for Karma Phuntsho in the senior category, he showed great promise despite losing by unanimous decision to a Bangladeshi boxer. The three-day boxing championship will conclude tomorrow. Hundreds of spectators gathered to witness the competition. The Bhutan Boxing Federation is hosting the championship for the first time in collaboration with the Bhutan Olympic Committee and with support from the Government of India. The championship features 24 boxers from India, Nepal and Bangladesh, along with 15 athletes representing Bhutan. For Karma Wangdi, Devika Pradhan, BBS News. A reminder of our main stories. His Majesty the King graced the final day of the Paro Tshechu today. More than 30 EV taxi owners default on loans. And Bhutanese boxers shine with three wins at Four Nations Championship opener. And in the weather, mostly cloudy to cloudy weather is expected with light rain towards evening and night hours over the country during the next 3 days. Thunderstorms and wind gusts are likely over isolated places of the country during this period. That is the news from BBS. Thank you so much for joining us. From me and my team here, it's goodbye. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02-322-600 during office hours or visit our website at www.bbs.bt. Applicants who have already applied before are requested to reapply with updated documents. སྐུ་གཟུགས་བཟང་པོ, here's what's coming up in April. Join us for an exciting journey with Happy Learning English Season 2. This season, we'll explore the wonders of nature, mysteries of our solar system, and discover the fun side of mathematics. On air every Monday, Wednesday, and Friday from 2nd April at 3:30 p.m. Episode 2 of our series, Friends of Bhutan Meet Carly Clutterbuck, a mental health consultant and psychologist at the Pema Secretariat. Learn about her journey to Bhutan and also valuable insights into mental health and the impactful work being carried out by the Pema Secretariat, on air on 7th April at 7 p.m. Next, learn how stars in the Milky Way may defy aging by feeding on dark matter, challenging our understanding of stellar evolution in The Immortal Sun and the Story of Creating a Mammoth, produced by Melody Ship, on air on 11th April at 7:30 p.m. Discover the spiritual, cultural, and social essence of the Kumbh Mela, one of humanity's largest and most sacred gatherings, in the documentary Mahakumbh, The River of Faith, produced by Doordarshan India. This captivating documentary explores the profound devotion of millions who converge at the holy rivers seeking spiritual purification and enlightenment. On air on 18th April at 7:30 p.m. Finally, in the second season of Osmosis from Elsevier, produced by osmosis.org, learn about health and medicine with fun visuals, animations, and tools trusted by millions of students and universities worldwide, helping them succeed in school, exams, and clinical careers. On air every Monday from 21st April at 8:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. སྐུ་གཟུགས་བཟང་པོ, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King graces closing ceremony of Rhododendron Festival in Merak. The country's economy is projected to grow at 8.5% this year, according to ADB forecast. And Bhutan sends relief team to Myanmar in the wake of recent earthquake. His Majesty the King graced the closing ceremony of Rhododendron Festival in Shetimi, Merak on Wednesday while on a royal tour on the eastern districts. The week-long festival, held during the peak rhododendron blooming season, promotes ecotourism, Sustainable Livelihoods and Conservation in the Highland Regions of Merak and Sakteng. It also serves as a platform to showcase the unique heritage of the highland community of Merak and Sakteng. The festival was a unique glimpse into the Merak and Sakteng communities' cuisine, arts, song and dance, clothing and way of life amid the vibrant blossoms of rhododendrons. The highland communities of Merak and Sakteng participated in the festival, working as guides and hosts, sharing the indigenous knowledge of the region's ecological and cultural heritage. His Majesty the King met with the highland community as well as visitors to the festival. Phub Khyem for BBS News. Tourists visiting Bhutan now have an additional tourism product to explore in the Himalayan kingdom. Hao Valley in the west is now declared as one of the high-end recreational fly fishing destinations in the country. Prime Minister Tshering Tobgay inaugurated the tourism product during the first day of the Hao Spring Festival on Monday. Hao Spring Festival is a celebration of nomadic lifestyles, authentic Bhutanese cuisines, and traditional sports. This year's edition of the festival features 30 makeshift stalls showcasing the district's nomadic culture and local cuisines aimed at promoting sustainable tourism. For the residents of the valley, the three-day event is an opportunity to trade their local products as hundreds of visitors attend the festival each year. Local entrepreneurs like Lhap Dorji, who produces beetroot wine, local flour and honey, says the festival helps ease their marketing challenge. Currently, we are unable to produce on large scale because there is no market. Moreover, we cannot advertise our products, which affects the growth of our business. When the district organizes such festival, it is an opportunity for us to showcase our products. We make hard cheese, fermented cheese, and other crafts made of yak's fur, which we are able to sell it here. This helps us make additional income. Our people can produce flour from buckwheat, millet, and maize. However, due to challenges in access to market, people don't grow much. Events like this would encourage them to grow more for commercial purposes. We are able to showcase our local cuisines to the visitors, which otherwise will remain with the locals and disappear in the future. I will tell my friends at home that they should come to Haar and join the festival, the Spring Festival. According to records with the district administration, over 40 tourists participated in last year's edition of the Spring Festival. The number is expected to rise, with the first day of the festival drawing in more than 20 tourists. With the district now declared as a high-end fly fishing destination, Haar is expected to attract more tourists. The 27-kilometer catch and release zone, home to snow trout and brown trout, begins from Ji Gewog and stretches till Sama Gewog. It is launched to promote ecotourism. The district livestock sector proposed the idea, which the Dzongkhag Tshogdu endorsed last month. A working group will study its economic benefits, develop riverside infrastructure and prepare for full operation soon. The zone will use eco-friendly gears and train local guides in high-end fly fishing. For Namgyal Wangchuck in Paro, this is Samten Dolkar, BBS News. Prime Minister Tshering Tobgay, addressing the 6th BIMSTEC Summit in Bangkok on 4th April, urged member states to accelerate regional integration, climate action and connectivity. He called for a more results-driven approach as he reflected on the slow progress of the organization. Opening his speech with condolences to Thailand and Myanmar following last week's earthquake, the Prime Minister emphasized the need for a joint disaster response mechanism. The Prime Minister said such natural disasters call for the urgent need for regional unity in fostering resilience and preparedness. Reflecting on BIMSTEC's nearly three-decade journey, he noted that progress has been slow and achievements have fallen short of ambition. He called for concrete action and stressed the importance of finalizing the BIMSTEC free trade area. He also highlighted Bhutan's leadership in climate action, citing its carbon negative status and initiatives such as the GZERO Forum. He urged fellow BIMSTEC members to prioritize environmental cooperation and climate resilience. On connectivity, he emphasized digital infrastructure as key to inclusive growth. He also supported improved maritime, rail, and air links to boost trade and people-to-people ties. He invited member countries to collaborate on Gelephu Mindfulness City project, a visionary project championed by His Majesty the King. As BIMSTEC charts its path towards the 2030 vision, Bhutan's message delivered by the Prime Minister was clear. Shared challenges demand shared solutions, and the time to act is now. For Pema Tshewang in Bangkok, Tshering Zam, BBS News. Bhutan's economy is expected to grow at 8.5% this year, according to the Asian Development Outlook released on Wednesday. The Asian Development Bank's report revealed that the growth is driven by major hydropower projects and a recovery in the tourism sector. According to the Asian Development Outlook, the industry sector will be the key driver of the country's economic growth, contributing nearly 19% this year. This increase is attributed to the commissioning of the Punatsangchhu Hydropower Project 2 and the start of construction of the Khorlochhu Hydropower Plant this year. However, the industry sector is likely to experience decelerated growth by next year, slowing overall economic expansion. This is because the contributions from the hydropower projects is expected to decline compared to the initial surge from their commissioning and construction. With international tourist arrivals on the rise, the outlook forecasts the tourism sector to grow by almost 5%. Moreover, the agriculture sector is expected to continue to grow, boosted by forestry and logging activities. The government's decision to permit timber exports from the beginning of this year is expected to further support the growth in the sector. The inflation rate in the country is expected to rise to 3.4%, an increase of 0.6% as compared to last year. The inflation will be caused by increasing food prices. The ADB report also states that the country's economy grew by 5.5% last year, up from 4.9% in 2023. The growth was mainly due to an increase in public investment and forestry activities, which helped the agriculture sector grow. For Deki Lhazom, Karma Samten Wangda, BBS News. It is a promise that has been made not once, not twice, but three times by three different governments. Yet, the people are still waiting. The much anticipated Mao River Bridge in Gelephu, a crucial link for the community, has remained just that, a promise. But now, there's finally hope that things might be different. Meet Digbir Khati from Chusega. He is on his way home after shopping in Gelephu town. For decades, people like him have been relying on makeshift bridges to cross the Mao River during dry months. But when the river swells, they're left with no choice than to take long detours via the Gelephu-Trongsa highway. And that has been a ritual for people of Chusega, Umling, Tarethang and Serjong for years now. With plans to construct the bridge confirmed, people are excited and beaming with hope. अब चाहिँ फिक्स होला जस्तो I think the bridge construction is definitely happening now. The area survey is done, and a new road has been built up to Takley. I'm really happy it's finally taking shape, and I look forward to commuting across the bridge soon. हिँड्नु पाउँछ होला भनेर अब हामी पनि। अब पहिला पहिला त अब Past governments promised to build the bridge, but it never happened. This time, though, I'm quite confident the construction will finally go ahead. हुन्छ जस्तो लागेको छ म त मनमा त। हामीलाई सुविस्ता Once the bridge is built, it will make things so much more convenient for us, and we won't have to worry about encountering elephants anymore. आउनु जानु यस्तो हात्तीको डर हुँदैन। This is the preliminary design. It will be a concrete bridge stretching a little over 1 kilometer. The construction will cost around nearly 59 million US dollars. The bridge will have two lanes of traffic in each direction, with a provision for the pedestrian on one side. The Mao River Bridge is one of four bridges to be constructed along the 14-kilometer long Gelephu-Tarathang Road project. The designs will be finalized in a meeting with the World Bank next month. We started around August 2024, and as of now, we have more or less completed the preparatory reports. The first one being the environment and social impact assessment, second one the feasibility report, and the third one preliminary design. And the bridge will be wildlife friendly. Considering the potential impact on the wildlife, especially the elephant, the design will consider the wildlife crossings under the bridges. And under the bridges, like for instance, the Mao Khola Zam has the provision of elephant crossing of about 250 meters underneath the bridge. The six-year project, worth 300 million US dollars, will begin in July this year. Well, it might take another few years, but the wait for the Mao River Bridge seems to be finally coming to an end. With additional information from Karma Wangdi, Devika Pradhan for BBS News. Bhutan has extended humanitarian assistance to Myanmar following the devastating earthquake that struck the region recently. A 40-member advanced team comprising medical professionals and multi-sectoral specialists were deployed to Myanmar on 1st April along with relief materials upon the royal command of His Majesty the King. The team, working in coordination with Myanmar's Ministry of Health and Disaster Management authorities, established a fully functional field hospital in Pyinmana Township, one of the eight townships in the Naypyidaw Union Territory. They commenced medical services since yesterday, augmenting the government's relief efforts. An additional 47 personnel were deployed today via a special Drukair charter flight from Paro International Airport, along with a fully functional operation theatre with all allied services. This contingent includes medical specialists, Gelsups and additional Desuups to enable fully independent and self-contained relief operations. Local authorities and the affected communities have expressed deep gratitude for Bhutan's timely assistance and the highly professional services rendered by the Bhutanese team members at all levels. Tanden Phuntsho, BBS News. For over a decade, community centers have been a lifeline for residents of remote gewogs, bringing essential services to their doorsteps. However, over the past few years, frequent change in parent organization has created confusion and uncertainty among the public and staff keeping these centers running. During a consultation for public hearing by the National Assembly's Good Governance Committee in Pemagatshel, people of Zobel Gewog raised the need to ensure uninterrupted service delivery. In Zobel Gewog, residents recently gathered for a public consultation meeting led by the Good Governance Committee of the National Assembly. The goal is to improve community center services and provide much-needed stability. The confusion surfaced as the parent organization of the community centers kept changing. The center was initially under the Bhutan Post and later taken over by the Bhutan Development Bank Limited and the Cottage and Small Industries, respectively. Currently, the centers function under the respective Gewog administrations following directives from the Public Service Delivery Division under the Office of the Prime Minister. The staff running these centers are now requesting the Good Governance Committee to place them permanently under the Public Service Delivery Division through the RCSC. དངུལ་བཙུགས་ནི་དང་ཏེ་སྟེར་ནི་གི་ཞབས་ཏོག་ཧེ་མ་འདི་ཕུལ་ཏེ་ཡོདཔ་ར་ཡོད། We remember the community center used to offer money transaction services. We need that resumed along with reliable mail delivery service. Resuming these services would greatly benefit our community. ཨ་ནི་གི་ཞབས་ཏོག་འདི་ཚུ་ཡང་ཏེ་མི་སྡེ་ཞབས་ཏོག་ལྟེ་བ་ནང་ལུ་སྦེ་ཕུལ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་ཞུ་ནི། ས་ཁྲམ་དང་ཨ་ནི་འདི་ཚུ་གི་འདི་ག་ཅི་གི་མ་རྫོང་ཁག་ར། Currently, we must travel to the district administration for services related to land term. If printing services are available here, it would save us considerable time and expense. Also, providing legal stamps would be incredibly helpful for agreements in our villages. ག་གི་ཉིནམ་ཤར་ནི་ཟེར་རུང་ཨིན་ཅི་ཨིན་པས་ཟེར་ཞུ་ནི་ལགས། The issue has also led to interruption in service delivery, with operators confused about whom to report to when machines broke down and needed maintenance. རྒྱལ་གཞུང་ཞི་གཡོག་ལྷན་ཚོགས་ལས་བརྒྱུད་དེ་གི་སྦེ་ཕར། We would be grateful to be placed under the Public Service Delivery Division. Direct placement would avoid the problems we faced in the past when changes in government led to uncertainty. We are still worried today. དོགས་པ་དང་ཚ་གྱང་འདི་དེ་ཡོད་ཟེར་ཞུ་ནི་ལགས། We face numerous challenges. There is no clarity for repairing equipment, and we often struggle to replenish essential supplies like paper and toner. This hinders our ability to provide timely service. The Good Governance Committee said they recognize the vital role of community centers, adding that the committee will take these concerns seriously. ཧེ་མ་བཟུམ་སྦེ་ཡར་ཨིན་ལོ་མར་ཨིན་ལོ་ཟེར་མེན་པར། This year's public hearing aims to provide permanent solutions, ensuring stability for the centers and consistent service for the public. ང་བཅས་ཀྱིས་ཕུལ་ནི་གི་དོན་ལུ་ཨིན་ལགས། གཞུང་དང་མི་སེར་ལུ། Community centers are the closest point of contact for delivering services to our citizens. While they currently operate under the Gewog office, we also have the Public Service Delivery Division within the Prime Minister's office. ཚུ་གནང་སྟེ་ཡོད་ཟེར་ཞུ་ནི་ལགས། The Good Governance Committee will conduct the public hearing on public service delivery in August. Public hearing is a meeting where government officials listen to the opinions, concerns and suggestions of the public on important issues, laws or policies. It allows citizens, experts and stakeholders to share their views before decisions are made. For Thinley Dorji in Pema Gatshel, Namgay Dem, BBS News. With the warmer climate in the highlands now, students of Lingzhi Lower Secondary School might have an extended academic year. Residents and local leaders proposed an early opening and a later closing of the school, which the recent Thimphu Dzongkhag Tshogdu endorsed. With warmer temperatures and less severe winters, residents believe extending the academic year could improve the academic performance of their children. Currently, the academic year for Lingzhi Lower Secondary School runs for about 7 months, from mid-March to mid-November. This is about 1 month lesser compared to schools in warmer places in the country. The new proposal suggests opening the school from 1st March and closing at the end of November to improve learning outcomes. According to Lingzhi Gup, the need for teachers to travel to Thimphu for training and meetings further shortens the already limited academic period. སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས། Students in grade 6 and 8 are required to take board examinations, but only 30 to 40% pass the exams. Many parents believe the limited school hours may be the significant factors contributing to this low success rate. དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་མས་ཟེར་ཞུ་ནི་ལགས། The Intergovernmental Panel on Climate Change Sixth Assessment Report, published between 2021 and 2023, stated that mountains in Asia will likely keep getting warmer because of climate change. The higher the mountains, the faster the temperature was expected to rise. Moreover, according to NCHM's latest climate change projection report, the high mountain glaciers located in Gasa, Bumthang, Wangdue Phodrang, Lhuentse, Thimphu and Haa are projected to melt faster due to rising summer temperatures. Lingzhi residents also said that climatic conditions have changed, with snowfall now melting within days instead of months as in the past. ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ ཧེ་མ་བཟུམ་སྦེ་ཏེ་བསིལ་ཏེ་ར། Due to climate change, we do not experience too much cold as in the past. Therefore, I think it would be helpful for our children if the school could be opened early and closed late. They will be able to study better with long duration in school. དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། The school currently has 60 students and 10 teachers. Teachers hold extra classes on weekdays, weekends and holidays to make up for the lost time. སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་ལེགས་ཤོམ། We currently take extra classes after schools and on Saturdays and Sundays to cover the syllabus. If the timing could be changed, we will not have to do it. ཨེགསི་ཊ་ཀི་ལཱསི་ཟེར་འབག་འདི་ཡི་འདི་འབག་མི་དགོ་པས་ཟེར་ཞུ་ནི་ཨིན། Additionally, the GUP proposed conducting board examinations at the school itself. Currently, students travel for 5 days to Thimphu to sit for exams. While parents and teachers support the idea, education officials expressed concerns over the security of delivering question papers to the remote gewog. The Dzongkhag Tshogdu decided to submit both the proposals to the Education Ministry for approval. Well, the signs of climate change are no longer distant forecasts. They are part of daily life in Lingzhi. For this community, adapting to a warming world means rethinking traditions, including how and when their children go to school. Namgay Dem, BBS News. That is all we have for this week. Thank you for watching. Experience the perfect blend of style and functionality with YK Enterprises' latest furniture and household items for sale. Additionally, we have other items like bed sheets, pillows, blankets, and water boilers for hoteliers. The Druk Phodrang Ding College for Astrology, Deling Paris Damtok, will be conducting annual Kurim, འབྱུང་བའི་སྤྱི་མདོས་མི་ཁ་དགྲ་བཟློག་ཐུན་གསུམ་བདུན་ཟོར་སྤར་ཁ་སྨེ་བ་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ from 18th till 27th of April 2025, corresponding to 20th till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kute Dorji Rinpoche of the Zhung Dratsa, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The Royal University of Bhutan announces that the online application portal for programs at the College of Natural Resources, Jigme Namgyel Engineering College and Sherubtse Colleges, BSc in Life Science, BSc in Mathematics, BSc in Physics and BSc in Chemistry will open on 15th of April and close on 5th of May 2025. Therefore, Class 12 pass students of the 2024 cohort and the past year students who have submitted their documents to RUB can apply for both higher education grant and self-finance candidates if you meet the eligibility criteria announced earlier on the RUB website. Students already selected for other colleges are not eligible to apply for the program of the above mentioned colleges. For online application, you may visit www.rub.edu.bt or admission.rub.edu.bt. No application will be entertained after the deadline. For further information, please call 02336454 during office hours. The Department of Workforce Planning and Skills Development, Ministry of Education and Skills Development will be organizing the second National Skills Competition from 9th to 11th of May 2025 at the Clock Tower, Thimphu. All eligible skilled persons in the seven trades can register at www.education.gov.bt or call 17626694. The Thimphu Thromde informs the public that private individuals are no longer allowed to place directional signboards for their private properties along roads, at junctions, or even within their own plots. All building addresses must be displayed only on the respective buildings in accordance with the official signage guidelines published by the Thromde. Any such signboards currently in place must be removed by the owners at the earliest. The Thimphu Thromde kindly requests all residents and property owners to use the official building address provided by Thromde for any location identification purposes. New building owners to visit the Thromde office during working hours to claim their assigned building address. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jamling Goemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team.